པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ནངས་པ་རྒྱལ་ཁབ་ནང་རྒྱལ་རབས་ཅན་གྱི་དུས་སྟོན་རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་ནི་ཨིནམ་ད་དུས་ཆེན་འདི་འབྲུག་པའི་གི་རྒྱལ་རབས་དང་བརྩི་མཐོང་དེ་ལས་གཅིག་མཐུན་ཚུ་རྗེས་དྲན་འབད་ནི་གི་དུས་ཚོད་ཅིག་ཨིན། ད་རུང་དུས་སྟོན་འདི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་གྱི་དབུ་ཁྲིདཔ་ཚུ་གིས་རྒྱལ་ཁབ་འདི་དགའ་སྐྱིད་དང་ཞི་བདེ་དེ་ལས་གཅིག་སྒྲིལ་སྦེ་བཟོ་གནང་མི་ལུ་གུས་བཏུད་ཕུལ་ནི་གི་ཉིནམ་ཅིག་ཡང་ཨིན། སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17འདི་གོང་ས་ཨོ་རྒྱན་དབང་ཕྱུག་མཆོག་རྒྱལ་བརྒྱུད་དང་པའི་ཁྲི་ཐོག་ཁར་གསེར་ཁྲི་མངའ་གསོལ་ཞུ་སྟེ་དབང་ཕྱུག་བརྒྱུད་འཛིན་དབུ་བརྙེས་པའི་དུས་ཆེན་ཅིག་ཨིན། ཏེ་ཁྲིམས་སྤྱི་བློན་པོ་བགྲེསཔ་བསོད་ནམས་སྟོབས་རྒྱས་ཀྱིས་གསུངས་མི་ནང་སྤྱི་ལོ་1907གྱི་ཧེ་མ་རྒྱལ་ཁབ་ནང་ནང་འཁྲུག་ལང་མི་ལུ་བརྟེན་མི་སེར་ཚུ་བརྡབ་གསིག་རྐྱབ་སྟེ་ཞི་བདེ་དང་དགའ་སྐྱིད་མེད་པར་སྡོད་དགོཔ་ཐོན་ནུག་ཟེར་ཨིན་མས། ཧེ་མ་ང་ལོ་910གྱི་བར་ན་ལུ་ཏེ་བླམ་སློབ་དཔོན་ཚུ་གིས་གསུང་ནི་ཡོད། ཨའོ་ད་ང་བཅས་འདི་ད་རེས་ནངས་པ་སྐྱིད་པའི་སྒོ་དགའ་བའི་སྒོ་དབང་ཕྱུག་བརྒྱུད་འཛིན་གྱི་ནང་གི་བཀའ་དྲིན་ཆེ་བས་ཟེར། ཧེ་མ་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཡོད། བང་ཆེན་གྱིས་བང་མི་ལུ་བང་བཙོང་། དབང་ཆེན་ལུ་དབང་མི་ལུ་བང་བཙོང་པས་ཟེར། དེའི་ཐད་ཁར་ལྷོདཔ་ད་ཏེ་སྡེབ་ཚུ་ཡང་ཁྲི་ཐོག་ཁར་ཉིནམ་གཅིག་ཡང་བཞུགས་ནི་མེད། ད་རེས་ཁྲི་ཐོག་ཁར་སྦེ་ནངས་པ་དེམ་ཅིག་ཁར་ལུ་བཀྲོངས་ཏེ་ཨ་ནི་སྦེ་འབད་ནི་ཡོད། ཏེ་ལ་ལུ་སྐབས་སྐབས་ར་སྡེབ་གཉིས་གཉིས་རེ་ཐོན་སྦེ་ཨ་ནི་སྦེ་ཤེས་ལས་གནམ་མེད་ས་མེད་མ་བདེ་ཁག་ཁ་ཐོན་ནི་ཡོད་ཟེར་མི་དེ་ཁོང་གིས་དེ་སྦེ་སླབ་ནི་ཡོད། ཨིན་རུང་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་དགའ་སྐྱིད་དང་ཞི་བདེ་གི་ངང་ལུ་བཀོད་གནང་བའི་ཁར་མ་འོངས་རྒྱལ་ཁབ་རང་དབང་རང་བཙན་གྱི་ཞི་འཇམ་དང་སྲོལ་བཟང་ཚུ་གཞི་བཙུགས་མཛད་གནང་ནུག། དེ་གིས་སྦེ་བཀའ་དྲིན་ཅན་གྱི་གོངམ་མི་དབང་འབྲུག་རྒྱལ་དང་པ་མཆོག་ལུ་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ཟླ་12པའི་སྤྱི་ཚེས་17འདི་རྒྱལ་ཡོངས་དུས་ཆེན་སྦེ་འཕྲོ་མཐུད་དེ་ར་བརྩི་སྲུང་ཞུ་སྟེ་ཡོདཔ་ཨིན། ཧེ་མ་འབྲུག་རྒྱལ་ཁབ་མ་བདེཝ་སྦེ་ཡོད་མི་འདི་དབང་ཕྱུག་བརྒྱུད་འཛིན་ཁྲི་ཐོག་ཁར་བྱོན་ཚར་ལས་དེ་གི་རྗེས་དྲན་བཀའ་དྲིན་ཆེ་ཟེར་ཞུ་དགོ་ལགས། གཉིས་པ་ཐད་ཁར་ལྷོདཔ་ད་ད་རེས་ནངས་པ་རེ་འབད་རུང་ར་ད་ཁོང་ར་གིས་ད་ལྟོ་ཚུན་ཚོད་བར་ན་སྐྱིད་པ་ལུ་ད་ཤུལ་ལས་ར་འབད་རུང་ར་ཏེ་ཁོང་ར་གིས་ཡབ་སྲས་སྲས་ཀྱི་ད་རུང་ར་ཚེ་ལས་ཚེ་ལོ་ལས་ལོ་སྦེ་ཏེ་ཨ་ནི་ང་བཅས་འབྲུག་རྒྱལ་ཁབ་ནང་ལུ་ཅིག་ཏེ་ལྟག་ལས་འབྲུག་མངའ་བདག་གི་དཀྱིལ་འཁོར་འདི་ཁོ་ར་བཞུགས། ང་གིས་ང་བཅས་ག་ར་མི་སེར་ཚུ་ཕྱག་ཞུ་ནི་འབད་མི་འདི་གནམ་མེད་ས་མེད་ཁག་ཆེ། དུས་ད་ལྟོ་ཡང་དེ་སྦེ་ཁར་ལུ་དུས་མ་འོངས་པ་ཡང་ཨ་ནི་སྦེ་འོང་བཅུག་ཟེར་མི་འདི་གི་དུས་ཆེན་འདི་འདི་ཨིན། དེ་དང་གཅིག་ཁར་དྲག་ཤོས་ཤེས་རབ་རྒྱལ་མཚན་གྱིས་ཡང་དུས་ཅི་གི་རྒྱལ་ཡོངས་དུས་ཆེན་འདི་བུམ་ཐང་ལུ་བརྩི་སྲུང་ཞུ་དགོ་པའི་རྒྱབ་ཁུངས་ཚུ་གསུངས་ཡི། ཏེ་བུམ་ཐང་ལུ་ཏེ་ལྷོ་ཕྱོགས་མོན་གྱི་བྲག་ལུ་ཏེ་གུ་རུ་རིན་པོ་ཆེ་གི་སྐུ་རྗེས་བཞག་ནི་ཨིན་ཟེར། ཏེ་བུམ་ཐང་ལུ་རྒྱལ་ཁབ་འདི་ཆོས་བཞིན་དུ་སྦེ་སྐྱོང་མི་གི་རྒྱལ་སྲིད་སྐྱོང་མི་གི་རྒྱལཔོ་ཅིག་བྱོན་ནི་ཨིན། ཨ་ནི་ང་ར་གི་སྤྲུལ་པ་སྦེ་བྱོན་ནི་ཨིན་ཟེར་གུ་རུ་རིན་པོ་ཆེ་གསུངས་ནུག་པ། ཏེ་བྱོན་ཡང་གུ་རུ་ཨོ་རྒྱན་དབང་ཕྱུག་ཟེར་བྱོན་ཡི། ཏེ་མཚན་ཡང་ དང་པ་ར་གུ་རུ་རིན་པོ་ཆེ་གི་མཚན་ཨིན་མས། ཨོ་རྒྱན་དབང་ཕྱུག་ཟེར་འབྲུག་རྒྱལ་དང་པོ། ད་ཨ་ནི་ག་ར་རྟེན་འབྲེལ་འགྲིག་ས་འདི་ཡར་བུམ་ཐང་ལུ་ཨིན་མས་མེན་ན། ཏེ་མདོ་སྤྱི་རྒྱལ་ཡོངས་དུས་ཆེན་ཕར་རྟེན་འབྲེལ་རྩིས་མི་འདི་ཡང་ཨ་ནི་སྦེ་འབདཝ་ད་གནམ་མེད་ས་མེད་ཡར་གྱི་གནས་བདག་གཞི་བདག་ཡུལ་ལྷ་ཆོས་སྐྱོང་སྲུང་མ་འདི་ཚུ་གནམ་མེད་ས་མེད་ཐུགས་མཉེས་འོང་ཟེར་མནོཝ་མས་ང་རའི་ཁ་ཐུག་ལས། ཏེ་ཨ་ནི་ཏེ་ཐུགས་མཉེས་པ་ཅིན་ཏེ་རྒྱལ་ཁབ་ལུ་ལེགས་ཤོམ་འོང་ནི་གི་རྟགས་དང་རྟེན་འབྲེལ་ཨིན་པས་ཟེར་ཞུ་ནི་ཨིན་ལགས། ཏེ་རྒྱལ་ཡོངས་དུས་ཆེན་འདི་འབྲུག་མི་ཚུ་གི་དོན་ལུ་དཔའ་ཉམས་ཅན་གྱི་རྒྱལ་ཡོངས་ཀྱི་དུས་ཆེན་སྦོམ་ཤོས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་དང་རྒྱ་གར་བང་ལ་དེཤ་དང་བལ་པོ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ནང་ལུ་རླུང་གི་སྤུས་ཚད་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་འབད་ནི་གི་སྐོར་ལས་བསྟུན་གྲོས་འབད་དོ་ཡོདཔ་ཨིན་མས། དེ་ཡང་རྒྱལ་ཁབ་དེ་ཚུ་ནང་ལུ་ནུས་ཤུགས་དང་ཕྱགས་སྙིགས་འཛིན་སྐྱོང་ཡར་དྲག་གཏང་ནི་དེ་ལས་ཁྲིམས་ལུགས་བསྟར་སྤྱོད་འབད་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ལུང་ཕྱོགས་ནང་བཙོག་རླུང་འདི་གིས་མི་མང་གསོ་བའི་འཕྲོད་བསྟེན་དང་དཔལ་འབྱོར་དེ་ལས་སྐྱེ་ལྡན་རིམ་ལུགས་ཚུ་ལུ་ཉེན་ཁ་འབྱུང་དོ་ཡོདཔ་ཨིན་མས། ཏེ་བཙོག་རླུང་འདི་ཡང་གཙོ་བོ་ར་ཞིང་ཁར་མེ་བཏང་མི་དང་སྣུམ་འཁོར་ནང་ལས་ཐོན་མི་བཙོག་རླུང་དེ་ལས་ཁྱིམ་ནང་བཞེས་སྒོ་འབད་ཐངས་ཚུ་ལས་བརྟེན་ཏེ་འབྱུང་དོ་ཡོདཔ་ཨིན་མས། ཨིན་རུང་གཞུང་གིས་དཀའ་ངལ་འདི་ཚུ་སེལ་ནི་གི་དོན་ལས་ཐབས་ལམ་ལེ་ཤ་ཅིག་ར་བཏོན་ཏེ་འབད་རུང་དེ་གི་གྲུབ་འབྲས་ཅིག་འདི་ཨིན་ཟེརཝ་ཅིག་སྟོན་མ་ཚུགསཔ་ལས་མཁས་མཆོག་ཚུ་གིས་ལུང་ཕྱོགས་ནང་མཉམ་འབྲེལ་སྒྲིང་སྒྲི་དགོཔ་འདུག་ཟེར་བཤད་ཅི། འདི་དང་གཅིག་ཁར་རླུང་གི་སྤུས་ཚད་འཛིན་སྐྱོང་གུ་ལུང་ཕྱོགས་ཚན་རིག་དང་སྲིད་བྱུས་དེ་ལས་དངུལ་འབྲེལ་གྱི་གྲོས་བསྡུར་ཐེངས་གསུམ་པའི་དོན་ལུ་དབུ་ཁྲིདཔ་དང་མཁས་མཆོག་ཚུ་གིས་ཐིམ་ཕུག་ལུ་ཉིནམ་གཉིས་ཀྱི་རིང་ཞལ་འཛོམས་ཅིག་ནང་གྲལ་ཁར་གཏོགས་ནུག། ཏེ་གྲོས་བསྟུན་ཞལ་འཛོམས་ནང་གློག་ཤུགས་ཀྱི་སྣུམ་འཁོར་ཚུ་ཡར་དྲག་གཏང་ནི་དང་རྡོ་སོལ་ཚུ་ལས་ནུས་ཤུགས་བཏོན་ནི་བཙོག་རླུང་ལྟ་རྟོག་འབད་མི་འདི་སྒྲིང་སྒྲི་བཟོ་ནི་དང་ཕྱགས་སྙིགས་ཚུ་ལོག་ལག་ལེན་འཐབ་སྟེ་འཛིན་སྐྱོང་འཐབ་ནི་དེ་བཟུམ་སྦེ་ར་ཁྲིམས་ལུགས་ཚུ་དམ་དམ་སྦེ་བསྟར་སྤྱོད་འབད་ནི་ཚུ་ལུ་གཙོ་བོ་བཏོན་ཡོདཔ་ཨིན་མས། ལོ་ལྔ་དེ་ཅིག་གི་རྒྱབ་ཁ་ལས་ལོ་10དེ་ཅིག་གི་རྒྱབ་ཁ་ལས་ང་བཅས་ར་ནཱ་ཏེ་བཙོག་རླུང་གི་དཀའ་ངལ་འདི་མ་ཕབ། ཏེ་བཙོག་རླུང་ལས་བརྟེན་ཏེ་གི་ནད་གཞི་འདི་ཚུ་མ་ཕབ་འབད་ནི་དང་ཏེ་ག་ར་མཐའ་འཁོར་གནས་སྟངས་ལུ་ཡང་གནོདཔ་སྦོམ་ཡོད་ནི་འདི་གིས་ད་འདི་ཚུ་ང་བཅས་ཀྱིས་ཏེ་སེལ་ཚུགས་པའི་གི་ཏེ་ཨའུཊ་ཀམ་ངོ་མ་འདི་ར་རེ་བ་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི། ད་རུང་ཡོངས་ཁྱབ་མདོ་ཆེན་གྱིས་དཀའ་ངལ་འདི་སེལ་ནི་གི་དོན་ལས་ལུང་ཕྱོགས་མཉམ་འབྲེལ་འདི་དགོཔ་འདི་ཁག་ཆེ་ཟེར་བཤད་ཅི། བཙོག་རླུང་འདི་ལས་བརྟེན་ཏེ་སྦེ་ང་བཅས་ར་གིས་མིག་གིས་མི་མཐོང་། དེ་འབདཝ་ད་ཨ་ནི་ཏེ་ད་ག་རི་གི་ད་ཁ་ཐུག་རྐྱབ་སྦེ་ང་བཅས་ལུ་རྐྱེན་ངན་འབྱུང་དོ་བཟུམ་སྦེ་མེན་པས་པ་ལགས། ཏེ་ཡུན་རིངམོ་སྦེ་ང་བཅས་ར་གི་ཏེ་ད་བཙོག་རླུང་འདི་ང་བཅས་ཀྱིས་སྦུག་ལེན་པའི་སྒང་ལས་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལུ་གནོདཔ་མས། རྒྱལ་ཁབ་ལྔ་སྤྱི་རུབ་ཀྱི་ཐོག་ལས་སྦེ་ཏེ་བཙོག་རླུང་མར་ཕབ་འབད་ནི་གི་ཞལ་འཛོམས་ཨིན། ཏེ་ལུང་ཕྱོགས་མཉམ་འབྲེལ་འབད་དེ་བཙོག་རླུང་མར་ཕབ་འབད་མི་དེ་གིས་མ་འོངས་པའི་མི་རབས་ཚུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་ད་སྐབས་སོ་ནམ་དུས་སྟོན་ནང་ལུ་སོ་ནམ་པ་གྲལ་ཁར་གཏོགས་མི་ཡང་གངམ་མེད་པའི་གུ་ལུ་ཚོང་ཉོ་མི་ཡང་དེ་ཅིག་མངམ་ཨིན་མས། ཏེ་ཚོང་ཉོ་བར་འོང་མི་དང་སོ་ནམ་པ་ཚུ་གིས་སླབ་མི་ནང་ལུ་ཧེ་མ་གི་དུས་སྟོན་དང་ཕྱདཔ་ད་དུས་ཅི་སོ་ནམ་གྱི་ཐོན་སྐྱེད་ཡང་དེ་ཅིག་གསལ་སྟོན་འབད་ནི་མིན་ནུག་ཟེར་བཤད་ཅི། ཏེ་དུས་སྟོན་འདི་དར་དཀར་ན་རྫོང་ཁག་བདག་སྐྱོང་གིས་རང་བཞིན་སོ་ནམ་གྱི་ལཱ་འབད་མི་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཚོང་འབྲེལ་གྱི་གོ་སྐབས་བཟོ་ཚུགས་པའི་གི་དམིགས་གཏད་བསྐྱེད་དེ་འགོ་འདྲེན་འཐབ་འཐབཔ་ཨིན་མས། དུས་སྟོན་འདི་དར་དཀར་དཔལ་ལྷ་འབྲིང་རིམ་སློབ་གྲྭ་བར་མའི་རྐང་རྩེད་ཀྱི་ཐང་ནང་སྦེ་འགོ་འདྲེན་འཐབ་ནུག། ཉིནམ་གཉིས་ཀྱི་སོ་ནམ་དུས་སྟོན་འདི་ནང་དར་དཀར་དཔལ་ལྷ་ཁྲོམ་དང་ཉེ་འདབས་ཀྱི་ས་གོ་ཚུ་ནང་ལས་མི་དག་པ་ཅིག་ལས་བརྒལ་མ་འོངམ་ཨིན་མས། སོ་ནམ་པ་ཚུ་དང་འཁྲིལཝ་ད་ཁོང་གི་ཆ་རོགས་སོ་ནམ་པ་ལེ་ཤ་ཅིག་ར་དུས་སྟོན་འདི་ནང་མ་འོང་མི་དེ་ཡང་དུས་སྟོན་ནང་གསལ་སྟོན་འབད་མི་ཐོན་སྐྱེད་མང་ཤོས་ཅིག་ར་ཁོང་ར་གི་རྒེད་འོག་ནང་ལས་ཐོབ་དོ་ཡོདཔ་ལས་བརྟེན་ཨིན་མས་ཟེར་བཤད་ཅི། ད་རུང་ལ་ལུ་ཅིག་གིས་སླབ་མི་ནང་རྩེད་རིགས་དང་སྤྲོ་སྟོན་གྱི་ལས་རིམ་ཚུ་མེདཔ་ལས་བརྟེན་མི་ཚུ་འོང་ནི་གི་དང་འདོད་མ་བསྐྱེདཔ་འོང་ཟེར་ཨིན་མས། དུས་སྟོན་འདི་ཁར་མི་ལེ་ཤ་འོང་བཅུག་ནིའི་དོན་ལས་མི་སྡེ་འགོ་ཁྲིདཔ་ཚུ་གིས་དུས་སྟོན་འདི་དར་དཀར་ན་ཚེས་10དང་འབྲེལ་འགོ་འདྲེན་འཐབ་དགོ་པའི་བསམ་འཆར་བཤད་ཅི། ཧེ་མ་2019ནང་བཟུམ་སྦེ་འདི་མི་ཐེམ་ཐེམ་འདི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་མི་ཨ་ཙི་རེ་ཏེ་ཉོ་མི་ཡང་རང་བཙོང་མི་ཡང་རང་བཟུམ་སྦེ་ར་འགྱོ་མི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་མི་གནམ་མེད་ས་མེད་ནི་འདི་གིས་ཏེ་གནམ་མེད་ས་མེད་ཚོང་ཡང་བཙོང་མ་སོང་ཟེར་ཞུ་ནི་སྦེ་ཨིན་ལགས། ང་འབད་བ་ཅིན་ཉིནམ་གཉིས་ནང་སྟོང་ཕྲག་གཉིས་དེ་ཅིག་ཡང་མ་ཐོབ་ཟེར་ཞུ་ནི་སྦེ་ཨིན་ལགས། མ་པ་རོགས་ཉོ་མི་འདི་ཚུ་གནམ་མེད་ས་མེད་མ་འོང་ལགས། ཏེ་ང་བཅས་ཅ་ལ་ག་མེད་པར་ཏེ་མ་པ་བཙོང་མ་ཚུགསཔ་འདི་མིན་འདུག། ཏེ་མང་ས་ར་ཏེ་བཙོང་ཚུགས་ཅི་ལགས། ཨ་ཙི་རེ་ལམ་འགྲོ་རེ་ལུས་ལུས་ཙམ་ཅིག་ཨིན་མས། ཏེ་རོགས་མི་གཞན་ཁ་ལས་ཉོ་མི་རེ་མངམ་སྦེ་འོང་པ་ཅིན་ཏེ་ཅ་ལ་འདི་གནམ་མེད་ས་མེད་བཙོང་ཚུགས་ནི་མེན་ནོ། དུས་སྟོན་འདི་ནང་མི་ལེ་ཤ་མ་འོངམ་ཨིན་རུང་ཨ་ཞེ་ཧེ་ཆུམ་དང་བྱོ་ཕྱེ་དང་སྤང་ཚལ་ལུ་ཚུ་བཙོང་ཚུགས་ཏེ་འདུག། ཅ་ལ་འདི་ཚུ་འདི་ཕར་ལས་འབག་མི་འདི་ག་ར་བཙོང་ཚར་ནི་ཟེར་བཙོང་ཚར་ནི་འབད་དོ་ལགས་ཟེར། དེ་ལས་ཀསི་ཊ་མར་འདི་ཚུ་འོང་མས་ལགས་ཟེར། འོང་ནི་འདི་མངམ་སྦེ་ར་ཨ་ནི་ཨ་ཞེ་ཧེ་ཆུམ་ཟེར་འདུག་པ་ལགས། ད་ལྟོ་ཀི་ནུ་ཝ་ཟེར་ཨ་ནི་གནམ་མེད་ས་མེད་ཚིག་མས་ལགས། ཚོང་ཁྱིམ་ལ་ལུ་ཅིག་ནང་སོ་ནམ་གྱི་ཐོན་སྐྱེད་དེ་ཅིག་ར་མེདཔ་ཨིན་མས། ཏེ་ཉིནམ་དང་པའི་ནང་རྩེ་བཟའ་དང་དར་དཀར་ན་རྒེད་འོག་གི་ཚོང་ཁྱིམ་ནང་ཐོན་སྐྱེད་གཉིས་གསུམ་དེ་ཅིག་ལས་བརྒལ་མེདཔ་ཨིནམ་ད་ཉིནམ་གཉིས་པའི་ནང་རྩེ་བཟའ་དང་འབྲུག་རྗེས་སྒང་གི་ཚོང་ཁྱིམ་འདི་སྟོངམ་སྦེ་ར་ལུས་སོཔ་ཨིན་མས། ང་རའི་གི་ཕརསཊ་ཊའིམ་འབད་ནི་འདི་ལའིཀ་ཕཱརམ་ཕེསི་ཊི་བཱལ་ཨོར་ག་ནའིཛ་འབད་ནི། སོ་ཁྱེད་ར་གིས་ང་བཅས་ཕོ་ཀཱསི་དེ་ཅིག་ཨོ་གོཔ་ནང་འབད་ནི་ཨིན་པས། ཝན་རྒེད་འོག་ཝན་པོརོ་ཌཀ་སྦེ་ཕོ་ཀཱསི། སོ་ཨ་ནི་གི་པོརོ་ཌཀ་ཅིག་ཁྱེད་ར་གིས་ཨའི་ཌེན་ཊི་ཕའི་ཅིག་འབད་སྦེ་ང་བཅས་ལིསཊ་ཅིག་འབད་གནང་ཟེར་སླབ་ཅི་པ། But then due to timing གི་ཅིག་སི་ཛན་གྱི་འབད་མནོཝ་མས་ལགས། ལ་ལུ་གིས་རང་གི་པོརོ་ཌཀ་ཅིག་ཐོན་མི་བཏུབ་པས་ལགས་སྨོ། སི་ཛན་དང་འཁྲིལ་སྦེ། སོ་ཨ་ནི་གི་ཅིག་ཨིན་མས་ཟེར་མནོཝ་མས་ལགས། ཏེ་སང་ཕོད་ལས་དུས་སྟོན་འདི་ནང་སོ་ནམ་གྱི་ཐོན་སྐྱེད་གསལ་སྟོན་འབད་མི་དང་ཚོང་ཉོ་བར་འོང་མི་ཡར་སེང་འགྱོ་བའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་28་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཆོས་བཤད་ནི་དང་ཉན་ནི་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་ལེན་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་མནའམ་གཏོང་ལེན་འབད་ནི་དང་ལེགས་པའི་གི་བསྟུན་གྲོས་འབད་ནི་དེ་ལས་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་29་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་བཟང་རུང་ས་དང་དབྱིབས་ལག་མཐོང་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་གཤིན་པོ་དང་འབྲེལ་བའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེའི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་177936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16ES གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999དང་1499། 1299 དང་999། དེ་ལས་777ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་གི་མཐའ་དཔྱད་འགྲན་བསྡུར་འོག་མ་འདི་བུམ་ཐང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་3ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན། དེ་འབདཝ་ལས་སྤྲོ་སྣང་ཅན་གྱི་ཉ་གི་འགྲན་བསྡུར་མཐའ་དཔྱད་འོག་མ་འདི་ག་ར་གིས་ཐུགས་སྤྲོ་བའི་གི་ངང་ལས་སྦེ་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཁྱད་ཆོས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་25གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465491དང་1770084ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17800369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1786622དང་179098692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེམ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་ཌེ་ཊ་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་གྲལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་179275888ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་གི་མཐའ་དཔྱད་འགྲན་བསྡུར་འོག་མ་འདི་བུམ་ཐང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་3ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན། དེ་འབདཝ་ལས་སྤྲོ་སྣང་ཅན་གྱི་ཉ་གི་འགྲན་བསྡུར་མཐའ་དཔྱད་འོག་མ་འདི་ག་ར་གིས་ཐུགས་སྤྲོ་བའི་གི་ངང་ལས་སྦེ་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཁྱད་ཆོས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77464549 དང་17700484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་0917299681དང་སྨན་གཡོགམ་དང་གཅིག་ཁར་091993171539 དེ་ལས་སྨན་བྱིན་མི་དང་གཅིག་ཁར་0918922642ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱི་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་life style related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱིས་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་འདི་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ལས་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེས་མས་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁྱད་ཁོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁྱད་ཁོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་ དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེར་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI། ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནེ་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་དང་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོངས་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ་ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ་ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་འབདཝ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིནམ་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱོཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རུང་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོཔ་སྦེ་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70་དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ནད་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོདམ་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་དེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གསོ་བའི་གི་གཞི་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་དེ་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་རྒྱུག་དགོཔ་འཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏགས་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགསར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ ཡོད་ཟེར་ཞུ་ནི་ཨིན་ལགས། ད་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་དེ་ཚུ་ལགས། སི་ཊོརོཀ་ཐོབ་མི་ནདཔ་དེ་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་ཡང་གནང་དགོཔ་ཡང་གནང་ཚར་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱིས་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱིས་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་ཡང་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་ད་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟེར་ཅིག་ཁྱེར་ཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་ ང་བཅས་ཀྱིས་ཚ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚ་འདི་བྱོག་ལ་ཚ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་དྲག་ཤོས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཚ་དྲག་ཤོས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚ་ཟེར་སྨོ་ལགས། ཚ་འདི་མར་ཕབ་སོངམ་ད་ལུ་ཚ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་ག་པ་ལགས་བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚ་གི་ཚད་གཞི་འདི་འབདན་ཏེ་མར་ཕབ་ནི་ཟེར། ལགས་སོ། ད་ཚ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནཱ་གིས་ཞུ་མི་ཚུ་ཚ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་པ་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་དྲག་ཤོས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་དྲག་ཤོས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་སུ་160་ལས་ཡར་བཏབ་མཐོ་ཤོས་འདི་160་ལས་ཡར་བཏབ་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་བཏབ་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག། ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་གསུང་ལུ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es་གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18་ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999་དང་1499་། 1299་དང་999། དེ་ལས་777་ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6་ལས་17་ཚུན་དངུལ་ཀྲམ་99་གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་770000་དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936་དང་17927588་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་ཐེངས་118་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་འགོ་འདྲེན་འཐབ་པའི་སྒང་ཡོད་པའི་འབྲུག་གི་ཉ་རྒྱས་མཐའ་དཔྱད་འགྲན་བསྡུར་འོག་མ་འདི་བུམ་ཐང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་13་ཕྱི་རུ་ཆུ་ཚོད་3་ལས་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཨིན། དེ་འབདཝ་ལས་སྤྲོ་སྣང་ཅན་གྱི་ཉ་རྒྱས་འགྲན་བསྡུར་མཐའ་དཔྱད་འོག་མ་འདི་ག་ར་གིས་ཐུགས་སྤྲོ་བའི་གི་ངང་ལས་སྦེ་གཟིགས་གནང་ཟེར་ཞུ་ནི་ཨིན། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཁྱད་ཆོས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁག་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465191་1770084ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་091748299681དང་སྨན་གཡོགམོ་དང་གཅིག་ཁར་091993171539 དེ་ལས་སྨན་བྱིན་མི་དང་གཅིག་ཁར་091892262264ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ནངས་པ་རྒྱལ་ཁབ་ནང་རྒྱལ་རབས་ཅན་གྱི་དུས་སྟོན་རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་ནི་ཨིནམ་ད་དུས་ཆེན་འདི་འབྲུག་པའི་གི་རྒྱལ་རབས་དང་བརྩི་མཐོང་དེ་ལས་གཅིག་མཐུན་ཚུ་རྗེས་དྲན་འབད་ནི་གི་དུས་ཚོད་ཅིག་ཨིན། འབྲུག་དང་རྒྱ་གར་བང་ལ་དེཤ་དང་བལ་པོ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ནང་ལུ་རླུང་གི་སྤུས་ཚད་ཡར་དྲག་གཏང་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། ནངས་པ་རྒྱལ་ཁབ་ནང་ལུ་རྒྱལ་རབས་ཅན་གྱི་དུས་སྟོན་རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་ནི་ཨིནམ་ད་དུས་ཆེན་འདི་འབྲུག་པའི་གི་རྒྱལ་རབས་དང་བརྩི་མཐོང་དེ་ལས་གཅིག་མཐུན་ཚུ་རྗེས་དྲན་འབད་ནི་གི་དུས་ཚོད་ཅིག་ཨིན། ད་རུང་དུས་སྟོན་འདི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་གྱི་དབུ་ཁྲིདཔ་ཚུ་གིས་འབྲུག་རྒྱལ་ཁབ་འདི་དགའ་སྐྱིད་དང་ཞི་བདེ་དེ་ལས་གཅིག་སྒྲིལ་སྦེ་བཟོ་གནང་མི་ལུ་གུས་བཏུད་ཕུལ་ནི་གི་ཉིནམ་ཅིག་ཨིན། སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17འདི་གོང་ས་ཨོ་རྒྱན་དབང་ཕྱུག་མཆོག་རྒྱལ་བརྒྱུད་དང་པའི་ཁྲི་ཐོག་ཁར་གསེར་ཁྲི་མངའ་གསོལ་ཞུ་སྟེ་དབང་ཕྱུག་བརྒྱུད་འཛིན་དབུ་བརྙེས་པའི་དུས་ཆེན་ཅིག་ཨིན། ཏེ་ཁྲིམས་སྤྱི་བློན་པོ་བགྲེསཔ་བསོད་ནམས་སྟོབས་རྒྱས་ཀྱིས་གསུངས་མི་ནང་སྤྱི་ལོ་1907གྱི་ཧེ་མ་རྒྱལ་ཁབ་ནང་ནང་འཁྲུག་ལང་མི་ལུ་བརྟེན་མི་སེར་ཚུ་བརྡབ་གསིག་རྐྱབ་སྟེ་ཞི་བདེ་དང་དགའ་སྐྱིད་མེད་པར་སྡོད་དགོཔ་ཐོན་ནུག་ཟེར་ཨིན་མས། ཧེ་མ་ང་ལོ་910གྱི་བར་ན་ལུ་ཏེ་བླམ་སློབ་དཔོན་ཚུ་གིས་གསུང་ནི་ཡོད། ཨའོ་ཏེ་ང་བཅས་འདི་ད་རེས་ནངས་པ་སྐྱིད་པའི་སྒོ་དགའ་བའི་སྒོ་དབང་ཕྱུག་བརྒྱུད་འཛིན་གྱི་ནང་གི་བཀའ་དྲིན་ཆེ་བས་ཟེར། ཧེ་མ་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཡོད། བང་ཆེན་གྱིས་བང་མེད་ལུ་བང་བཙོང་། དབང་ཆེན་ལུ་དབང་མེད་ལུ་བང་བཙོང་པས་ཟེར། དེའི་ཐད་ཁར་ལྷོདཔ་ད་ཏེ་སྡེབ་ཚུ་ཡང་ཁྲི་ཐོག་ཁར་ཉིནམ་གཅིག་ཡང་བཞུགས་ནི་མེད། ད་རེས་ཁྲི་ཐོག་ཁར་སྦེ་ནངས་པ་དེམ་ཅིག་ཁར་ལུ་བཀྲོངས་ཏེ་ཨ་ནི་སྦེ་འབད་ནི་ཡོད། ཏེ་ལ་ལུ་སྐབས་སྐབས་ར་སྡེབ་གཉིས་གཉིས་རེ་ཐོན་སྦེ་ཨ་ནི་སྦེ་ཞིནམ་ལས་གནམ་མེད་ས་མེད་མ་བདེ་ཁག་ཁ་ཐོན་ནི་ཡོད་ཟེར་མི་དེ་ཁོང་གིས་དེ་སྦེ་སླབ་ནི་ཡོད། ཨིན་རུང་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་དགའ་སྐྱིད་དང་ཞི་བདེ་གི་ངང་ལུ་བཀོད་གནང་བའི་ཁར་མ་འོངས་རྒྱལ་ཁབ་རང་དབང་རང་བཙན་གྱི་གཞི་འགྱམ་དང་སྲོལ་བཟངམ་ཚུ་གཞི་བཙུགས་མཛད་གནང་ནུག། དེ་གིས་སྦེ་བཀའ་དྲིན་ཅན་གྱི་གོངམ་མི་དབང་འབྲུག་རྒྱལ་དང་པ་མཆོག་ལུ་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ཟླ་12པའི་སྤྱི་ཚེས་17འདི་རྒྱལ་ཡོངས་དུས་ཆེན་སྦེ་འཕྲོ་མཐུད་དེ་ར་བརྩི་སྲུང་ཞུ་སྟེ་ཡོདཔ་ཨིན། ཧེ་མ་འབྲུག་རྒྱལ་ཁབ་མ་བདེཝ་སྦེ་ཡོད་མི་འདི་དབང་ཕྱུག་བརྒྱུད་འཛིན་ཁྲི་ཐོག་ཁར་བྱོན་ཚར་ལས་དེ་གི་རྗེས་དྲན་བཀའ་དྲིན་ཆེ་ཟེར་ཞུ་དགོ་ལགས། གཉིས་པ་ཐད་ཁར་ལྷོདཔ་ད་ད་རེས་ནངས་པ་རེ་འབད་རུང་ར་ད་ཁོང་ར་གིས་ད་ཚེ་ཚུན་ཚོད་བར་ན་སྐྱིད་པ་ལུ་ད་ཤུལ་ལས་ར་འབད་རུང་ར་ཏེ་ཁོང་ར་གིས་ཡབ་སྲས་སྲས་ཀྱི་ད་རུང་ར་ཚེ་ལས་ཚེ་ལོ་ལས་ལོ་སྦེ་ཏེ་ཨ་ནི་ང་བཅས་འབྲུག་རྒྱལ་ཁབ་ནང་ལུ་ཅིག་ཏེ་ད་ལས་འབྲུག་མངའ་བདག་གི་དཀྱིལ་འཁོར་འདི་ཁོ་ར་ཞུ། མ་གི་ང་བཅས་ག་ར་མི་སེར་ཚུ་ཕྱག་ཞུ་ནི་འབད་མི་འདི་གནམ་མེད་ས་མེད་ཁག་ཆེ། དུས་ད་ལྟོ་ཡང་དེ་སྦེ་ཁར་ལུ་དུས་མ་འོངས་པ་ཡང་ཨ་ནི་སྦེ་འོང་བཅུག་ཟེར་མི་འདི་གི་དུས་ཆེན་འདི་འདི་ཨིན། དེ་དང་གཅིག་ཁར་དྲག་ཤོས་ཤེས་རབ་རྒྱལ་མཚན་གྱིས་ཡང་དུས་ཅི་གི་རྒྱལ་ཡོངས་དུས་ཆེན་འདི་བུམ་ཐང་ལུ་བརྩི་སྲུང་ཞུ་དགོ་པའི་རྒྱབ་ཁུངས་ཚུ་གསུངས་ཡི། ཏེ་བུམ་ཐང་ལུ་ཏེ་ལྷོ་ཕྱོགས་མོན་གྱི་བྲག་ལུ་ཏེ་གུ་རུ་རིན་པོ་ཆེ་གི་སྐུ་རྗེས་བཞག་ནི་ཨིན་ཟེར། ཏེ་བུམ་ཐང་ལུ་རྒྱལ་ཁབ་འདི་ཆོས་བཞིན་དུ་སྦེ་སྐྱོང་མི་གི་རྒྱལ་སྲིད་སྐྱོང་མི་གི་རྒྱལཔོ་ཅིག་བྱོན་ནི་ཨིན། ཨ་ནི་ང་ར་གི་སྤྲུལ་པ་སྦེ་བྱོན་ནི་ཨིན་ཟེར་གུ་རུ་རིན་པོ་ཆེ་གསུངས་ནུག་པ། ཏེ་བྱོན་ཡང་གུ་རུ་ཨོ་རྒྱན་དབང་ཕྱུག་ཟེར་བྱོན་ཡི། ཏེ་མཚན་ཡང་དང་པ་ར་གུ་རུ་རིན་པོ་ཆེ་གི་མཚན་ཨིན་མས། ཨོ་རྒྱན་དབང་ཕྱུག་ཟེར་འབྲུག་རྒྱལ་དང་པོ། ད་ཨ་ནི་ག་ར་རྟེན་འབྲེལ་སྒྲིག་ས་འདི་ཡར་བུམ་ཐང་ལུ་ཨིན་མས་མེན་ན། ཏེ་རྡོ་གཅིག་རྒྱལ་ཡོངས་དུས་ཆེན་ཕར་རྟེན་འབྲེལ་རྩིས་མི་འདི་ཡང་ཨ་ནི་སྦེ་འབདཝ་ད་གནམ་མེད་ས་མེད་ཡར་གྱི་གནས་བདག་གཞི་བདག་ཡུལ་ལྷ་ཆོས་སྐྱོང་སྲུང་མ་འདི་ཚུ་གནམ་མེད་ས་མེད་ཐུགས་མཉེས་འོང་ཟེར་མནོཝ་མས་ང་རའི་ཁ་ཐུག་ལས། ཏེ་ཨ་ནི་ཏེ་ཐུགས་མཉེས་པ་ཅིན་ཏེ་རྒྱལ་ཁབ་ལུ་ལེགས་ཤོམ་འོང་ནི་གི་རྟགས་དང་རྟེན་འབྲེལ་ཨིན་པས་ཟེར་ཞུ་ནི་ཨིན་ལགས། ཏེ་རྒྱལ་ཡོངས་དུས་ཆེན་འདི་འབྲུག་མི་ཚུ་གི་དོན་ལུ་དཔའ་ཉམས་ཅན་གྱི་རྒྱལ་ཡོངས་ཀྱི་དུས་ཆེན་སྦོམ་ཤོས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་དང་རྒྱ་གར་བང་ལ་དེཤ་དང་བལ་པོ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ནང་ལུ་རླུང་གི་སྤུས་ཚད་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་འབད་ནི་གི་སྐོར་ལས་བསྟུན་གྲོས་འབད་དོ་ཡོདཔ་ཨིན་མས། དེ་ཡང་རྒྱལ་ཁབ་དེ་ཚུ་ནང་ལུ་ནུས་ཤུགས་དང་ཕྱགས་སྙིགས་འཛིན་སྐྱོང་ཡར་དྲག་གཏང་ནི་དེ་ལས་ཁྲིམས་ལུགས་བསྟར་སྤྱོད་འབད་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ལུང་ཕྱོགས་ནང་བཙོག་རླུང་འདི་གིས་མི་མང་གསོ་བའི་འཕྲོད་བསྟེན་དང་དཔལ་འབྱོར་དེ་ལས་སྐྱེ་ལྡན་རིམ་ལུགས་ཚུ་ལུ་ཉེན་ཁ་འབྱུང་དོ་ཡོདཔ་ཨིན་མས། ཏེ་བཙོག་རླུང་འདི་ཡང་གཙོ་བོ་ར་ཞིང་ཁར་མེ་བཏང་མི་དང་སྣུམ་འཁོར་ནང་ལས་ཐོན་མི་བཙོག་རླུང་དེ་ལས་ཁྱིམ་ནང་བཞེས་སྒོ་འབད་ཐངས་ཚུ་ལས་བརྟེན་ཏེ་འབྱུང་དོ་ཡོདཔ་ཨིན་མས། ཨིན་རུང་གཞུང་གིས་དཀའ་ངལ་འདི་ཚུ་སེལ་ནི་གི་དོན་ལས་ཐབས་ལམ་ལེ་ཤ་ཅིག་ར་བཏོན་ཏེ་འབད་རུང་དེ་གི་གྲུབ་འབྲས་ཅིག་འདི་ཨིན་ཟེརཝ་ཅིག་སྟོན་མ་ཚུགསཔ་ལས་མཁས་མཆོག་ཚུ་གིས་ལུང་ཕྱོགས་ནང་མཉམ་འབྲེལ་སྒྲིང་སྒྲི་དགོཔ་འདུག་ཟེར་བཤད་ཅི། འདི་དང་གཅིག་ཁར་རླུང་གི་སྤུས་ཚད་འཛིན་སྐྱོང་གུ་ལུང་ཕྱོགས་ཚན་རིག་དང་སྲིད་བྱུས་དེ་ལས་དངུལ་འབྲེལ་གྱི་གྲོས་བསྡུར་ཐེངས་གསུམ་པའི་དོན་ལུ་དབུ་ཁྲིདཔ་དང་མཁས་མཆོག་ཚུ་གིས་ཐིམ་ཕུག་ལུ་ཉིནམ་གཉིས་ཀྱི་རིང་ཞལ་འཛོམས་ཅིག་ནང་གྲལ་ཁར་གཏོགས་ནུག། ཏེ་གྲོས་བསྟུན་ཞལ་འཛོམས་ནང་གློག་ཤུགས་ཀྱི་སྣུམ་འཁོར་ཚུ་ཡར་དྲག་བཏང་ནི་དང་རྡོ་སོལ་ཚུ་ལས་ནུས་ཤུགས་བཏོན་ནི་བཙོག་རླུང་ལྟ་རྟོག་འབད་མི་འདི་སྒྲིང་སྒྲིང་བཟོ་ནི་དང་ཕྱགས་སྙིགས་ཚུ་ལོག་ལག་ལེན་འཐབ་སྟེ་འཛིན་སྐྱོང་འཐབ་ནི་དེ་བཟུམ་སྦེ་ར་ཁྲིམས་ལུགས་ཚུ་དམ་དམ་སྦེ་བསྟར་སྤྱོད་འབད་ནི་ཚུ་ལུ་གཙོ་བོ་བཏོན་ཡོདཔ་ཨིན་མས། ལོ་ལྔ་དེ་ཅིག་གི་རྒྱབ་ཁ་ལས་ལོ་10དེ་ཅིག་གི་རྒྱབ་ཁ་ལས་ང་བཅས་ར་ནཱ་ཏེ་བཙོག་རླུང་གི་དཀའ་ངལ་འདི་མར་ཕབ། ཏེ་བཙོག་རླུང་ལས་བརྟེན་ཏེ་གི་ནད་གཞི་འདི་ཚུ་མར་ཕབ་འབད་ནི་དང་ཏེ་ག་ར་མཐའ་འཁོར་གནས་སྟངས་ལུ་ཡང་གནོདཔ་སྦོམ་ཡོད་ནི་འདི་གིས་ད་འདི་ཚུ་ང་བཅས་ཀྱིས་ཏེ་སེལ་ཚུགས་པའི་གི་ཏེ་ཨའུཊ་ཀམ་ངོ་མ་འདི་ར་རེ་བ་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི། ད་རུང་ཡོངས་ཁྱབ་མདོ་ཆེན་གྱི་དཀའ་ངལ་འདི་སེལ་ནི་གི་དོན་ལས་ལུང་ཕྱོགས་མཉམ་འབྲེལ་འདི་དགོཔ་འདི་ཁག་ཆེ་ཟེར་བཤད་ཅི། བཙོག་རླུང་འདི་ལས་བརྟེན་ཏེ་སྦེ་ང་བཅས་ར་གི་མིག་གིས་མི་མཐོང་། དེ་འབདཝ་ད་ཨ་ནི་ཏེ་ད་ག་རི་གི་ད་ཁ་ཐུག་རྐྱབ་སྦེ་ང་བཅས་ལུ་རྐྱེན་ངན་འབྱུང་དོ་བཟུམ་སྦེ་མེན་པས་ལགས། ཏེ་ཡུན་རིངམོ་སྦེ་ང་བཅས་ར་གི་ཏེ་ད་བཙོག་རླུང་འདི་ང་བཅས་ཀྱིས་སྦུག་ལེན་པའི་སྒང་ལས་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལུ་གནོདཔ་མས། རྒྱལ་ཁབ་ལྔ་སྤྱི་རུབ་ཀྱི་ཐོག་ལས་སྦེ་ཏེ་བཙོག་རླུང་མར་ཕབ་འབད་ནི་གི་ཞལ་འཛོམས་ཨིན། ཏེ་ལུང་ཕྱོགས་མཉམ་འབྲེལ་འབད་དེ་བཙོག་རླུང་མར་ཕབ་འབད་མི་དེ་གིས་མ་འོངས་པའི་མི་རབས་ཚུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་ནི་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་ད་སྐབས་སོ་ནམ་དུས་སྟོན་ནང་ལུ་སོ་ནམ་པ་གྲལ་ཁར་གཏོགས་མི་ཡང་གངམ་མེད་པའི་གུ་ལུ་ཚོང་ཉོ་མི་ཡང་དེ་ཅིག་མང་འོང་མི་མས། ཏེ་ཚོང་ཉོ་བར་འོང་མི་དང་སོ་ནམ་པ་ཚུ་གིས་སླབ་མི་ནང་ལུ་ཧེ་མ་གི་དུས་སྟོན་དང་ཕྱདཔ་ད་དུས་ཅི་སོ་ནམ་གྱི་ཐོན་སྐྱེད་ཡང་དེ་ཅིག་གསལ་སྟོན་འབད་ནི་མིན་ནུག་ཟེར་བཤད་ཅི། དུས་སྟོན་འདི་དར་དཀར་ན་རྫོང་ཁག་བདག་སྐྱོང་གིས་རང་བཞིན་སོ་ནམ་གྱི་ལཱ་འབད་མི་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཚོང་འབྲེལ་གྱི་གོ་སྐབས་བཟོ་ཚུགས་པའི་གི་དམིགས་གཏད་བསྐྱེད་དེ་འགོ་འདྲེན་འཐབ་ཨིན་མས། དུས་སྟོན་འདི་དར་དཀར་དཔལ་ལྷ་འབྲིང་རིམ་སློབ་གྲྭ་བར་མའི་རྐང་རྩེད་ཀྱི་ཐང་ནང་སྦེ་འགོ་འདྲེན་འཐབ་ནུག། ཉིནམ་གཉིས་ཀྱི་སོ་ནམ་དུས་སྟོན་འདི་ནང་དར་དཀར་དཔལ་ལྷ་ཁྲོམ་དང་ཉེ་འདབས་ཀྱི་ས་གོ་ཚུ་ནང་ལས་མི་དག་པ་ཅིག་ལས་བརྒལ་མ་འོངམ་ཨིན་མས། སོ་ནམ་པ་ཚུ་དང་འཁྲིལཝ་ད་ཁོང་གི་ཆ་རོགས་སོ་ནམ་པ་ལེ་ཤ་ཅིག་ར་དུས་སྟོན་འདི་ནང་མ་འོང་མི་འདི་ཡང་དུས་སྟོན་ནང་གསལ་སྟོན་འབད་མི་ཐོན་སྐྱེད་མང་ཤོས་ཅིག་ར་ཁོང་ར་གི་རྒེད་འོག་ནང་ལས་ཐོབ་དོ་ཡོདཔ་ལས་བརྟེན་ཨིན་མས་ཟེར་བཤད་ཅི། ད་རུང་ལ་ལུ་ཅིག་གིས་སླབ་མི་ནང་རྩེད་རིགས་དང་སྤྲོ་སྟོན་གྱི་ལས་རིམ་ཚུ་མེདཔ་ལས་བརྟེན་མི་ཚུ་འོང་ནི་གི་དང་འདོད་མ་བསྐྱེདཔ་འོང་ཟེར་ཨིན་མས། དུས་སྟོན་འདི་ཁར་མི་ལེ་ཤ་འོང་བཅུག་ནིའི་དོན་ལས་མི་སྡེ་འགོ་ཁྲིདཔ་ཚུ་གིས་དུས་སྟོན་འདི་དར་དཀར་ན་ཚེས་10དང་འབྲེལ་འགོ་འདྲེན་འཐབ་དགོ་པའི་བསམ་འཆར་བཤད་ཅི། ཧེ་མ་2019ནང་བཟུམ་སྦེ་འདི་མི་ཐེམ་ཐེམ་འདི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་མི་ཨ་ཙི་རེ་ཏེ་ཉོ་མི་ཡང་རང་བཙོང་མི་ཡང་རང་བཟུམ་སྦེ་ར་འགྱོ་མི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་མི་གནམ་མེད་ས་མེད་མེད་ནི་འདི་གིས་ཏེ་གནམ་མེད་ས་མེད་ཚོང་ཡང་བཙོང་མ་སོང་ཟེར་ཞུ་ནི་སྦེ་ཨིན་ལགས། ང་འབད་བ་ཅིན་ཉིནམ་གཉིས་ནང་སྟོང་ཕྲག་གཉིས་དེ་ཅིག་ཡང་མ་ཐོབ་ཟེར་ཞུ་ནི་སྦེ་ཨིན་ལགས། མ་པ་རོགས་ཉོ་མི་འདི་ཚུ་གནམ་མེད་ས་མེད་མ་འོང་ལགས། ཏེ་ང་བཅས་ཅ་ལ་གང་མེད་པར་ཏེ་མ་པ་བཙོང་མ་ཚུགསཔ་འདི་མིན་འདུག། ཏེ་མང་ས་ར་ཏེ་བཙོང་ཚུགས་ཅི་ལགས། ཨ་ཙི་རེ་ལམ་འགྲོ་རེ་ལུས་ལུས་ཙམ་ཅིག་ཨིན་མས། ཏེ་རོགས་མི་གཞན་ཁ་ལས་ཉོ་མི་རེ་མངམ་སྦེ་འོང་པ་ཅིན་ཏེ་ཅ་ལ་འདི་གནམ་མེད་ས་མེད་བཙོང་ཚུགས་ནི་མེན་ནོ། དུས་སྟོན་འདི་ནང་མི་ལེ་ཤ་མ་འོངམ་ཨིན་རུང་ཨ་ཞེ་ཧེ་ཆུམ་དང་བྱོ་ཕྱེ་དང་སྤང་ཚལ་ལུ་ཚུ་བཙོང་ཚུགས་ཏེ་འདུག། ཅ་ལ་འདི་ཚུ་འདི་ཕར་ལས་འབག་མི་འདི་ག་ར་བཙོང་ཚར་ནི་ཟེར་བཙོང་ཚར་ནི་འབད་དོ་ལགས་ས། དེ་ལས་ཀསི་ཊ་མར་འདི་ཚུ་འོང་མས་ལགས་ས། འོང་ནི་འདི་མངམ་སྦེ་ར་ཨ་ནི་ཨ་ཞེ་ཧེ་ཆུམ་ཟེར་འདུག་པ་ལགས། ད་ལྟོ་ཀི་ནུ་ཝ་ཟེར་ཨ་ནི་གནམ་མེད་ས་མེད་ཚུད་མས་ལགས། ཚོང་ཁྱིམ་ལ་ལུ་ཅིག་ནང་སོ་ནམ་གྱི་ཐོན་སྐྱེད་དེ་ཅིག་ར་མེདཔ་ཨིན་མས། ཏེ་ཉིནམ་དང་པའི་ནང་རྩེ་བཟའ་དང་དར་དཀར་ན་རྒེད་འོག་གི་ཚོང་ཁྱིམ་ནང་ཐོན་སྐྱེད་གཉིས་གསུམ་དེ་ཅིག་ལས་བརྒལ་མེདཔ་ཨིནམ་ད་ཉིནམ་གཉིས་པའི་ནང་རྩེ་བཟའ་དང་གྲུ་བཞི་སྒང་གི་ཚོང་ཁྱིམ་འདི་སྟོངམ་སྦེ་ར་ལུས་སོཔ་ཨིན་མས། ང་རའི་གི་ཕརསཊ་ཊའིམ་འབད་ནི་འདི་ལའིཀ་ཕཱརམ་ཕེསི་ཊི་ཝཱལ་ཨོར་ག་ནའིཛ་འབད་ནི། སོ་ཁྱེད་ར་གིས་ང་བཅས་ཕོ་ཀཱས་དེ་བཞིན་ཨོ་དགོཔ་ནང་འབད་ནི་ཨིན་པས། ཝན་རྒེད་འོག་ཝན་པོརོ་ཌག་སྦེ་ཕོ་ཀཱས། སོ་ཨ་ནི་གི་པོརོ་ཌག་ཅིག་ཁྱེད་ར་གིས་ཨའི་ཌེན་ཊི་ཕའི་ཅིག་འབད་སྦེ་ང་བཅས་ལིསཊ་ཅིག་འབད་གནང་ཟེར་སླབ་ཅི་པ། But then due to timing གི་ཅིག་སི་ཛན་གྱི་འབད་མནོཝ་མས་ལགས། ལ་ལུ་གིས་རང་གི་པོརོ་ཌག་ཅིག་ཐོན་མི་བཏུབ་པས་ལགས་སྨོ། སི་ཛན་དང་འཁྲིལ་སྦེ། སོ་ཨ་ནི་གི་ཅིག་ཨིན་མས་ཟེར་མནོཝ་མས་ལགས། ཏེ་སང་ཕོད་ལས་དུས་སྟོན་འདི་ནང་སོ་ནམ་གྱི་ཐོན་སྐྱེད་གསལ་སྟོན་འབད་མི་དང་ཚོང་ཉོ་བར་འོང་མི་ཡར་སེང་འགྱོ་བའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ནངས་པ་རྒྱལ་ཁབ་ནང་རྒྱལ་རབས་ཀྱི་དུས་སྟོན་རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་ནི་ཨིནམ་ད་དུས་ཆེན་འདི་འབྲུག་པའི་གི་རྒྱལ་རབས་དང་བརྩི་མཐོང་དེ་ལས་གཅིག་མཐུན་ཚུ་རྗེས་དྲན་འབད་ནི་གི་དུས་ཚོད་ཅིག་ཨིན། འབྲུག་དང་རྒྱ་གར་བང་ལ་དེཤ་དང་བལ་པོ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ནང་ལུ་རླུང་གི་སྤུས་ཚད་ཡར་དྲག་གཏང་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་28་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ནི་དང་ཉན་ནི་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་མནའམ་གཏོང་ལེན་འབད་ནི་དང་ལེགས་པའི་གི་བསྟུན་གྲོས་འབད་ནི་དེ་ལས་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་29་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8་དང་སྐར་མ་49ལས་བཟང་རུང་ས་དང་དབྱིབས་ལག་མཐོང་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཤིན་པོ་དང་འབྲེལ་བའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན། རྒྱལ་ཡོངས་ཀུན་ཕན་ཚོགས་པ་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེའི་དོན་ལུ་སྤྱི་ཟླ་དང་པའི་སྤྱི་ཚེས་4ལས་8ཚུན་ཉིན་གྲངས་ལྔ་གི་རིང་ལུ་བོདྷ་ག་ཡ་ལུ་སྦེ་རྡོར་གདན་སྒྲོལ་མ་འབུམ་ཆོག་སྨོན་ལམ་ཆེན་མོ་ཐེངས་ལྔ་པ་འདི་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1781152དང་1767864ཀླད་ཀོར་དེ་ལས་7743964གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། རང་ཟླ་11པའི་ཚེས་10ལས་16ཚུན་ཉིན་གྲངས་བདུན་གྱི་རིང་ལུ་སྤ་རོ་རཏྣ་དཀར་ཆོས་གླིང་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་ཆོས་རྗེ་བླ་མ་ཡིད་བཞིན་ནོར་བུའི་འདས་མཆོད་དང་འབྲེལ་བའི་འཇམ་དཔལ་ཞིང་སྒྲུབ་ཀྱི་ཆོས་ཚོགས་ཆེན་མོ་ཐེངས་22པ་ཚོགས་གནང་ནི་དང་འབྲེལ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་སྟག་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ཆོས་སྡེ་སྤུངས་གྲྭ་ཚང་གི་དགེ་འདུན་རྣམས་ཀྱིས་ཉིན་ལྟར་བཞིན་དུ་གུ་རུ་རྡོ་རྗེ་གྲོ་ལོད་ཀྱི་བདག་བསྐྱེད་བཅས་ལྷ་བསང་རླུང་རྟ་གཡང་འགུགས་སོགས་དང་དབང་འདུས་གསོལ་འདེབས་འཇམ་དཔལ་ཞིང་སྒྲུབ་ཀྱི་ཚོགས་འཁོར་ཆོས་སྐྱོང་སྲུང་མ་གསོལ་ཁ་མདོ་ཚེ་སྒྲུབ་བསྔོ་སྨོན་ལ་སོགས་པ་གནང་ནི་དང་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་2:30ཚུན་འཇམ་དཔལ་ཞིང་སྒྲུབ་ཀྱི་སྔོན་འགྲོ་དང་དངོས་གཞི་བསྐྱེད་རིམ་ངག་འདོན་རྣམས་ཀྱི་ཁྲིད་ལུང་དང་ནང་ཆོས་ངོ་སྤྲོད་བར་དོ་སྒྲུབ་ཁྲིད་ཟབ་ལམ་འཕོ་བའི་ལུང་དང་ཁྲིད་སྦྱང་གནང་ནི་དོགས་སེལ་དང་དྲི་བ་དྲིས་ལན་མཛད་ནི་ཕྱི་རུ་ཆུ་ཚོད་3ལས་ཉིན་ལྟར་བཞིན་དུ་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་བྱོན་གནང་ཟེར་འཇམ་དཔལ་རྫོགས་པ་ཆེན་པོའི་ཆོས་ཚོགས་ཀྱི་འགོ་འདྲེན་པ་རྣམས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77464839དང་17627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་བརྒྱུད་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་ མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་རྒྱབ་ཆོས་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7ལུ་མ་ཎི་དུང་སྒྲུབ་རྒྱབ་ཆོས་ཚོགས་འཁོར་དང་འབྲུག་དབང་མཆོག་གིས་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་20ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་2ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་བརྒྱ་ཆ་5ལས་15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། བཞེས་ནིའི་དོན་ལུ་ཐིམ་ཕུག་བ་སྦིས་ས་གི་འཇོག་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་བཀལ་བའི་ཞིབ་འཇལ་འབད་མི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་12པའི་གི་སྤྱི་ཚེས་17ལས་20ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་འདི་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16ES གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700 དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་དུས་ཆེན་ཁག་མ་འདྲཝ་ལེ་ཤ་ཡོད་པའི་གི་ནང་ལས་དུས་ཆེན་ཁག་ཆེ་ཤོས་དང་རྩ་ཆེ་ཤོས་འདི་ར་འབྲུག་གི་རྒྱལ་ཡོངས་དུས་ཆེན་འདི་ཨིན་ཟེར་ཞུ་ནི་ཨིན་ལགས། ད་འབྲུག་གི་རྒྱལ་ཡོངས་དུས་ཆེན་འདི་རྩ་ཆེ་ཏོག་ཏོ་དང་ཁག་ཆེ་ཏོག་ཏོ་སྦེ་བརྩི་དགོ་མི་འདི་ཏེ་སྤྱི་ལོ་1907 སྤྱི་ཟླ་12པའི་གི་སྤྱི་ཚེས་17ལུ་ཏེ་ང་བཅས་ར་མཁན་སློབ་འདུས་ཚོགས་ཟེར་འབད་ནི་མིན་འདུག། ཆོས་སྲིད་དཔོན་སློབ་དང་གཅིག་ལ་ཨིན་པས། དེ་བཟུམ་སྦེ་འབངས་འཁོར་ག་ར་གིས་ཏེ་ཁ་ཞེ་གཉིས་མེད་དང་དམ་སེལ་དཔང་བཙུགས་ཀྱི་ཐོག་ལས་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་འགྱུར་ལྡོག་མེད་པའི་རྒྱལ་རབས་ཅན་གྱི་རྒྱན་ཆ་གུ་ཐིའུ་བཀོད་པའི་ཤུལ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་གི་རྒྱལ་པོ་དང་པ་སྦེ་ཁྲི་མངའ་གསོལ་ཞུ་བའི་སྐལ་བཟང་གི་ཉིནམ་རྒྱལ་རབས་ཅན་གྱི་ཉིནམ་ཁྱད་དུ་འཕགས་པའི་ཉིནམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཨིན་པས་ཟེར་ཞུ་ནི་ལགས། འདི་ང་གིས་ཞུ་མི་ཞུ་མི་ང་བཅས་ལས་རིམ་གཟིགས་མི་ཀུན་གྱིས་ར་མཁྱེན་ཟེར་ཞུ་ནི་ལགས། ད་རྒྱལ་ཡོངས་དུས་ཆེན་ཟེརཝ་ད་ལུ་ང་བཅས་ར་འབྲུག་མི་ག་ར་ག་ཏེ་འབད་འོང་ག་ཟེར་ནམ་ཐོན་འོང་ག་ཟེར་ག་ར་ས་ས་དི་དི་སྦེ་ར་བཞུགསཔ་ཨིན་ཟེར་ཞུ་ནི་ལགས། ད་དུས་ཅི་རྒྱལ་ཡོངས་དུས་ཆེན་118པ་འདི་ཨིནམ་འདྲཝ་ཅིག་འབད་བ་ཅིན་བུམ་ཐང་རྫོང་ཁག་རྒྱལ་རབས་ཅན་གྱི་ཁམས་གསུམ་དབང་འདུས་ཆོས་གླིང་གི་ཏེ་རྟེན་འབྲེལ་གྱི་ཐང་ནང་ལས་སྦེ་བརྩི་སྲུང་ཞུ་ནི་ཨིན་པས་ཟེར་ཞུ་ནི་ལགས། ད་རྒྱལ་ཡོངས་དུས་ཆེན་འདི་རྩ་ག་དེ་ཅིག་ཆེཝ་ཨིན་ན་ཁག་ག་དེ་ཅིག་ཆེཝ་ཨིན་ན་དེ་གི་མཛད་རིམ་ཚུ་ག་དེ་སྦེ་ར་ཡོད་ག་དྲིས་ལན་འབད་དེ་གིས་སྦེ་དམིགས་བསལ་གྱི་ལས་རིམ་ཅིག་ནཱ་ལས་ཕར་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་གཉིས་བྱོན་ཏེ་གིས་སྦེ་ཡོད་ཟེར། དང་པ་ར་ང་ར་གི་གཡས་ཁ་ཐུག་ལས་སྦེ་ངོ་སྤྲོད་ཕུལ་དགོ་པས། མི་རྗེ་ནང་སྲིད་བློན་པོ་དུས་ཚོད་བཏོན་སྐུ་བསིལ་རུང་ནཱ་ཞབས་ཀྱིས་བཅགས་གནང་ཡི། བྱོན་པ་ལེགས་སོ་བཀའ་དྲིན་ཆེ་ཟེར། དེ་བཟུམ་སྦེ་མར་ཀྲོང་གསར་ལས་སྦེ་གདན་རྐང་བཙུགས་སྦེ་ང་བཅས་ར་ཀྲོང་གསར་ཆོས་སྲིད་རབ་བརྟན་གྱི་བླམ་གནས་བརྟན་ནང་བཞུགས་གནང་ཡི་ཟེར། བླ་མ་གིས་མར་ལས་གདན་རྐང་བཙུགས་སྦེ་ང་བཅས་ནཱ་གསན་གསོལ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། དང་པ་ར་ང་ནཱ་མི་རྗེ་ནང་སྲིད་བློན་པོ་ལས་སྦེ་འགོ་བཙུགས་དགོ་ནི་མས་ཟེར། མ་གཞི་ལས་རིམ་གཟིགས་མི་ཀུན་གྱིས་མཁྱེན་ལགས། ཨིན་རུང་ད་རེས་རྟེན་འབྲེལ་གྱི་ཚུལ་བཟུམ་ཅིག་སྦེ་ང་བཅས་ར་ལས་རིམ་གྱི་གདངས་བཟུམ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། དེ་འབདཝ་ད་རྒྱལ་ཡོངས་དུས་ཆེན་གྱི་བརྩི་སྲུང་འདི་ང་བཅས་ར་འབྲུག་མི་ཚུ་གི་དོན་ལུ་ཁག་ཆེ་ཏོག་ཏོ་ག་དེ་ཅིག་ཡོདཔ་ཨིན་ན་དེ་གི་སྐོར་ལས་ཅིག་སྦེ་མི་རྗེ་ནང་སྲིད་བློན་པོ་གིས་ཨ་ནི་ཅིག་འགོ་བཙུགས་གནང་ཟེར། ལགས་སོ་ལགས། ད་དང་པ་ར་ཏེ་ང་བཅས་ར་འབྲུག་གི་རྒྱང་བསྒྲགས་ལས་འཛིན་ཏེ་དམིགས་བསལ་ཏེ་སློབ་དཔོན་ཕུན་ཚོགས་ཏེ་ཁྱོད་རའི་གི་ཁ་ཐུག་ལས་ཏེ་ང་བཅས་ར་རྒྱལ་ཡོངས་དུས་ཆེན་ཏེ་ཁག་ཆེ་བའི་གི་སྐོར་ལས་སྦེ་ཏེ་ཨ་ནི་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་གནང་སྦེ་འབདཝ་ད་ལུ་ཏེ་ག་ར་གིས་མཁྱེན་ཚུགས་པས། ཏེ་ང་བཅས་ར་གིས་འབད་དེ་འབད་རུང་གོ་སྐབས་ཅིག་མེད་ལགས། ད་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་དོ། ད་རྒྱལ་ཡོངས་དུས་ཆེན་ཟེརཝ་ད་ལུ་ཏེ་ད་ང་བཅས་ར་གི་རྒྱལ་ཁབ་ནང་ཟེར་སླབ་ནི་མེད། སྤྱིར་བཏང་འཛམ་བུ་གླིང་གི་གནས་ཚད་ནང་ཟེར་སླབ་ནི་མེད། ད་རང་རང་སོའི་གི་རྒྱལ་ཁབ་ནང་ལུ་ཏེ་དུས་ཆེན་ལེ་ཤ་འདུག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཏེ་ང་བཅས་ར་གི་ཁྱིམ་ཚང་རྒྱལ་ཁབ་ཏེ་ཡར་ཅའི་ན་བཟུམ་ཅིག་ལུ་འབད་བ་ཅིན་སྤྱི་ལོ་1947 ཏེ་ཨ་ལས་སྦེ་འགོ་བཙུགས་ཏེ་སྦེ་ཏེ་ལོ་ལྟར་ཏེ་ཁོང་ར་གི་སྤྱི་ཟླ་10པའི་གི་ཏེ་སྤྱི་ཚེས་1ལུ་དེ་སྦེ་རྒྱལ་ཡོངས་དུས་ཆེན་འདི་དེ་སྦེ་བརྩི་སྲུང་ཞུཝ་མས་ཟེར་ཞུ་ནི། ད་ང་བཅས་ར་གི་རྒྱ་གར་ཁྱིམ་ཚང་ཏེ་རྒྱ་གར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་སྤྱི་ལོ་1947 ཏེ་ལས་འགོ་བཙུགས་ནུག་ཟེར་ཞུ་ནི་ལགས། ད་ལོ་ལྟར་འབད་བ་ཅིན་ཏེ་སྤྱི་ཟླ་8པའི་གི་སྤྱི་ཚེས་15ལས་སྦེ་དེ་སྦེ་འགོ་བཙུགསཔ་ཨིན་པས་ཟེར་ཞུ་ནི། ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཟུམ་ཅིག་ར་འབད་དེ་འབད་རུང་ད་སྤྱི་ལོ་1907ལས་འགོ་བཙུགས་ཏེ་སྦེ་ཏེ་ལོ་ལྟར་ཏེ་ད་ང་བཅས་ར་གི་ཏེ་ད་སྤྱི་ཟླ་12པའི་གི་ཏེ་སྤྱི་ཚེས་17ལུ་སྦེ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་ང་བཅས་ར་གི་རྒྱལ་ཁབ་ནང་ལུ་བཟུམ་ཅིག་འབད་དེ་འབད་རུང་དུས་ཆེན་རྩ་ཆེ་ཏོག་ཏོ་ལེ་ཤ་ཡོད་ལགས། ད་ཨ་ནི་གི་ཁག་ཆེ་བའི་གི་ནང་ལས་ཏེ་ཁག་ཆེ་ཤོས་ཅིག་ཏེ་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ཏེ་སྤྱི་ཟླ་12པའི་གི་ཏེ་སྤྱི་ཚེས་17ལུ་སྦེ་དེ་སྦེ་ང་བཅས་ཀྱིས་བརྩི་སྲུང་ཞུ་དོ་ཟེར་ཞུ་ནི་ཨིན་ལགས། ད་དུས་ཅི་འབད་བ་ཅིན་ཐེངས་ཏེ་118པ་ཨིན་པས། ད་ཨ་ནི་ནང་ང་བཅས་ར་བུམ་ཐང་རྫོང་ཁག་ལས་སྦེ་བརྩི་སྲུང་ཞུ་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་འབྲུག་པའི་མི་སེར་ག་ར་གིས་ལེགས་ཤོམ་སྦེ་མཁྱེན་ལགས། ཏེ་ད་ད་ཅི་སློབ་དཔོན་ཕུན་ཚོགས་ཁྱོད་ར་གིས་ནཱ་ལུ་ཞུ་དོ་བཟུམ་སྦེ་ཨིན། ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཧེ་མ་ཏེ་ད་ང་བཅས་ར་གི་ཏེ་ད་གོང་ས་ཨོ་རྒྱན་དབང་ཕྱུག་ཏེ་ཁྲི་ཐོག་ཁ་ལུ་མ་བྱོན་མི་གི་ཧེ་མ་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྡེ་སྲིད་དང་སྡེ་སྲིད་ཀྱི་བར་ན་ལུ་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་ལུ་ཏེ་ཞི་བདེ་དང་དགའ་སྐྱིད་ཟེར་མི་འདི་ཏེ་རྩ་ལས་ར་མེད་པར་ཏེ་ག་ར་ཏེ་ད་མི་སེར་ཆ་ཁྱབ་ཏེ་དཀའཝ་སྤྱད་འུ་སྡུག་ཉག་ཕྲ་སྟེ་སྦེ་ཏེ་དེ་ནང་ལུ་གཅིག་གིས་གཅིག་ལུ་བསད་དེ་དགའ་བ་དང་སྐྱིད་པ་ཟེར་མི་འདི་རྩ་ལས་ར་མེད་པའི་གི་གནས་སྟངས་ཏེ་སྐྱོ་དྲགས་ཅིག་ལུ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གི་ཏེ་ད་ཡབ་རྗེ་དང་པ་ཏེ་གོང་ས་ཨོ་རྒྱན་དབང་ཕྱུག་ཏེ་ཀྲོང་གསར་དཔོན་སློབ་དང་པ་སྦེ་བྱོན། དེ་ལས་ཏེ་ང་བཅས་ར་གི་ཏེ་ད་དེ་ནང་ལུ་ཏེ་དགེ་འདུན་གྲྭ་ཚང་གི་མཁན་སློབ་འདུས་ཚོགས་ཟེར་ཞུ་ནི་མེད། དེ་ལས་གཞུང་ལྷན་རྒྱས་ སྤྱི་བླ་དེ་ལས་རྫོང་དཔོན་དེ་ལས་འབངས་མི་སེར་ག་ར་གིས་ཏེ་ཐུགས་བཏེགས་ཏེ་སྦེ་ཏེ་སྤྱི་ལོ་1907ལུ་ཏེ་ང་བཅས་ར་གིས་ཐུགས་བཏེགས་ཏེ་སྦེ་ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཏེ་ད་ཁྲི་ཐོག་ལུ་བྱོན་མི་གི་ཉིནམ་ལས་འགོ་བཟུང་ནི་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་རྒྱལ་ཁབ་འདི་རང་དབང་དང་རང་བཙན་སྦེ་ཞི་བདེ་དགའ་སྐྱིད་ག་ཅི་ར་འབད་དེ་འབད་རུང་སྟབས་བདེ་ཏོག་ཏོ་སྦེ་དེ་སྦེ་མཛད་གནང་ནུག་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་ཅིག་གིས་སླབ་དོ་བཟུམ་སྦེ་ཨིན་པས། ཏེ་ང་བཅས་ར་གི་ཏེ་ཁོ་ར་ཏེ་ཁྲི་ཐོག་གུ་ལུ་བྱོན་མི་གི་ཉིནམ་ལས་འགོ་བཟུང་སྟེ་སྦེ་ཏེ་ད་སྤྲིན་པ་ནང་གི་ཉིམ་སྲུང་གངས་པ་ནང་གི་ཆུ་འཐུང་སྟེ་སྦེ་དགའ་ཏོག་ཏོ་ཏེ་དགའ་བའི་ཆུ་མིག་གཞུང་གུ་ཉ་མིག་ཕོཝ་བཀལ་ཏེ་སྦེ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཏེ་ག་ཅི་ར་འབད་དེ་འབད་རུང་ཏེ་ད་ཡར་ལས་མར་རྒྱལཔོ་རིམ་བྱོན་ཚུ་གི་ཁ་ཐུག་ལས་ར་འབད་དེ་འབད་རུང་ཏེ་ག་ཅི་ར་འབད་དེ་འབད་རུང་མནོ་བསམ་ང་བཅས་ཀྱི་རྒྱལ་ཁབ་འདི་ཟེར་ང་བཅས་ཀྱི་མི་སེར་ཟེར་ད་ཨ་ནི་སྦེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་རྒྱལ་ཁབ་འདི་རང་དབང་དང་རང་བཙན་བཞག་པའི་གུ་ལུ་ཏེ་དེ་ནང་ལུ་ཡོད་པའི་གི་མི་སེར་ཚུ་ག་ར་ཏེ་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཏེ་ད་ཕྱི་གི་དགྲ་ཚུ་ཐབས་ཀྱིས་སྦེ་བཏུལ། ནང་གི་མི་སེར་ཆ་ཁྱབ་བྱམས་པ་དང་སྙིང་རྗེ་གི་ཐོག་ལས་ཚུར་སྐྱོང་ཞིནམ་ལས་འབད་ཞིནམ་ལས་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་དེ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་ད་ང་བཅས་ར་གི་འབྲུག་པའི་མི་སེར་ག་ར་གིས་མཁྱེན་དགོ་པས། ཁོང་རྒྱལཔོ་རིམ་བྱོན་ཚུ་གིས་ཨ་ནི་ཚུན་ཚོད་ཀྱི་ཐུགས་ཀྱི་བརྩེ་བ་གཟིགས་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ད་ཨ་ནེམ་ཅིག་ཁག་ཆེ་ཟེར་མནོ་སྟེ་སྦེ་ཐུགས་བཞེད་དེ་སྦེ་གནང་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ཁོང་གི་མཛད་བྱ་ཨ་ནེམ་ཅིག་ང་བཅས་ར་གི་རྒྱལ་ཁབ་ང་བཅས་ར་གི་མི་སེར་གྱི་དོན་ལུ་ཐུགས་ཀྱི་བརྩེ་བ་ཨ་ནེམ་ཅིག་གཟིགས་སྦེ་འབདཝ་ད་ལུ་ཏེ་ད་རྒྱལ་ཡོངས་དུས་ཆེན་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་སྦེ་དེ་སྦེ་བརྩི་དོ་ཟེར་ཞུ་ནི་ཨིན་ལགས། ཁག་ཆེ་བའི་གི་ཁུངས་རྩ་ཆེ་བའི་གི་ལམ་སྟོན་མ་བཏུབ་བཏུབ་སྦེ་གནང་ཡི། བཀའ་དྲིན་ཆེ་ཟེར། ད་བླ་མ་ལུ་ད་ང་བཅས་ར་གི་རྒྱལ་ཁབ་ནང་ལུ་དུས་ཆེན་ལེ་ཤ་ཡོད་པའི་གི་ནང་ལས་ཏེ་དུས་ཆེན་རྩ་ཆེ་ཤོས་དང་ཁག་ཆེ་ཤོས་འདི་མི་རྗེ་ནང་སྲིད་བློན་པོ་གིས་མ་བཏུབ་བཏུབ་སྦེ་གསལ་གནང་ཡི་ལགས། ཨ་ནི་བཟུམ་མའི་གི་དུས་ཆེན་འདི་ཚུ་ང་བཅས་ར་གིས་རྗེས་དྲན་ཞུ་དགོཔ་ཁག་ཆེ་བའི་གི་ཁུངས་ཅིག་ལས་སྦེ་བླ་མ་གིས་ཨ་ནི་ཅིག་འགོ་བཙུགས་གནང་ཟེར་ལགས། བཀའ་དྲིན་ཆེ་ལགས། ད་རིས་གཟའ་སྐར་ཕུན་སུམ་ཚོགསཔ་དང་བསྟུན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་རྒྱལ་ཡོངས་དུས་ཆེན་ཐེངས་118པ་འདི་ཏེ་བུམ་ཐང་སྡེ་བཞི་གི་གདན་ས་འདི་ནང་ལུ་བརྩི་སྲུང་ཞུ་ནི་གི་གོ་སྐབས་ཐོབ་མི་འདི་དང་པ་ར་གནམ་མེད་ས་མེད་ཁ་རྗེ་དང་སྐལ་བ་བཟང་ཡི། དེ་གི་ཞོར་ཁ་ལུ་ད་རིས་ཏེ་དུས་ཚོད་ཨ་ནེམ་ཅིག་ནང་ལུ་ཏེ་ད་རྒྱང་བསྒྲགས་ལས་ཁུངས་ཀྱི་ཁ་ཐུག་ལས་ཏེ་འགོ་དཔོན་ག་ར་དང་དམིགས་བསལ་དུ་ལས་རིམ་འགོ་ཁྲིདཔ་ཕུན་ཚོགས་མཆོག་གིས་སྦེ་ང་བཅས་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ཏེ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ག་ནི་བ་རྩ་ཆེ་ཏོག་ཏོ་ཨིན་པའི་གི་སྐོར་ལས་ད་ལྟོ་ང་བཅས་ར་མི་རྗེ་ནང་སྲིད་བློན་པོ་མཆོག་གིས་གསལ་ཞིང་གསལ་བ་སྦེ་གསུངས་གནང་ཡི། དེ་དང་སྦྲགས་ཏེ་གིས་སྦེ་ད་ལྟོ་འགོ་དཔོན་དྲི་བ་དང་ལྟར་དུ་སྦེ་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ཏེ་དུས་ཆེན་ལེ་ཤ་ཡོད་པའི་གི་གྲས་ལས་ཁག་ཆེ་ཤོས་དང་བརྩི་བཀུར་ཞུ་དགོ་པའི་གི་ཁྱབ་ཁོངས་མདོར་བསྡུས་ཅིག་ཏེ་ང་ར་ཁ་ཐུག་ལུ་ཞུ་རུང་ཅིག་འབད་བ་ཅིན་ང་བཅས་ར་གི་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་མཆོག་གི་མཛད་རྣམ་ལུ་གཞི་བཞག་སྟེ་འབད་ས་ཅི་རུང་སྟོན་པའི་དུས་ཆེན་བཞི་ཟེར་ལོ་གཅིག་ནང་ལུ་དེ་སྦེ་བརྩི་སྲོལ་ཡོད་ལགས། དེ་བཟུམ་སྦེ་ང་བཅས་ར་གི་གུ་རུ་རིན་པོ་ཆེ་གི་དུས་ཆེན་ཞབས་དྲུང་རིན་པོ་ཆེ་གི་དགོངས་རྫོགས་ཀྱི་དུས་ཆེན་ལ་སོགས་པ་ཏེ་ཁྱད་དུ་འཕགས་པའི་དུས་ཆེན་ལེ་ཤ་ཅིག་བརྩི་སྲུང་ཞུ་ནི་ཡོད་ལགས། ཨ་ནི་ཞུ་དགོ་མི་འདི་གཙོ་བོ་ར་ང་བཅས་ར་བཀའ་དྲིན་རྗེས་སུ་དྲན་ཞིནམ་ལས་སྤྱིར་གྱིས་མཁའ་ཁྱབ་སེམས་ཅན་ཐམས་ཅད་ག་ར་དང་ལྷག་པར་དུ་འཛམ་གླིང་རྒྱལ་ཁབ་ཀྱི་འབངས་མི་སེར་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་ཡོད་མི་འདི་སངས་རྒྱས་དང་བྱང་ཆུབ་སེམས་དཔའ་ཚུ་གི་ཐུགས་ཀྱི་སྨོན་ལམ་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་སངས་རྒྱས་ཀྱི་མཛད་རྣམ་ཨ་ནི་ཅིག་མ་མཛད་པ་ཅིན་ང་བཅས་ཞི་བདེ་འབྱུང་མི་ཚུགས་པས། སངས་རྒྱས་འཇིག་རྟེན་ནང་བྱོན་ཏེ་གིས་སྦེ་ཆོས་གསུངས་སེམས་ཅན་ལུ་བདེ་བ་ལུ་མ་བཀོད་རུང་ཅིག་འབད་བ་ཅིན་ང་བཅས་ཞི་བདེ་འབྱུང་མི་ཚུགས་པས་མནོ་སྟེ་གིས་སྦེ་སངས་རྒྱས་ལུ་རྗེས་དྲན་དེ་སྦེ་ཞུ་བའི་སྐབས་སུ་ལུ་ཡང་ང་བཅས་འབངས་མི་སེར་ག་ར་གི་ཁ་ཐུག་ལས་ཏེ་གསོལ་མཆོད་དང་བཅས་པའི་ཚོགས་འཁོར་དང་བཅས་པའི་ཏེ་མ་བཏུབ་བཏུབ་སྦེ་བརྩི་སྲུང་ཞུ་སྟེ་གིས་སྦེ་ཚོགས་བསགས་སྒྲིབ་སྦྱོང་གི་ལཱ་ཅིག་དེ་སྦེ་མཛདཔ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གུ་རུ་རིན་པོ་ཆེ་བཟུམ་ཅིག་འབད་ས་ཅི་རུང་དེ་སྦེ་ཨིན་པས། འཁྲུངས་སྐར་གྱི་སྐབས་སུ་ལུ་ཏེ་ཁོ་ང་བཅས་ར་གི་གསང་སྔགས་བསྟན་པའི་བདག་པོ་སྦེ་བྱོན། ཁོ་ལུ་གུས་བཏུད་ཞུ་ནི་གི་ཆེད་དུ་ལུ་ང་བཅས་ར་དུས་ཆེན་གྱི་སྐབས་སུ་ལུ་ཚོགས་འཁོར་བསྐོར་ཏེ་གིས་སྦེ་བརྩི་སྲུང་དེ་སྦེ་ཕུལ་དོ་ཡོདཔ་ཨིན་ལགས། དེ་བཟུམ་སྦེ་ཞབས་དྲུང་རིན་པོ་ཆེ་བཟུམ་ཅིག་འབད་ས་ཅི་རུང་དེ་སྦེ་ཨིན་ལགས། ད་ད་རིས་སྐབས་སུ་བབ་པ་ཏེ་ང་བཅས་ར་རྒྱལ་ཡོངས་དུས་ཆེན་བཟུམ་ཅིག་ལུ་ཆ་བཞག་པ་ཅིན་ཏེ་འཛམ་གླིང་རྒྱལ་ཁབ་ག་ར་གིས་དཔེ་ལྟ་ས་ཅིག་འཛམ་གླིང་རྒྱལ་ཁབ་ག་ར་གིས་ཆ་བཞག་ས་ཅིག་ང་བཅས་ར་ཕྱོགས་ལས་ར་འབད་ས་ཅི་རུང་ད་ང་བཅས་ར་གི་འབངས་མི་སེར་འདི་ཞི་བདེ་འབྱུང་དགོ་པ་ཅིན་རྒྱལཔོ་འདི་ཁག་ཆེ་ལགས། ཏེ་རྒྱལཔོ་འདི་རྒྱལ་པོ་ལུ་ཅིག་འབངས་ཨིན་པས། འབངས་ལུ་ཅིག་ཏེ་ང་བཅས་ར་གི་ཞི་བདེ་འདི་འབྱུང་ནི་གི་ཐབས་འབདཝ་ལས་བརྟེན་ཏེ་གིས་སྦེ་ཏེ་མངའ་བདག་རིན་པོ་ཆེ་གི་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་རྒྱལ་བརྒྱུད་ཀྱི་རིང་ལུགས་འདི་དབུ་བརྙེས་པའི་གི་དུས་ལས་འགོ་བཟུང་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་རྒྱལཔོ་གཅིག་གི་སྐུ་རིང་ལས་གཅིག་གི་སྐུ་རིང་ལུ་བསོད་ནམས་དབང་ཐང་ཆེ་ཏོག་ཏོ་སྦེ་ད་ལྟོ་དུས་རབས་21པ་རྒྱལ་རབས་ལྔ་པ་ཚུན་ཚོད་ཀྱི་བར་ན་ཀོ་ལུ་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་འབངས་མི་སེར་ཚུ་གནམ་མེད་ས་མེད་ཞི་བདེ་དགའ་སྐྱིད་ཕུན་སུམ་ཚོགས་ཏོག་ཏོ་སྦེ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟེ་བ་ལུ་ལོངས་སྤྱོད་སྡོད་ནི་ཡོད་མི་འདི་ཁོང་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་དང་པ་གོང་ས་ཨོ་རྒྱན་དབང་ཕྱུག་གིས་རྒྱལ་ཡོངས་དུས་ཆེན་བརྩི་སྲུང་འགོ་དང་པ་སྤྱི་ལོ་1907ལུ་ཏེ་འགོ་བཙུགས་པའི་དུས་ལས་འགོ་བཟུང་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་དེ་སྦེ་ཤར་འོང་པས། དེ་འབད་ནི་འདི་གིས་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབད་ས་ཅི་རུང་ར་ཏེ་ རྒྱལ་ཁབ་རང་དབང་རང་བཙན་གྱི་ས་གོ་ཅིག་ནང་ལུ་རང་རང་སོ་སོ་གི་ཆོས་སྒྲུབ་པ་ཅིན་ག་ཅི་སྒྲུབ་རུང་སྒྲུབ་ནི་ཡོད་པའི་གི་གོ་སྐབས་གནང་མི་འདི་གཙོ་བོ་ར་ཏེ་གཅིག་མངའ་བདག་རིན་པོ་ཆེ་ལུ་ཁག་ཆེ་བ་ལས་བརྟེན་ད་རེས་ཀྱི་དུས་སྟོན་འདི་ཡང་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་ཏེ་སྐུ་རིམ་འདི་ཚུ་ཕུལ་ཏེ་གི་སྦེ་ཏེ་ད་རྒྱལ་བརྒྱུད་ཀྱི་རིང་ལུགས་ལུ་བསྟན་པ་དར་ཞིང་རྒྱས་པའི་གི་ཆེད་དུ་ལུ་ཏེ་བརྩི་སྲུང་སྨོན་ལམ་རྒྱ་ཆེ་དྲགས་སྦེ་བཏབ་སྟེ་གི་སྦེ་དེ་སྦེ་བརྩི་སྲུང་ཞུ་ནི་འགོ་བཙུགས་ནི་གི་གོ་སྐབས་ལེགས་སྦེ་ལེནམ་ཨིན་ཟེར་ཞུ་ནི། དེ་འབད་ནི་འདི་གིས་ཁག་ཆེ་བའི་ཁུངས་འདི་ང་བཅས་ར་གི་འཛམ་གླིང་རྒྱལ་ཁབ་སྤྱི་དང་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་ང་བཅས་ར་གི་རྒྱལ་བརྒྱུད་ཀྱི་རིང་ལུགས་མངའ་བདག་རིན་པོ་ཆེ་གོང་ས་ཨོ་རྒྱན་དབང་ཕྱུག་བཟུམ་ཅིག་བྱོན་པ་ལས་འགོ་བཟུང་སྟེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཞི་བདེ་གི་ཐོག་ལུ་བཞག་ནི་དང་དགའ་སྐྱིད་ཀྱི་ཐོག་ལུ་བཞག་ནི་འདི་ཨ་ནི་ཁོང་མངའ་བདག་རིན་པོ་ཆེ་རིམ་བྱོན་འདི་ཚུ་ལུ་ཏེ་བཀའ་དྲིན་ཆེ་བ་ལས་བརྟེན་ཏེ་གི་སྦེ་དམིགས་བསལ་གྱི་གུས་བཏུད་ཞུ་དགོ་མི་ཁུངས་འདི་འདི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མི་རྗེ་ནང་སྲིད་བློན་པོ་ལུ་ཨ་ནི་ཅིག་ཞུ་དགོ་པས་ཟེར། ད་གོངམ་བསོད་ནམས་ཅན་གྱི་བཀའ་སློབ་ཟེར་རུང་འདྲ་ལགས། ཕམ་རྒན་ཤོས་ཚུ་གི་བསླབ་བྱ་མི་ཤེསཔ་མཐོངམ་ཚུ་གིས་ད་རྒྱལ་ཡོངས་དུས་ཆེན་ཟེར་བའི་སྒང་ལས་གོང་མའི་གི་བཀའ་དྲིན་སེམས་ཁར་དྲན་དགོཔ་འདི་ཁག་ཆེ་ཟེར། ད་གཞི་འདི་འགོ་བཟུང་སྟེ་གི་སྦེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་གོང་མའི་གི་བཀའ་དྲིན་ག་ཅི་བཟུམ་ཅིག་སེམས་ཁར་དྲན་ཏེ་གི་སྦེ་ང་བཅས་ར་གིས་ཏེ་བརྩི་སྲུང་ཞུ་དགོཔ་འདུག་ག་ཟེར་མི་འདི་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་འདུག་ཟེར། ཨ་ནི་འབདཝ་ད་འདི་གི་ཐད་ཁར་མི་རྗེ་གིས་ག་ཅི་བཀའ་སློབ་ལམ་སྟོན་དང་བཀའ་སློབ་ག་ཅི་གནང་དགོ་རུང་གོ་སྐབས་ཅིག་ཨ་ནི་ཕུལ་གེ་ཟེར། ལགས་སོ་ལགས། ད་ང་བཅས་ར་གོང་མའི་གི་ཏེ་བཀའ་དྲིན་ག་ཅི་བཟུམ་ཅིག་སེམས་ཁ་ལུ་དྲན་དགོཔ་སྦེ་ཨིན་ནཱ་ལས་སློབ་དཔོན་ཕུན་ཚོགས་ཆོས་ར་གིས་དེ་སྦེ་ནཱ་ལུ་གསུངས་གནང་སྟེ། ད་ཨ་ནི་ད་གོང་མའི་གི་བཀའ་དྲིན་འདི་ང་བཅས་ཀྱིས་སེམས་ཁ་ལུ་དྲན་དགོ། དེ་ལས་ཏེ་ད་དེ་ཚུ་གི་སྐོར་ལས་ཞུ་དགོ་པ་ཅིན་ཏེ་ཞུ་ཡང་མི་ཚར་ཟེར་ཞུ་ནི་ཨིན་ལགས། བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་དེ་འབད་རུང་ཏེ་ད་ང་བཅས་ར་གི་དུས་ཚོད་ཀྱི་ཁྱད་པར་ལུ་བསྟུན་ཏེ་སྦེ་འབད་ཞིན་ན་སྦེ་ད་ང་རའི་གི་ནཱ་ལས་མར་ལུ་ད་ཅིག་ཏུ་སྦེ་ཤེས་ཤེསཔ་མཐོང་མཐོངམ་ཅིག་ཞུ་རོགས་ཅིག་འབད་བ་ཅིན་ཏེ་དང་པ་ར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་གོངམ་རིམ་བྱོན་ཚུ་གི་ཁ་ཐུག་ལས་ཏེ་ད་ང་བཅས་ཀྱི་རྒྱལ་ཁབ་ནང་ལུ་གསོ་བ་དང་ཤེས་རིག་འདི་རིན་མེད་སྟོང་པ་སྦེ་དེ་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གིས་སླབ་ད་ལུ་འདི་གསོ་བ་དང་ཤེས་རིག་ཟེརཝ་ད་ལུ་འདི་ཏེ་ཆུང་ཀུ་ཅིག་ནང་ལུ་དེ་སྦེ་བཅུད་བསྡུ་སྟེ་སྦེ་སླབ་དཔ་མས། ཨིནམ་ད་ལུ་ཨ་ནི་གི་དོན་ལུ་ང་བཅས་ཀྱིས་མནོ་བསམ་ཅིག་ལེགས་ཤོམ་སྦེ་བཏང་སྟེ་སྦེ་འབད་བ་ཅིན་རྒྱབ་ཁུངས་སྦོམ་སྦེ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་གསོ་བ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ཨིན་ལགས། ག་ར་ཏེ་ང་བཅས་ཤི་ནི་ན་ནི་ལུ་འགྱོ་མི། ད་རྒྱལ་ཁབ་གཞན་ཁར་ལྷགཔ་བཟུམ་ཅིག་འབད་བ་ཅིན་ཏེ་མི་མང་ཤོས་ར་ཏེ་ཨ་ནི་ད་ང་བཅས་ཀྱི་གསོ་བ་འདི་རིན་མེད་སྟོང་པ་སྦེ་མེད་པ་ལས་བརྟེན་ཏེ་སྦེ་ཏེ་ད་ཤི་རྐྱེན་ལེ་ཤ་བྱུང་མི་གི་ལོ་རྒྱུས་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་གོངམ་རིམ་བྱོན་ཚུ་གི་སྐུ་དང་གྲིབ་མ་ལས་ཏེ་འབད་ཞིན་ན་སྦེ་ད་ང་བཅས་ར་གི་ཏེ་གསོ་བ་གི་ཞབས་ཏོག་འདི་ཚུ་ཏེ་ད་ཏི་རུ་ཤི་རྐྱེན་ལེགས་ཅིག་ར་སྤྲོད་མ་དགོ་པར་ཏེ་ད་ཨ་ནི་བཟུམ་སྦེ་དང་པ་ང་བཅས་ར་གི་རྒྱལ་ཁབ་ནང་ལུ་གསོ་བའི་གི་ཞབས་ཏོག་ཚུ་དེ་སྦེ་ཐོབ་ཚུགས་པས། གཉིས་པ་ལུ་ནཱ་ལུ་བཅོ་མ་ཚུགས་མི་ཚུ་ར་འབད་དེ་འབད་རུང་ཕྱིའི་རྒྱལ་ཁབ་ལུ་རེ་ཕ་རལ་ཟེར་ཏེ་ང་བཅས་ཀྱིས་མར་ལས་མར་ད་ང་བཅས་ར་གི་ད་མཁལ་རྡོག་འདི་ཚུ་ད་གསོ་དགོ་རུང་ག་ཅི་གི་ཐད་ལས་ཟད་འགྲོ་སྦོམ་སྦེ་བཏང་དགོ་དེ་ར་འབད་དེ་འབད་རུང་ད་ཨ་ནི་འདི་ཚུ་ང་བཅས་ར་གི་ཚ་གྱང་ག་ནི་ཡང་མེད་པར་ཏེ་གོངམ་རིམ་བྱོན་ཚུ་གི་ཐུགས་ཀྱི་དགོངས་བཞེད་ཨ་ནི་ཚུན་ཚོད་ཀྱི་གཟིགས་ཏེ་འབད་ཞིན་ན་སྦེ་གསོ་བ་འདི་སྟོང་པ་སྦེ་ཡོད་པ་ལས་བརྟེན་ཏེ་སྦེ་ང་བཅས་ཀྱི་མི་སེར་ལུ་ཁེ་ཕན་སྦོམ་སྦེ་རྒྱལ་ཁབ་གཞན་ཁར་ལྷགཔ་བཟུམ་ཅིག་འབད་བ་ཅིན་ཏེ་ད་གནམ་མེད་ས་མེད་ཀྱི་སྐྱིད་སྡུག་ཉག་ཕྲ་དྲགས་གནམ་མེད་ས་མེད་ལཱ་ཁག་ཏེ་སྟབས་མ་བདེཝ་སྦོམ་ཤོས་ཅིག་འདི་ཨིན་ཟེར་ཨ་ནི་ང་བཅས་རྒྱལ་ཁབ་ནང་ལུ་མེད་ཟེར་ཞུ་ནི་ཨིན། གཅིག་ད་ཤེས་རིག་གི་ཐད་ཁར་ལྷོདཔ་ད་ལུ་ད་ཤེས་རིག་འདི་ང་བཅས་ར་གི་རྒྱལ་ཁབ་ནང་ལུ་རིན་མེད་སྟོང་པ་ཨིན་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ད་ཤེས་རིག་འདི་རིན་མེད་སྟོང་པ་སྦེ་ཏེ་གོང་མ་གིས་དེ་སྦེ་གནང་སྦེ་འབདཝ་ད་ལུ་ཏེ་ཨ་ནི་ཚུ་ཏེ་ད་ང་བཅས་ར་གི་ཤེས་རིག་འདི་ཏེ་ལེགས་ཤོམ་ཡོད་པ་ཅིན་ང་བཅས་ཀྱི་ད་ཤུལ་ལས་དཔལ་འབྱོར་གྱི་ཐད་ཁར་འབད་དེ་འབད་རུང་ག་ཅི་གི་ཐད་ལས་འབད་དེ་རུང་ད་ཤེས་རིག་འདི་མེད་ཐབས་མེདཔ་ཅིག་ཨིན་པས། ཨ་ནི་ང་བཅས་རྒྱལ་ཁབ་ནང་ལུ་རིན་མེད་སྟོང་པ་སྦེ་གནངམ་ད་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཤོས་ཅིག་ཨིན་ཟེར། རྒྱལ་ཁབ་གཞན་ཁར་ལུ་ཤེས་རིག་འདི་རིན་མེད་སྟོང་པ་སྦེ་མེད་ལགས། མི་མང་ཤོས་ཀྱིས་དེ་ལས་ད་ང་བཅས་ར་གི་དཔེ་ཆ་ལྷབ་ནི་གི་གོ་སྐབས་ཐོབ་མི་ཚུགས་པས་ཟེར། གཅིག་ཨ་ནི་ཏེ་ད་ཤེས་རིག་དང་གསོ་བ་འདི་རིན་མེད་སྟོང་པ་སྦེ་གནང་འབད་ནི་གི་གནམ་མེད་ས་མེད་ཀྱི་བཀའ་དྲིན་ཆེ་ཤོས་ཨིན་ཟེར། ད་ང་བཅས་ར་གི་ད་དྲིན་ཅན་གྱི་ཕམ་སྐུ་སྟོད་ཀྱི་གོངམ་ཏེ་མི་དབང་འབྲུག་རྒྱལ་བཞི་པ་གི་ཏེ་ཁོ་རའི་གི་ཐུགས་ལས་འཁྲུངས་མི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། གོངམ་རིམ་བྱོན་ཚུ་གིས་ཨ་ནི་བཟུམ་མའི་གི་རྒྱ་ཆེ་དྲགས་གཏིང་ཟབ་དྲགས་ཀྱི་ཐུགས་བཞེད་དེ་སྦེ་གནང་སྦེ་འབདཝ་ད་ལུ་ད་ཨ་ནི་ཚུ་ང་བཅས་ར་གི་འཛམ་བུ་གླིང་གི་གནས་ཚད་ནང་ལུ་ཕར་གནམ་མེད་ས་མེད་ཡོངས་གྲགས་སྦེ་ཁྱབ་སྦེ་འབདཝ་ད་ལུ་ད་ཨ་ནི་ཅིག་ང་བཅས་ཀྱི་ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་གི་ལྟ་བ་ད་ར་ཏེ་གཏིང་འདི་གནམ་མེད་ས་མེད་ཟབ་དྲགས་སྦེ་འདུག། ད་ཨ་ནི་ཚུ་ང་བཅས་ཀྱི་ཕྱི་ཁ་ལས་ཕར་རོགས་ཀྱི་མིག་གིས་འབད་དེ་འབད་རུང་གནམ་མེད་ས་མེད་ངལ་རངས་ཡིད་ཆེས་དཔེ་སྟོན་བཏུབ་དཔེ་བལྟ་བཏུབ་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་ཀྱི་སེམས་ཁ་ལུ་དྲན་གསོ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་དགེ་ལེགས་ཕུག་གི་དྲན་ཤེས་ཁྲོམ་ཚོགས་ཟེརཝ་ད་ལུ་ཨ་ནི་བཟུམ་མའི་གི་ཏེ་ལས་འགུལ་ཏེ་ང་བཅས་ར་ག་གིས་ཏེ་སེམས་ཁ་ལུ་མ་དྲན་མི་གི་བརྗེད་མི་སྲིད་ཟེར། ཨ་ནི་ད་ང་བཅས་ར་གི་འཛམ་བུ་གླིང་གི་གནས་ཚད་ལུ་མི་གིས་གནམ་མེད་ས་མེད་ཀྱི་ཡིད་ཆེས་ངལ་རངས་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གནམ་མེད་ས་མེད་གཏིང་ཟབ་དྲགས་རྒྱ་ཆེ་དྲགས་ཤུལ་མ་ང་བཅས་ར་གི་རྒྱལ་ཁབ་འདི་ཏེ་སྒྲིང་སྒྲི་སྦེ་བཟོ་ནི་གི་དོན་ལུ་ང་བཅས་ཀྱི་རྒྱལ་ཁབ་འདི་ཕྱུགཔོ་ཅིག་གི་རྒྱལ་ཁབ་སྦེ་བཟོ་དགོ་ཟེར་ཏེ་མངའ་བདག་རིན་པོ་ཆེ་གིས་མཛད་འཕྲིན་ནམ་ར་གནང་སྟེ་འབད་དེ་འབད་རུང་ཨ་ནི་བཟུམ་གྱི་གསུང་གྲོས་གནང་སྦེ་འབདཝ་ད་ལུ་ཏེ་ནམ་ཡང་བརྗེད་མ་ཚུགས་པའི་གི་དེ་སྦེ་ ཨིན་མས་ཟེར་ཞུ་ནི་ལགས། ད་ཅི་བདེ་སྲུང་ལོ་རྒྱལ་སྲུང་ལོ་དཔལ་སྲུང་ལོ་ཟེར་ཨ་ནི་འདི་ཚུ་ཏེ་མཛད་བྱ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཨ་ནི་ཚུ་བཙུགས་གནང་སྦེ་འབདཝ་ད་ལུ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ང་བཅས་ར་གི་ཀྲའིམ་རེཊ་ཟེར་སླབ་མི་བྱ་ངན་འབད་མི་འདི་ཚུ་གནམ་མེད་ས་མེད་གྱངས་ཁ་མར་ཕབ་སྟེ་སྦེ་དེ་ལས་བརྟེན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ད་ང་བཅས་ཀྱི་བདེ་སྲུང་རྒྱལ་སྲུང་དཔལ་སྲུང་ཟེར་མི་གི་ནང་ལས་ད་དེ་ནང་ལུ་སྦྱང་བ་འབད་བའི་སྐབས་ལུ་ཁོང་ར་གིས་ད་དེ་ནང་ལུ་ཏེ་ད་ང་བཅས་ར་གི་ཀུན་སྤྱོད་རྣམ་གཞག་ག་ཅི་ར་འབད་དེ་འབད་རུང་ཏེ་ང་བཅས་རྒྱལ་བ་ཁེ་ཕན་ཚུ་གི་སྐོར་ལས་བཤད་གནང་སྦེ་འབདཝ་ད་ལུ་ཏེ་ཅིག་ཨ་ནི་གནམ་མེད་ས་མེད་ཡོད་ཟེར་སེམས་ཁར་དྲན་དགོཔ་འདུག་ཟེར་ཞུ་ནི་ལགས། ད་དུས་ཅི་ང་བཅས་ར་གིས་ག་ར་གིས་མཁྱེན། ཏེ་ང་བཅས་འཛམ་གླིང་ཞི་བདེ་གི་སྨོན་ལམ་ཟེར་ཏེ་གོ་ལོ་བཱལ་པིསི་པྲེ་ཡར་ཟེར་ཨ་ནི་བཟུམ་འདི་ཏེ་ད་དང་པ་ར་རྒྱལ་ཁབ་གཞན་ཁར་ལུ་མ་པ་ལས་འབད་མ་ཚུགས་མི་གི་ཨིན་པས་ལགས། ག་གིས་མནོ་བསམ་མ་བཏང་མི་གི་ཨ་ནི་ལཱ་ཅིག་ཨིན་པས། ད་ཨ་ནི་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་རྗེ་ཨ་ནི་བཟུམ་གནང་སྦེ་འབདཝ་ད་ལུ་ཏེ་ད་རེས་ཀྱི་གནས་ཚད་ནང་ལུ་རྒྱལ་ཁབ་གཞན་ཁར་ལུ་ཕར་ལུ་རྒྱལ་ཁབ་དང་རྒྱལ་ཁབ་མ་འཆམ། རྒྱལ་ཁབ་ཀྱི་ནང་འཁོད་ནང་ལུ་ཏེ་དམག་འཁྲུག་དང་དེ་ལས་ཨ་ནི་བཟུམ་མའི་གི་ཏེ་སྦོམ་རྐྱབ་གཏོར་མི་བསད་དེ་ལས་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་འདུག་ལགས། ང་བཅས་རའི་རྒྱལ་ཁབ་ནང་ལུ་ཏེ་ད་ཨ་ནི་བཟུམ་མའི་གི་ཚ་གྱང་ལང་མ་དགོ་པར་ཏེ་ད་ང་བཅས་རའི་རྒྱལ་ཁབ་ནང་ལུ་སྐྱིད་ཏོང་ཏོ་ཡོད་པའི་གུ་ལུ་ད་འཛམ་བུ་གླིང་གི་གནས་ཚད་འདི་ར་སྒྲིང་སྒྲི་སྦེ་བཟོ་དགོ་པས་ཟེར། འཛམ་བུ་གླིང་གི་གནས་ཚད་ནང་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཞི་བདེ་འབྱུང་ཐབས་བཟོ་དགོ་པས་ཟེར། ཐུགས་རྗེ་ཨ་ནི་བཟུམ་ཐུགས་རྗེ་རྒྱ་ཆེ་ས་ལས་གནང་སྦེ་འབདཝ་ད་ལུ་ང་བཅས་ར་དུས་ཅི་འཛམ་གླིང་ཞི་བདེ་གི་སྨོན་ལམ་འདི་གནམ་མེད་ས་མེད་ཀྱི་ཏེ་རྐྱེན་དང་བར་ཆད་ག་དེ་མ་ཐོན་པར་ལེགས་ཤོམ་སྦེ་འགྱོ་སྦེ་འབདཝ་ད་ལུ་མཛད་བྱ་ཨ་ནི་འདི་ཚུ་ང་བཅས་ཀྱི་སེམས་ཁ་ལས་ནམ་ཡང་བརྗེད་མ་ཚུགས་པའི་གི་ཏེ་ང་བཅས་ར་གི་གོངམ་རིམ་བྱོན་ཚུ་གི་མཛད་བྱ་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ད་ཁོ་ར་གིས་ཏེ་ཧེ་མ་ག་དེ་སྦེ་གསུངས་ཏེ་འབད་ན་ཨིན་ག་ཟེར་བ་ཅིན་ཕམ་ཅིག་བཟུམ་སྦེ་ཏེ་ད་བདག་འཛིན་འཐབ་ནི་ཟེར་མི་སེར་འདི་ཚུ། དེ་ལས་སྤུན་ཆ་ཅིག་བཟུམ་སྦེ་ཕྱག་རྒྱ་བསྐྱེད་ནི་ཟེར། བུ་ཅིག་བཟུམ་སྦེ་ཕྱག་ཞུ་ནི་ཟེར། ཧེ་མ་གསུངས་མི་འདི་ཚུ་ད་རེས་ང་བཅས་ཀྱིས་མནོ་བསམ་ཨ་ནེ་སྦེ་བཏང་སྟེ་སྦེ་འགྱོཝ་ད་ལུ་ཏེ་ཨ་ནི་ཚུ་ག་ར་ཏེ་བླ་མ་གིས་གསུངས་མི་འདི་དང་ཆོས་ནང་ལས་ཐོན་མི་འདི་གཉིས་ཀྲིག་ཀྲི་སྦེ་ཏེ་ཁ་ཐུག་རྐྱབ་དོ་བཟུམ་སྦེ་ཏེ་ཨ་ནི་ཚུ་ཏེ་ད་ཁོ་རའི་གི་མཛད་བྱ་ཏེ་ང་བཅས་ར་གི་མི་སེར་ཚུ་གནམ་མེད་ས་མེད་ཀྱི་བདག་འཛིན་འཐབ་ཕྱག་རྒྱ་བསྐྱེད། དེ་ལས་ཏེ་ཉིན་ནུབ་མེད་པར་ལུ་ཐུགས་ཀྱི་ཚ་གྱང་སྦོམ་བཞེས་ཏེ་སྦེ་རྒྱལ་ཁབ་ཐེམ་ཐེ་ཁ་ལས་ཕར་བྱོན་ཏེ་སྦེ་ང་བཅས་ར་གི་རྒྱལ་ཁབ་འདི་མ་འོངས་པ་ལུ་ཏེ་ད་སྒྲིང་སྒྲི་ཅིག་བཟོ་དགོ་ཟེར། རྒྱལ་ཁབ་ཕྱུགཔོ་ཅིག་བཟོ་དགོ་ཟེར། ཐུགས་ཀྱི་དགོངས་བཞེད་ཨ་ནི་བཟུམ་སྦེ་བཞེས་ཏེ་གནམ་མེད་ས་མེད་ཀྱི་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ཨ་ནི་ཚུ་གནམ་མེད་ས་མེད་ཀྱི་ཡ་མཚན་ཆེ་ཏོག་ཏོ་ང་བཅས་ཀྱིས་ནམ་ཡང་བརྗེད་པར་ཕངས་མི་གི་ཏེ་ཨ་ནི་སེམས་ཁ་ལས་ཏེ་བརྗེད་མ་ཚུགསཔ་ཅིག་ཏེ་གོངམ་རིམ་བྱོན་ཚུ་གི་ཏེ་མཛད་བྱ་ལེ་ཤ་ཡོད་པའི་གི་ནང་ལས་ཨ་ནི་ཚུ་འདི་གནམ་མེད་ས་མེད་ཀྱི་ཡ་མཚན་ཆེ་ཏོག་ཏོ་ཨིན་པས། ང་བཅས་ར་འབྲུག་པའི་མི་སེར་ག་ར་སྐལ་བ་བཟང་ནུག། ང་བཅས་ཀྱི་གོངམ་རིམ་བྱོན་ཨ་ནི་བཟུམ་ཙང་ཙང་བྱོན་སྦེ་འབདཝ་ད་ལུ་ཏེ་ང་བཅས་ར་འདི་ཅིག་དང་མ་འདྲ་བའི་གི་ཚོགས་བསགས་ནུག་ཟེར། ཨ་ནི་ཚུ་ནམ་ཡང་ཏེ་སེམས་ཁ་ལུ་ལས་བརྗེད་མ་ཚུགསཔ་ཏེ་ང་བཅས་ར་གི་འབྲུག་པའི་མི་སེར་ག་ར་གི་སེམས་ཁ་ལུ་དྲན་དགོ་པའི་གི་ཏེ་མཛད་བྱ་དེ་སྦེ་ཨིན་པས་ཟེར་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་བརྗེད་པ་ཤེས་ཤིང་དྲིན་གཟོ་བ་ཟེར། ཏེ་དྲིན་དུ་གཟོ་བའི་གི་བཀའ་དྲིན་འདི་སེམས་ལས་མ་བརྗེད་པར་ཨ་ནི་སྦེ་བསམ་དགོ་ཟེར་མི་རྗེ་ནང་སྲིད་བློན་པོ་གིས་མ་བཏུབ་བཏུབ་སྦེ་གསུངས་གནང་ཡི་ཟེར། ད་དུས་ཅི་རྒྱལ་ཡོངས་དུས་ཆེན་118པ་འདི་བུམ་ཐང་རྫོང་ཁག་ནང་ལས་ཏེ་བརྩི་སྲུང་ཞུ་ནི་སྦེ་འབདཝ་ད་ལུ་བུམ་ཐང་རྫོང་ཁག་གི་དབང་ལུ་བྱས་པ་ཅིན་ཆོས་སྲིད་ག་ཅི་གི་ཐད་ཁར་ལས་འབད་རུང་རྒྱལ་རབས་ཅན་གྱི་ས་གོ་ཅིག་སྦེ་ཨ་ནི་སྦེ་མཇལ་དོ་ཟེར། ཏེ་རྒྱལ་བརྒྱུད་ཀྱི་དབང་ཕྱུག་བརྒྱུད་འཛིན་གྱི་རིང་ལུགས་སྦེ་ལུ་རིང་ལུགས་སྤེལ་བའི་གི་གདན་ས་ནང་ཏེ་ང་བཅས་བུམ་ཐང་རྫོང་ཁག་ནང་ལས་ཨིན་པས་ཟེར། དེ་གིས་དེ་བ་ཁག་ཆེ་ཤོས་ཅིག་འདི་ད་རེས་དཔོན་ཆོས་རྒྱལ་འཁྲུངས་པའི་གི་ཡུམ་ཆེན་གྱི་འཁྲུངས་ཡུལ་ལས་ང་བཅས་བུམ་ཐང་ལས་འབདཝ་ད་དུས་ཅི་རྒྱལ་ཡོངས་དུས་ཆེན་118པ་འདི་བརྩི་སྲུང་ཁྱད་དུ་འཕགསཔ་ཅིག་དུས་ཆེན་ཁྱད་དུ་འཕགསཔ་ཅིག་གཞན་དང་མ་འདྲ་བའི་གི་དུས་ཆེན་ཅིག་སྦེ་ང་བཅས་ཀྱི་སེམས་ཁར་ཨ་ནི་སྦེ་ཚོར་དོ་ཟེར། ཨ་ནི་འབདཝ་ད་བླ་མ་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་རྟེན་འབྲེལ་ཕུན་སུམ་ཚོགས་པའི་རྟགས་དང་རྟེན་འབྲེལ་ཕུན་སུམ་ཚོགས་པའི་གི་རིམ་པ་ཨ་ནི་ཚུ་ག་ར་གཅིག་ཁར་འཛོམས་འབདཝ་ད་ལུ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་དུས་ཅི་གི་བརྩི་སྲུང་འདི། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཅི་ང་བཅས་ར་གི་ཏེ་རྒྱལ་ཡོངས་དུས་ཆེན་ཐེངས་118པ་འདི་ཏེ་བུམ་ཐང་སྡེ་བཞི་གི་ཏེ་ད་ས་གོ་དབང་འདུས་ཆོས་གླིང་ཕོ་བྲང་གི་རྟེན་འབྲེལ་ཐང་འདི་ནང་ལུ་བརྩི་སྲུང་ཞུ་ནི་གི་གོ་སྐབས་ཐོབ་མི་འདི་ལུ་ད་ལྟོ་ནཱ་གིས་དྲི་བ་བཀོད་གནང་དོ་བཟུམ་སྦེ་ང་ར་ཁ་ཐུག་ལས་བཟུམ་ཅིག་འབད་བ་ཅིན་གནམ་མེད་ས་མེད་རྟགས་དང་རྟེན་འབྲེལ་སྦོམ་ར་བཟང་མ་ཚད་འཛམ་གླིང་རྒྱལ་སྤྱི་གི་གནས་ཚད་ནང་ར་ཆ་བཞག་བཏུབ་པའི་གི་དུས་ཆེན་ཅིག་སྦེ་བརྩི་དོ་ཞུ་ནི་སྦེ་ཨིན་ལགས། དེ་སྦེ་བརྩི་དགོ་མི་འདི་ག་ཅི་སྨོ་ཟེར་བ་ཅིན་སྤྱིར་བཏང་ང་བཅས་ར་གི་ཆོས་དང་སྲིད་ཀྱི་ཁ་ཐུག་ལས་གནམ་མེད་ས་མེད་བསྟན་པ་རྒྱ་ཆེ་དྲགས་སྦེ་བྱུང་སའི་གི་ས་གོ་འདི་ར་བུམ་ཐང་ཨིན་པས་ཞུ་ནི་ལགས། དེ་ཡང་ག་དེ་སྦེ་བྱུང་ནུག་ཟེར་བ་ཅིན་ད་དུས་རབས་བདུན་པ་ནང་ལུ་ང་བཅས་ར་གི་ཆོས་རྒྱལ་སྲོང་བཙན་སྒམ་པོ་གིས་མཐའ་འདུལ་ཡང་འདུལ་གྱི་གཙུག་ལག་ཁང་108བཞེངས་པའི་གི་གྲས་ལས་ཨ་ནི་གི་ཉེ་འདབས་ར་བུམ་ཐང་བྱམས་པ་ལྷ་ཁང་འདི་ཨིན་ཞུ་ནི་ལགས། དེ་ལས་ང་བཅས་ར་གི་དུས་རབས་བརྒྱད་པ་ནང་ལུ་ཏེ་ལྕགས་རི་རྒྱལ་པོ་སིནྡྷུ་རཱ་ཛ་གིས་གདན་འདྲེན་ཞུ་བཞིན་དུ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ནཱ་ལུ་བྱོན་ཏེ་གི་སྦེ་སིནྡྷུ་ལེའུ་བདུན་མའི་ནང་ལས་ལྷོ་ཕྱོགས་མོན་གྷོའི་བྲག་ལ་སྐུ་རྗེས་བཞག་ཟེར་གསུངས་པའི་གི་ལུང་བསྟན་ལུང་གི་དགོངས་དོན་ལྟར་དུ་སྦེ་བུམ་ཐང་སྐུ་རྗེས་ལུ་ཏེ་ད་ཁོ་ར་གི་སྐུ་རྗེས་བཞག་པའི་གི་གནས་ཁྱད་དུ་འཕགས་པ་དེ་ནཱ་ལུ་ཨིན་པས་ཞུ་ནི་ལགས། དེ་བཟུམ་སྦེ་ཏེ་དུས་རབས་11པའི་ནང་ལུ་རྔོག་སྟོན་ཆོས་སྐུ་རྡོ་རྗེ་ལ་སོགས་པ་ཏེ་ད་དུས་རབས་14པའི་ནང་ལུ་ཏེ་ ང་བཅས་ར་གི་གཏེར་སྟོན་ཨོ་རྒྱན་བཟང་པོ་ལ་སོགས་པ་གཏེར་སྟོན་རྡོ་རྗེ་གླིང་པ་གཏེར་སྟོན་པདྨ་གླིང་པ་ལ་སོགས་པ་ཏེ་བསམ་གྱིས་མི་ཁྱབ་པའི་གི་བླ་ཆེན་དམ་པ་བཀའ་བརྒྱུད་རྙིང་མ་གི་ཏེ་ཁྱད་དུ་འཕགས་པའི་གི་བླ་ཆེན་དམ་པ་མ་ཧེ་བཟུམ་ཅིག་བྱོན་ཏེ་གི་སྦེ་ཏེ་ང་བཅས་ར་གི་བུམ་ཐང་སྡེ་བཞི་འདི་ནང་ལུ་དེ་ལས་ཏེ་ད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་བྲག་བཞི་ལ་སོགས་པའི་གི་གནས་ཆེན། དེ་ལས་དེ་བཟུམ་སྦེ་ར་ཏེ་ང་བཅས་ར་གི་བཀའ་བརྒྱུད་ཀྱི་གོང་མ་དེ་ལས་ཡོངས་འཛིན་ངག་གི་དབང་ཕྱུག་ལ་སོགས་པའི་གི་གདན་ས་བསམ་གྱིས་མི་ཁྱབ་པ་ནཱ་ཡོད་ལགས། ཨ་ནི་འབད་ནི་འདི་གིས་ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་ཆོས་ཀྱི་བསྟན་པ་དང་པ་དར་ས་ཅིག་ནཱ་ཨིན་པས་ལགས། ཏེ་གསང་སྔགས་ཀྱི་བསྟན་པ་དང་པ་དར་ས་ཅིག་ནཱ་ཨིནམ་མ་ཚད་གུ་རུ་རིན་པོ་ཆེ་གིས་རྫོགས་ཆེན་གསེར་གྱི་མེ་ལོང་གསུངས་གནང་ས་ནཱ་ཨིན་པས་ལགས། གསང་སྔགས་བསྟན་པའི་གི་བདག་པོ་གུ་རུ་རིན་པོ་ཆེ་ཨིན་པས། ཁོ་གིས་ཆོས་དང་པ་གསུངས་གནང་ས་ནཱ་ཨིན་པས། དེ་གིས་མི་དོ་བར་ང་བཅས་ར་གི་ཡུལ་ལས་བཅད་དེ་འབད་ས་ཅིག་རུང་ཏེ་ཡུལ་ལས་ལྷག་པ་བུམ་ཐང་ཟེར། དེ་ལས་རྒྱལ་པོ་ལས་སྔ་བ་སིནྡྷུ་རཱ་ཛ་ཟེར། ཕོ་བྲང་ལས་སྔ་བ་ལྕགས་མཁར་ཕོ་བྲང་ཟེར་ཨ་ནི་སྦེ་ཐོན་མས་པ་ལགས། ག་ཅི་འབད་ས་ཅིག་རུང་དང་པ་བྱུང་སའི་གི་གཞི་ཅིག་ནཱ་ཨིནམ་མ་ཚད་ཏེ་དེ་གི་ནང་དོན་གཉིས་གུ་ལས་ང་བཅས་ར་གི་གསང་སྔགས་ཀྱི་བསྟན་པ་འདི་ནཱ་ལུ་དར་ཞིང་རྒྱས་དང་ཡུན་རིང་དུ་གནས་ཏེ་གི་སྦེ་བཞུགས་བཞུགས་པའི་གི་མཐའ་མ་ང་བཅས་ར་གི་སྐྱབས་མགོན་ངག་དབང་རྣམ་རྒྱལ་ཏེ་ད་ཆིབས་ཁ་ལྷོ་ལུ་བསྒོར་ཏེ་བྱོན་པའི་དུས་ལས་འགོ་བཟུང་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ལྷོ་ཁྲིམས་མི་ལུ་ཁྲིམས་རྫ་ལུང་མི་ལུ་ལུང་བཏོད་དེ་གི་སྦེ་ཆོས་སྲིད་གཉིས་ཀྱི་བསྟན་པ་གདུགས་དཀར་གཅིག་གི་འོག་ཏུ་བཙུགས་ཏེ་གི་སྦེ་གནང་མི་ཉིནམ་ལས་འགོ་བཟུང་ཆོས་ཀྱི་ཁ་ཐུག་ལས་སྐྱབས་རྗེ་མཁན་ཆེན་ཁྲི་རབས་དང་པ་ལས་འགོ་བཟུང་ད་ལྟོ་ཁྲི་རབས་70པ་ཚུན་ཚོད་ཨིན་པས་ལགས། ད་སྲིད་ཀྱི་ཁ་ཐུག་ལས་རྒྱལ་སྲས་བསྟན་འཛིན་འབྲུག་རྒྱལ་ལས་འགོ་བཟུང་སྟེ་གི་སྦེ་ཏེ་རྒྱལ་རབས་ནང་ལུ་སྡེ་སྲིད་ཀྱི་རིམ་པ་འདི་ཚུ་བྱོན་ཚར་གྱི་མཐའ་མ་ལུ་ད་དེ་ནང་མི་རྗེ་གིས་གསུངས་དོ་བཟུམ་སྦེ་དེའི་སྐབས་སུ་ལུ་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ཏེ་སྟབས་བདེཝ་མ་བདེཝ་ཏེ་མི་སེར་ལུ་བརྡབ་གསིག་ལེ་ཤ་ཅིག་ར་བྱུང་སྡོད་པའི་སྐབས་ནང་ལུ་ལྷ་བླ་མའི་གི་ལུང་བསྟན་ཟེར་སླབ་རུང་འདྲ། ཏེ་གུ་རུ་རིན་པོ་ཆེ་ཁོ་ར་གིས་གསུངས་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་མནན། རྒྱལ་སྲིད་ རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡོངས་འབྲེལ་འཆར་སྒོ་ www.nppf.org.bt དང་ཁོང་གི་ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གི་ཁྲིམས་ལས་སྡེ་ཚན་དང་གཅིག་ཁར་77191258དང་17536240་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་IELTSཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་བཅའ་ རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600001་དང་77197272757་དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་ཁྱབ་དཔལ་ཟེར་མི་ལའིབ་ཀུའིཛ་འགྲུལ་འཕྲིན་རིམ་ལུགས་འདི་འབྲུག་མི་ལོ་ཚད་ག་ར་གིས་དངོས་མཐོང་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13གྱི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10གྱིས་དེ་འཕྲོ་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་དེ་སྤྱི་ཟླ་11པའི་གི་སྤྱི་ཚེས་11ལུ་དམིགས་བསལ་གྱི་ལའིབ་ཀུའིཛ་ཅེ་ལེནཇ་ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་ནེགསི་གྲེནཌ་ཅེ་ལེནཇ་ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་ཅན་གསོལ་རས་100000ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་17ཕྱི་རུ་ཆུ་ཚོད་7གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་འདི་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་འདི་ཨེཔ་སི་ཊོར་དང་པི་ལེ་སི་ཊོར་གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་www.kunkhyabpal.com་དང་info@kunkhyabpal.com་ནང་ལུ་འབྲེལ་བ་འཐབ་ནི་དང་ཁོང་གི་ཕེསི་བུཀ་པེཇ་དང་ཊིཀ་ཊོཀ་ནང་ལུ་ཕོ་ལོ་འབད་གནང་ཟེར་ཨིན་མས། Auspicious Dragon Travels གིས་སྤྱི་ཟླ་དང་པའི་སྤྱི་ཚེས་16ལས་སྐྱེལ་འདྲེན་བཱསི་ཀྱི་ཐོག་ལས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་དང་དེ་ལས་སྤྱི་ཟླ་གཉིས་པའི་སྤྱི་ཚེས་5ལས་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་རྩ་ཆེ་ཏོག་ཏོ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17878787་དང་17845680་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936་དང་17927588་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་བཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་སྤྱོད་ཚུ་ཡང་ཚུད་དེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏེ་འབྲུག་རྒྱལ་ཁབ་འདི་བྱིན་གྱིས་བརླབས་པའི་གི་བོད་གླིང་ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ཏེ་སྦེ་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བའི་གི་རེ་བ་སྨོན་ལམ། ང་བཅས་ར་མི་སེར་ཚུ་ལུ་རྒྱལ་དབང་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཧོངས་ལས་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ལྷ་ཡུལ་དང་དབྱེ་བ་མེད་པར་བཟོ་གནང་མི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ནཱ་ལས་ཕར་འབད་རུང་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན། གཞན་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་ག་དེ་དྲག་དྲག་རྩ་འགེངས་འབད་ནི་དང་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་དང་འབྲེལ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་སྐུ་དྲིན་ལས་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ལས་མེད་དེ་ར་འབད་རུང་གོང་འཕེལ་གྱི་ཐད་ལུ་ཕྱིའི་རྒྱལ་ཁབ་གཞན་ཚུ་དང་གཅིག་ཁར་དབྱེ་བ་མེད་པའི་གོང་འཕེལ་མཛད་གནང་མི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་མས། གཞན་ཡང་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། སྤུ་ན་ཁ་རྫོང་ཁག་གི་རབ་སྡེ་དང་ཞི་གཡོགཔ་སློབ་ཕྲུག་དང་ཚོང་པ་འཐུས་མི་དེ་ལས་རྫོང་ཁག་འདི་གི་མི་སེར་ག་རའི་ཁ་ཐུག་ལས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུང་བསྟན་ལྷ་ལས་བབས་པའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་བཀའ་དྲིན་ལས་ང་བཅས་རའི་རྒྱལ་ཁབ་འདི་ག་ཅི་གི་ཐད་ཁར་ལས་འབད་རུང་བླ་ན་མེད་པའི་གོང་འཕེལ་མཛད་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་བ་ལྷག་པའི་དགའ་སྐྱིད་དང་དཔལ་འབྱོར་གོང་འཕེལ་ཚུ་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཉིནམ་ཁྱད་པར་ཅན་འདི་ཁར་ལུ་རྫོང་ཁག་འདི་ནང་གི་མི་སེར་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། རྒྱལ་ཁབ་ནང་ལུ་ག་ནི་བ་རྩ་ཆེ་བའི་གི་རྒྱལ་ཡོངས་དུས་ཆེན་ཐེངས་118པའི་གི་དུས་དྲན་བརྩི་སྲུང་གི་དགའ་སྟོན་གྱི་ཉིནམ་འདི་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་རྒྱལ་ཡོངས་ཀྱི་མི་སེར་ཚུ་དང་གཅིག་ཁར་དགའ་སྤྲོའི་གུས་བཏུད་ཀྱི་རྗེས་དྲན་ཞུཝ་ད་དུས་མཉམ་ལུ་དགའ་སྐྱིད་འཛོམས་པའི་གི་འབྲུག་རྒྱལ་ཁབ་འདི་ནང་དབང་ཕྱུག་གདུང་རྒྱུད་ཆེན་པོའི་གི་ཆབ་སྲིད་ཀྱི་མངའ་འོག་ལུ་ཉམས་འགྱུར་མེད་པའི་དགའ་སྐྱིད་ཀྱི་ཉིནམ་དུས་ཨ་རྟག་ར་ཤར་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། ཐུགས་ཀྱི་མཁྱེན་རབ་ཆེ་བའི་གི་མི་དབང་མངའ་བདག་རིན་པོ་ཆེ་མཆོག་གིས་འཛམ་གླིང་ཡོངས་ལུ་སྙན་གྲགས་ཁྱབ་པའི་གི་འབྲུག་རྒྱལ་ཁབ་ཀྱི་ལྷག་བསམ་དཀར་བའི་གི་མི་སེར་ཡོངས་ཀྱི་གཅིག་སྒྲིལ་དང་མཐུན་ལམ་དེ་ལས་དར་ཞིང་རྒྱས་པའི་གི་རྟེན་འབྲེལ་གྱི་ནུས་མཐུ་ལྡན་པའི་ནུས་སྟོབས་ཅན་གྱི་དམངས་གཙོ་གི་རིང་ལུགས་ཀྱི་ཐུགས་དགོངས་སྒྲུབ་ཐབས་ལུ་ཁོང་ཆ་ཁྱབ་ཀྱིས་སྒོ་གསུམ་གཡོ་བ་མེད་པའི་གི་ཕྱག་ཕྱིད་ཕུལ་ནི་ལུ་ཡང་བསྐྱར་གྱི་ཁས་བླངས་ཕུལཝ་ཨིན་མས། སྤྲོ་བའི་གླུ་དབྱངས་ཀྱི་ཟ་ས་ཚུ་གིས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བྱང་སེམས་ཆེ་བའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་དགའ་སྐྱིད་ཚད་མེད་སྤྱོད་པའི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ད་ལས་ཕར་འབད་རུང་རྒྱལ་ཁབ་ནང་ལུ་དགའ་སྐྱིད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། དེ་མ་ཚད་ཁོང་ཚུ་གི་ཁ་ཐུག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་རྩ་འགེངས་འབད་ནི་ཨིནམ་མ་ཚད་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་རྒྱལ་ཁབ་ནང་ལུ་ཞི་བདེ་དང་འབྲེལ་དཔལ་འབྱོར་གོང་འཕེལ་བཏང་གནང་མི་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་ཧིང་དྭངས་པའི་གི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཨིན་མས། གཞན་ཡང་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་གི་འོག་ལུ་མ་འོངས་པའི་གི་ནང་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བའི་གི་སྨོན་ལམ་ཡོད་ཟེར་ཨིན་མས། ཐིམ་ཕུག་ལུ་ཡོད་པའི་སེལ་ཀིལ་ཊ་ཡརསི་གི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དད་དམ་ལྷད་མེད་ཀྱི་སྒོ་ལས་མི་དབང་ཡབ་སྲས་གཉིས་ཀྱིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་ཞི་བདེ་ལུ་དགོངས་ཏེ་ཕྱག་ལཱ་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་ཞུ་ནི་དང་ཕ་དཔལ་ལྡན་འབྲུག་པའི་མངའ་འབངས་ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུཝ་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། ཧའི་ཀོ་ལི་ཊི་ཐང་ཀ་བཟའ་ཚང་གི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བྱང་སེམས་ཆེ་བའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་དགའ་སྐྱིད་ཚད་མེད་སྤྱོད་པའི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ད་ལས་ཕར་འབད་རུང་རྒྱལ་ཁབ་ནང་དགའ་སྐྱིད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོགཔ་ཚོང་པ་སློབ་དཔོན་དང་སློབ་ཕྲུག་དེ་ལས་རྫོང་ཁག་འདི་ནང་གི་མི་སེར་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ཧིང་དྭངས་མའི་དཀྱིལ་ལས་ར་མི་དབང་རིམ་བྱོན་རྣམས་ཀྱིས་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་སྐུ་གཟུགས་ལུ་ཡང་མ་ཕངས་པར་བླ་ན་མེད་པའི་ཕྱག་ལཱ་མཛད་དེ་རྒྱལ་ཁབ་འདི་ནང་མི་སེར་ལུ་སྐྱིད་ཉམས་བྱུང་སྟེ་སྡོད་ནི་ཡོདཔ་བཟོ་གནང་མི་ལུ་ཧ་ཅང་གི་བཀའ་དྲིན་ཆེ་ཟེར་ཞུ་ནི་དང་ད་ལས་ཕར་འབྲུག་གཞུང་རྩ་བ་གསུམ་ལུ་དམ་ཚིག་དཔང་བཙུགས་ཏེ་ཕྱག་ཕྱིད་ཞུ་ནི་ཁས་བླངས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཁས་བླངས་ཕུལཝ་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡོངས་འབྲེལ་འཆར་སྒོ་ www.nppf.org.bt དང་ཁོང་གི་ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གི་ཁྲིམས་ལས་སྡེ་ཚན་དང་གཅིག་ཁར་ 77191258 དང་ 1753624ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁ་འབྲེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་ཁ་འབྲེལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་ཁེ་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་ཁ་འབྲེལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་ PTE དང་ IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 176000901དང་ 77172757 དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་ཁྱབ་དཔལ་ཟེར་མི་ལའིབ་ཀུའིཛ་འགྲུལ་འཕྲིན་རིམ་ལུགས་འདི་འབྲུག་མི་ལོ་ཚད་ག་ར་གིས་དངོས་མཐོང་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13གྱི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10གྱིས་དེ་འཕྲོ་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་འདི་སྤྱི་ཟླ་11པའི་གི་སྤྱི་ཚེས་11ལུ་དམིགས་བསལ་གྱི་ལའིབ་ཀུའིཛ་ཅེ་ལེནཇ་ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་ནེགསི་གྲེནཌ་ཅེ་ལེནཇ་ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་རྐྱང་གསོལ་རས་100000ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་17ཕྱི་རུ་ཆུ་ཚོད་7གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་འདི་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་འདི་ཨེཔ་སི་ཊོར་དང་པི་ལེ་སི་ཊོར་གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ www.kunchapel.com དང་ info@kunchapel.com ནང་ལུ་འབྲེལ་བ་འཐབ་ནི་དང་ཁོང་གི་ཕེསི་བུཀ་པེཇ་དང་ཊིཀ་ཊོཀ་ནང་ལུ་ཕོ་ལོ་འབད་གནང་ཟེར་ཨིན་མས། Auspicious Dragon Travels གིས་སྤྱི་ཟླ་དང་པའི་སྤྱི་ཚེས་16ལས་སྐྱེལ་འདྲེན་བཱསི་ཀྱི་ཐོག་ལས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་དང་དེ་ལས་སྤྱི་ཟླ་2པའི་སྤྱི་ཚེས་5ལས་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་རྩ་ཆེ་ཏོག་ཏོ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་ 17771787དང་ 1784568 ནང་ལུ་འབྲེལ་བ་འཐབ་གནང་ཟེར་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་ 17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་བཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཉིན་བཅོལ་ཚུ་ཡང་ཚུད་དེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་རབས་དང་ལྡན་པའི་རྒྱལ་ཡོངས་དུས་ཆེན་ཐེངས་118པ་འདི་དཔའ་ཉམས་དང་དགའ་སྤྲོ་གི་ངང་ལས་བརྩི་སྲུང་ཞུ་ནི་གི་དོན་ལུ་མི་སེར་ཚུ་ས་ལངས་ཏེ་ཡོདཔ་ཨིན་མས། རྒྱལ་ཡོངས་དུས་ཆེན་ཐེངས་118པ་འདི་ནངས་པ་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་ཏེ་བུམ་ཐང་རྫོང་ཁག་འདི་འབྲུག་མི་ཚུ་རྐྱངམ་གཅིག་གིས་མེན་པར་ཕྱིའི་རྒྱལ་ཁབ་ཚུ་ནང་ལས་འོང་མི་མགྱོནམ་ཚུ་འཛོམས་ས་གི་ས་གོ་ཅིག་ལུ་འགྱུར་ཏེ་འདུག། འབྲུག་དང་རྒྱ་གར་བང་ལ་དེཤ་དང་བལ་པོ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ནང་ལུ་རླུང་གི་སྤུས་ཚད་ཡར་དྲག་གཏང་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ནངས་པ་བུམ་ཐང་དབང་འདུས་ཆོས་གླིང་ཕོ་བྲང་གི་ཐང་ནང་ལུ་རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་ནི་གི་དོན་ལུ་བཅའ་སྒྲིག་ཚུ་རྐྱབ་ཚར་ཏེ་འདུག། ཏེ་མི་སེར་ཚུ་ཡང་དུས་ཆེན་བརྩི་སྲུང་ཞུ་ནི་གི་ས་ལངས་ཏེ་ར་ཡོདཔ་ད་ད་རེས་ཕར་ལུ་གནས་སྟངས་ག་དེ་སྦེ་ར་ཡོད་ག་གི་སྐོར་ལས་གནས་ཚུལ་ཚུ་བུམ་ཐང་ལས་སྦེ་ཕུལ་གེ། ལགས་སོ་དཔལ་སྒྲོན་བཀའ་དྲིན་ཆེ་ཟེར་ཞུ་ནི་ལགས། གནས་ཚུལ་གཟིགས་ཏེ་བཞུགས་མི་ཆ་མཉམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རེས་ང་བཅས་ནཱ་རྒྱང་བསྒྲགས་ཀྱི་སྡེ་ཚན་ནང་བུམ་ཐང་ལུ་ཡོད་མི་ཚུ་གི་ཁ་ཐུག་ལས་ད་རེས་ང་བཅས་ཀྱིས་གནས་ཚུལ་ཁག་བཞི་དེ་ཅིག་རིམ་པ་སྒྲིག་སྟེ་སྦེ་ཡོད་ཟེར་ཞུ་ནི། ཏེ་དེ་ཚུ་རེ་རེ་བཞིན་དུ་སྦེ་ཕུལ་གེ་ལགས། བུམ་ཐང་གི་མི་སེར་ཚུ་གི་དོན་ལས་རྒྱལ་ཡོངས་དུས་ཆེན་འདི་དཔའ་ཉམས་དང་རྗེས་དྲན་དེ་ལས་རྒྱལ་རབས་ཅན་གྱི་བརྩི་སྲུང་གི་ལས་རིམ་ཅིག་སྦེ་ཐོན་ཏེ་འདུག། ཏེ་དེ་གིས་སྦེ་རྒྱལ་རབས་དང་ལྡན་པའི་གི་རྒྱལ་ཡོངས་དུས་ཆེན་118པ་འདི་དཔའ་ཉམས་དང་དགའ་སྤྲོའི་ངང་ལས་བརྩི་སྲུང་ཞུ་ནི་གི་དོན་ལུ་ས་ལངས་ཏེ་ར་ཡོདཔ་ཨིན་མས། གི་དོན་ལས་གཞུང་ལམ་བདའ་སྟེ་རྒྱལ་དར་ཚུ་འཕྱར་ཏེ་ཡོདཔ་མ་ཚད་རྟེན་འབྲེལ་གྱི་ཐང་འདི་ཡང་མཛེས་ཆ་དང་ལྡནམ་སྦེ་བཟོ་སྟེ་འདུག། ཏེ་མི་ཚུ་གིས་སླབ་མི་ནང་རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུ་ནི་གི་དོན་ལས་ས་ལངས་ཏེ་ར་ཡོད་ཟེར་ཨིན་མས། གནམ་མེད་ས་མེད་ས་ལངས་ཏེ་ཡོད་ལགས། ང་བཅས་འདི་ཚུ་ད་ནངས་པ་ལྟདམོ་ལྟ་བར་འགྱོ་ནི་གི་ཏེ་ས་ལངས་སྦེ་ཡོད་ལགས། ད་མངའ་བདག་རིན་པོ་ཆེ་འདི་ཚུ་བྱོནམ་ད་འདི་ཏེ་ད་མཇལ་ནི་མས་ཟེར་གནམ་མེད་ས་མེད་ས་ལངས་སྦེ་ཏེ་ནངས་པ་ཡར་རྒྱལ་ཡོངས་དུས་ཆེན་གྱི་ནང་འགྱོ་ནི་ཨིན་ལགས། ཏེ་ད་མི་དབང་མངའ་བདག་རིན་པོ་ཆེ་ད་སྐུ་ཚེ་ཆུ་ལས་རིང་སྐུ་ཚེ་བྲག་ལས་བརྟན་བཅུག་ཤིག་ཟེར་ད་ཨམ་ང་ར་གི་ཧོངས་ལས་ཏེ་གནམ་མེད་ས་མེད་སྨོན་འདེབས་ཕུལ་ནི་ཡོད་ལགས། ཏེ་ད་ང་ར་ཡང་བཅའ་མར་གཏོགས་ཏེ་ད་བཅའ་སྒྲིག་ཚུ་རྐྱབ་སྟེ་ད་ནཱ་ལུ་མ་འདྲཝ་ལེ་ཤ་བཟོ་ས་མཐོངམ་ད་ལུ་ང་ར་ཡིད་ཆེས་ནི་ར་སྐྱེས་ཏེ་ར་ཡོད་ལགས། ཏེ་ད་རེས་རྒྱལ་ཡོངས་དུས་ཆེན་འདི་ནང་ནཱ་བརྩིས་ཏེ་གིས་ཏེ་ད་ང་ར་གོ་སྐབས་ཅིག་ཐོབ་སྟེ་ང་ར་སྐལ་བ་བཟང་མ་ཚད་ཚོགས་བཅར་བསགས་བསགསཔ་བཟུམ་ཅིག་ར་མས་ལགས། དེ་འབདཝ་ལས་ཏེ་ད་མི་སེར་ག་ར་ལུ་ཏེ་ད་རྒྱལ་ཡོངས་དུས་ཆེན་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་དབུ་གཙོས་པའི་གི་ཚེ་སྐུ་འཁོར་ལྷན་རྒྱས་ག་ར་གིས་ང་བཅས་བུམ་ཐང་པའི་མི་ལུ་ཆ་རྐྱང་བསྐྱེད་དེ་གིས་སྦེ་ཨ་ནི་བཟུམ་ཏེ་སྐྱིད་སྡུག་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་གཞོནམ་འདི་ཚུ་ཏེ་ལོ་ལགས། ད་ཨ་རྒས་ཨང་རྒས་ཨ་ལོ་འདི་ཚུ་ཡང་ཏེ་གནམ་མེད་ས་མེད་ཏེ་ནམ་འོང་ག་ཟེར་ཏེ་ག་དེ་སྦེ་མཇལ་ཚུགས་ག་སྨོ་ཟེར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཉན་ཚུགས་ག་སྨོ་ཟེར་ང་བཅས་ནང་ན་ཤོང་ག་སྨོ་ཟེར་ཏེ་མི་གིས་གནམ་མེད་ས་མེད་ས་ལངས་ཏེ་སྦེ་འདུག་ཟེར་ཞུ་ནི་ལགས། ད་ཞབས་རྗེས་མཇལ་ནི་ཐོབ་ནི་མས་ཟེར། ཏེ་ང་བཅས་བུམ་ཐང་ལུ་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་སེམས་དགའ་སྟེ་ར་ཡོད་པས་ལགས། ཏེ་ག་ར་ས་ལངས་ཏེ་ད་ཁ་ཙ་ཁ་ཉིནམ་ལས་ར་ནཱ་སྤོ་སྦེ་ཏེ་ག་དེམ་ཅིག་འགྱངས་རུང་ར་ད་ནཱ་ཞབས་རྗེས་དེ་ལས་པེང་ཁ་འདི་ཚུ་མཇལ་ནི་མས་ཟེར་ཏེ་ང་བཅས་ས་ལངས་ཏེ་ར་སྡོད་ཡི་ལགས། ནངས་པ་གི་དུས་སྟོན་བརྩི་སྲུང་འདི་འབྲུག་གི་སྲོལ་རྒྱུན་དང་བརྩི་མཐོང་ཚུ་གསལ་སྟོན་འབད་དེ་རྒུད་འཐུས་ཀྱི་སྒོ་ལས་འགོ་འདྲེན་འཐབ་ནི་ཨིན་མས། དེ་ཡང་རང་ལུགས་ཆིབས་གྲལ་གྱི་མཛད་སྒོ་ལས་འགོ་བཙུགས་ཏེ་དར་འཕྱར་ནི་དང་དྲག་པོའི་བསྟོད་གསོལ་ཞུ་ཞིནམ་ལས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་ནི་ཨིན་མས། སྔར་སྲོལ་ལམ་ལུགས་ལྟར་དུ་ཏེ་ནངས་པ་དྲོ་པ་ང་བཅས་ར་གི་ཆིབས་གྲལ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་གི་ཏེ་ནཱ་ལུ་ཏེ་ཞབས་ཁྲ་གི་ལས་རིམ་འདི་ཚུ་ག་ར་གནམ་མེད་ས་མེད་བཅའ་སྒྲིག་མ་བཏུབ་བཏུབ་རྐྱབ་སྟེ་ཡོད་ཟེར། ད་ཞབས་ཁྲ་གི་ནང་ན་ལས་ང་བཅས་ར་གི་ཞབས་ཁྲ་རྣམ་པ་གསུམ་དེ་ཅིག་ང་དུས་དང་པོ་ལས་ར་ནཱ་བུམ་ཐང་ལུ་ཡོད་པའི་གི་ཏེ་ཞབས་ཁྲ་གནམ་མེད་ས་མེད་ཚིག་འབད་རུང་ལེགས་ཤོམ་རྨི་ལམ་སྨན་ཚིག་གི་ཚིག་སྦེ་ད་ཨ་ནི་སྦེ་བརྩམས་ཏེ་གིས་སྦེ་ཏེ་གནམ་མེད་ས་མེད་ཏེ་སྤྲོ་བ་ཆེ་ཏོག་ཏོ་སྦེ་ཨ་ནི་སྦེ་བརྩམས་ཏེ་ཡོད་ཟེར། དེའི་ནང་དོན་གཉིས་ནང་ལས་ང་བཅས་ར་གཅིག་འདི་དུས་ཅི་གཉའ་རྒོད་ཀྱི་འགྲན་བསྡུར་འདི་གནམ་མེད་ས་མེད་མ་འདྲཝ་ཅིག་སྦེ་བཟོ་སྟེ་ཡོད་ཟེར། ད་རུང་རྟེན་འབྲེལ་ཐང་ནང་འཛོམས་མི་ཚུ་གི་དོན་ལས་ཁ་རྗེ་རྒྱན་ཤོག་གི་གསོལ་རས་ཚུ་ཡང་བྱིན་ནི་གི་ལས་རིམ་འདུག། ད་དུས་ཅི་འབད་བ་ཅིན་ང་བཅས་ར་གི་ནཱ་བུམ་ཐང་གི་ཨ་ནི་གི་ང་བཅས་ར་དབང་འདུས་ཕྱོགས་ལས་ཀྱི་ཐང་ནང་ལུ་འོང་མི་རྐྱངམ་གཅིག་ལུ་ཏེ་ང་བཅས་ཀྱི་རྒྱན་ཤོག་གསོལ་རས་འདི་ཨ་ནི་སྦེ་སྤྲོད་དེ་ཡོད་ཟེར་ལགས། དེ་ལས་ལ་ཀི་ཌོ་གི་ཊི་ཀེཊ་འདི། ད་ཨ་ནི་འབདཝ་ད་བརྟེན་ཏེ་གིས་ད་ཁོང་ར་ནང་ན་འོང་མི་རྐྱངམ་གཅིག་གིས་ཏེ་ཐོབ། ཏེ་ང་བཅས་ར་ཨང་དང་པ་གི་ ཏེ་གསོལ་རས་འདི་འབད་བ་ཅིན་ཊེཀ་ཊར་ཅིག་ཡོད། དེ་ལས་ཨང་གཉིས་པ་གི་འདི་འབད་བ་ཅིན་ཏེ་ང་བཅས་ར་བོ་ལེ་རོ་པིག་ཨཔ་ཅིག་ཡོད་ལགས། ཏེ་ཨ་ནི་རིམ་པ་སྦེ་གནམ་མེད་ས་མེད་ནཱ་ལས་མར་ཅ་ཆས་ང་བཅས་ར་མི་སེར་ལུ་མཁོ་བའི་གི་སོ་ནམ་པ་ལུ་མཁོ་བའི་གི་ཅ་ཆས་འདི་ཚུ་མ་བཏུབ་བཏུབ་སྦེ་ཡོད་ཟེར་ལགས། བུམ་ཐང་རྫོང་ཁག་འདི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་སང་ལངས་ཏེ་ཡོད་མི་དང་བསྟུན་དུས་སྟོན་འདི་ལམ་སྲོལ་དང་དཔའ་ཉམས་དེ་ལས་དགའ་སྤྲོའི་ངང་ལུ་བརྩི་སྲུང་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ལས་མི་སེར་ཚུ་རྒྱལ་ཡོངས་དུས་ཆེན་118པ་འདི་བརྩི་སྲུང་ཞུ་ནི་གི་དོན་ལས་བུམ་ཐང་ལུ་འཛོམས་དོ་ཡོདཔ་ཨིན་མས། ཏེ་མ་གཞི་དུས་ཚོད་ཨ་ནེམ་ཅིག་ཁར་བུམ་ཐང་ལུ་མི་ཡང་ཆེམ་ཅིག་མེད་པར་ཧ་སྟོང་ཏོ་ཚ་ཅིག་སྦེ་ལུས་དོ་ཡོད་རུང་ད་རེས་མི་ཚུ་ཧར་ཧུར་བཏང་དོ་ཡོདཔ་མ་ཚད་ཁྲོམ་ཁ་ལུ་ཡང་ཚོས་གཞི་སྣ་ཚོགས་ཀྱི་མཛེས་རྒྱན་དང་རྒྱལ་དར་ཚུ་འཕྱར་མི་དེ་གིས་ས་གནས་འདི་ཧེང་སྐལ་ར་མཛེས་ཏོག་ཏོ་སྦེ་མཐོངམ་ཨིན་མས། བུམ་ཐང་འདི་དུས་རབས་ལས་བཅད་དེ་སྨོན་ལམ་བཏབ་ས་དང་རྩ་ཆེ་བའི་བྱུང་རབས་ཚུ་གི་ས་ཆ་ཅིག་ཨིནམ་ལས་འབྲུག་གི་ཆོས་དང་ལྡན་པའི་ས་གནས་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། ཏེ་མི་ཚུ་ལྕམ་མཁར་ཁྲོམ་ཁར་གཟིགསཔ་ཅིག་ར་དུས་ཆེན་བརྩི་སྲུང་ཞུ་ནི་ནང་གྲ་སྒྲིག་ཚུ་ཡོད་པའི་བརྡ་མཚོན་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་པར་ཚུ་མཇལ་ཚུགསཔ་ཨིན་མས། དེ་བཟུམ་སྦེ་ལམ་བདའ་སྟེ་དར་དང་རྒྱལ་དར་ཚུ་ཡང་འཕྱར་ཏེ་ཡོདཔ་ལས་མཛེས་ཆ་དང་ལྡནམ་སྦེ་མཐོངམ་ཨིན་མས། ད་རུང་མི་མང་གི་ས་གོ་དང་ཚོང་ཁང་དེ་ལས་སྡོད་ཁྱིམ་ཚུ་ནང་ལས་ཕར་ཡང་རྒྱལ་དར་ཚུ་འཕྱར་ཏེ་ཡོདཔ་ལས་བུམ་ཐང་འདི་རྒྱལ་ཡོངས་དུས་ཆེན་བརྩི་སྲུང་གི་ལྟེ་བ་ཅིག་ལུ་གྱུར་ཏེ་འདུག། ཏེ་བུམ་ཐང་རྫོང་ཁག་གིས་རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལས་ཧེ་མའི་ཟླཝ་དག་པ་ཅིག་གི་རིང་ལམ་རྒྱ་སྐྱེད་འབད་དེ་རྩི་ནག་ལུག་བཏང་ནི་དང་ཁྲོམ་གྱི་ས་གོ་ཚུ་མཛེས་ཆ་དང་ལྡནམ་སྦེ་བཟོ་ནི་ཚུ་རྩིས་ཏེ་བཅའ་སྒྲིག་ཚུ་རྐྱབ་ནུག། བཅའ་སྒྲིག་གི་ལཱ་ཚུ་ནང་ས་གནས་ཀྱི་མི་སེར་དང་ཁས་བླངས་པ་དེ་ལས་འགོ་དཔོན་ཚུ་གིས་མཉམ་རུབ་ཀྱི་འགན་ཁུར་ཚུ་འབག་སྟེ་དཔའ་ཉམས་ཀྱི་སྒོ་ལས་གྲལ་ཁར་གཏོགས་ཡོདཔ་ཨིན་མས། ཟླ་དགུ་པ་གི་ཏ་རིག་དྲུག་དེ་ཅིག་ལས་ང་བཅས་ཀྱིས་ཏེ་ནཱ་ལུ་འཆར་གཞི་ཨ་ནི་བཅའ་སྒྲིག་གི་ལཱ་འདི་ཚུ་འགོ་བཙུགས་ཡི་ཟེར་ལགས། ཏེ་ཟླ་དགུ་པ་གི་ཧེ་མ་དང་ཏེ་ད་ལྟོ་བཟུམ་ཅིག་བལྟ་བ་ཅིན་ང་བཅས་ར་གི་བུམ་ཐང་གི་ཁྲོམ་འདི་གནམ་མེད་ས་མེད་འགྱུར་བཅོས་སྦོམ་སྦེ་ར་ཡར་སོ་ཡི་ཟེར་ལགས། ད་དཔེར་ན་ང་བཅས་ར་གི་ག་རི་ལམ་འབད་དེ་འབད་ཞུ་རུང་ཟམ་པ་འདི་ཚུ་འབད་དེ་འབད་ཞུ་རུང་ང་བཅས་ར་གི་ག་རི་ཁྲོམ་གྱི་ནང་ན་ལུ་ཏེ་ག་རི་ལམ་འདི་ཚུ་ག་ར་རྩི་ནག་བཏང་། ཏེ་དེ་ལས་འདི་ནང་ལུ་མཛེས་ཆ་དང་ལྡན་ཏོག་ཏོ་འཇའ་ཆི་ཆི་གནམ་མེད་ས་མེད་བཟོ། ད་སྔོན་མ་དང་ད་ལྟོ་ཕྱད་པ་ཅིན་ཏེ་ང་བཅས་ར་གི་བུམ་ཐང་གི་ཁྲོམ་གྱི་མཛེས་ཆ་འདི་ཚུ་གནམ་མེད་ས་མེད་གླིང་ཇུ་སྦེ་ར་ཏེ་འགྱུར་བཅོས་རྐྱབ་སྟེ་གིས་ཏེ་གནམ་མེད་ས་མེད་འཇའ་ཆི་ཆི་བཟོ་སྦེ་ཏེ་ནངས་པ་གི་དོན་དག་ལས་ང་བཅས་གྲ་སྒྲིག་ཚུད་སོ་ཡི་ཟེར་ཞུ་ནི་ཨིན་ལགས། ཏེ་རྫོང་ཁག་གི་འགོ་དཔོན་ཚུ་དང་འཁྲིལཝ་ད་དུས་སྟོན་བརྩི་སྲུང་གི་དོན་ལས་གཞི་རྟེན་མཁོ་ཆས་ཚུ་ཡར་དྲག་བཏང་ནི་དང་ཁྲོམ་གྱི་ས་གོ་ཚུ་མཛེས་ཆ་དང་ལྡནམ་སྦེ་བཟོ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་30་དང་40་གི་བར་ན་བཏང་ཡི་ཟེར་བཤད་ཅི། དེ་གིས་སྦེ་བུམ་ཐང་གི་མི་སེར་ཚུ་ལུ་འཁོར་ལམ་དང་མི་མང་གི་ས་གོ་ཚུ་ཡར་དྲག་བཏང་མི་བཟུམ་གྱི་ཡུན་བརྟན་གྱི་ཁེ་ཕན་ཚུ་བྱུང་སྟེ་ཡོདཔ་ལས་དཔའ་ཉམས་བསྐྱེད་དགོཔ་ཐོན་ཏེ་འདུག། རྒྱལ་ཡོངས་དུས་ཆེན་ནང་འབད་ནི་འདི་གིས་ང་བཅས་ནཱ་བུམ་ཐང་འདི་ཚུ་ནང་ག་ར་གནམ་མེད་ས་མེད་ས་ལངས་ཏེ་འདུག་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་དུས་ཆེན་ནང་འབད་ནི་འདི་གིས་ལགས་ང་བཅས་བུམ་ཐང་ལུ་ཧེ་མ་བ་ལྷག་སྦེ་ལམ་འབད་རུང་ང་བཅས་ར་ཁྱིམ་འབད་རུང་ག་ཅི་ར་འབད་རུང་པུ་ར་འཇའ་ཆི་ཆི་འགྱོ་ཡི་ཟེར་ཞུ་ནི་ལགས། ཧེ་མ་ལམ་འདི་ཚུ་ཧ་ཧ་ཧོ་ཧོ་ཡོད་མི་འདི་ཚུ་དང་པུ་ར་ཨལ་ཀ་ཏ་བཏང་། གནམ་མེད་ས་མེད་ལེགས་ཤོམ་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ང་བཅས་ཁྱིམ་འདི་ཚུ་འབད་བ་ཅིན་ཏེ་ཧེ་མ་གནག་ཧོང་ཧོང་འབད་མི་འདི་ཚུ་ཡང་ད་ག་ར་ཨ་ནཱ་རང་བཏང་འདི་གིས་པུ་ར་འཇའ་ཆི་ཆི་འགྱོ་ཡི་ཟེར་ཞུ་ནི། ད་གནམ་མེད་ས་མེད་མ་འདྲཝ་ར་ཡར་སོ་ཡི་ལགས། ནཱ་པུ་ར་ག་ཅི་འབད་རུང་གཞུང་ལམ་འབད་རུང་ཟམ་པ་འབད་རུང་པུ་ར་བཅོ་ཁ་རྐྱབ་སྦེ་ཏེ་མི་འདི་ཚུ་འབད་རུང་པུ་ར་ས་ལངས་ཏེ་ད་རྒྱལ་ཡོངས་དུས་ཆེན་རན་དོ་ཟེར་ད། ནཱ་བུམ་ཐང་འབད་བ་ཅིན་ད་ཝཱསཊ་ཌི་ཕ་རེནསི་ཛོན་ཟེར་སླབ་ནི་ཨིན་ལགས། སི་ཊིརིཊ་འདི་ཚུ་ཡང་ཀི་ལིན། ཏེ་ཝ་ཊར་ཨ་ནི་ཆུ་སི་ཊིརིཊ་འདི་ཚུ་ཡང་ཧིང་སངས་ས་འདུག་ཟེར་ཞུ་ནི་ཨིན། ཏེ་བིའུ་ཊི་ཕི་ཀེ་ཤཱན་སྐོར་ལས་འབད་བ་འདི་ཡང་ཇཱཇ་ཛོན་ཟེར་ཞུ་ནི་ཨིན། ཏེ་རྒྱལ་བརྒྱུད་ཀྱི་གདན་ས་འདི་རྩ་ཅན་གྱི་ལུང་ཕྱོགས་ཅིག་ནང་ཨིནམ་ལས་དུས་སྟོན་འདི་རྒྱལ་ཡོངས་ཀྱི་ལས་རིམ་ཅིག་རྐྱངམ་ཅིག་མེན་པར་རྒྱལ་རབས་དང་ལྡན་པའི་དུས་འཁོར་ཅིག་ཡང་ཨིན་མས། བུམ་ཐང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལས་མཐའ་དཔྱད་ཀྱི་བཅའ་སྒྲིག་ཚུ་རྐྱབ་ཚར་ཡོད་མི་དང་བསྟུན་དུས་ཆེན་བ་ལྷག་སྟེ་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་གདུང་བརྒྱུད་འཛིན་པའི་གདན་ས་ལུ་ཕེབས་བསུ་ཞུ་ནི་གི་ཡང་དུས་འཁོར་སྦོམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་རྒྱལ་ཡོངས་དུས་ཆེན་བརྩི་སྲུང་གི་ཆ་ཤས་ལས་རིམ་ཅིག་སྦེ་འབྲུག་པའི་གི་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་དང་སྙན་ཆའི་སྡེ་ཚན་ཚུ་གིས་ཕྱི་རུ་གི་སྤྲོ་སྟོན་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། ཏེ་སྤྲོ་སྟོན་ལས་རིམ་དེ་ནང་ལུ་དམིགས་བསལ་གྱི་ཁྱད་ཆོས་ཅིག་འདི་བུམ་ཐང་ལས་DNR་ཟེར་མི་གྲགས་པ་དང་རང་གྲོལ་སྤུན་ཆ་གཉིས་ཀྱི་སྙན་ཆའི་སྡེ་ཚན་འདི་ཨིནམ་ད་ཁོང་གཉིས་ཡང་མི་སེར་ཚུ་སྤྲོ་བ་བྱུང་བཅུག་ནི་གི་དོན་ལུ་ལཱ་ཁག་སྦེ་ར་བུམ་ཐང་ལུ་འོང་ནུག། ཡོངས་གྲགས་ཅན་གྱི་ཌི་ཨེན་ཨར་སྡེ་ཚན་གཞི་བཙུགས་འབད་མི་འབྲོག་པ་དང་རང་འབྲེལ་གྱིས་བུམ་ཐང་ལུ་སློབ་གྲྭ་ནང་སྡོད་པའི་སྒང་ལས་ར་སྙན་ཆ་དང་ཞབས་ཁྲ་ཚུ་བརྩམས་ཡོདཔ་ཨིན་མས། ད་རེས་ཁོང་གཉིས་ཀྱིས་བུམ་ཐང་ཁ་ནང་ཞབས་ཁྲ་དང་གླུ་གཞས་ཚུ་བརྩམས་ཏེ་ཁོང་རའི་སྤྲོ་བ་འདི་ལཱ་གཡོག་ཅིག་ལུ་བསྒྱུར་ཏེ་འདུག། ཏེ་རྫོང་ཁ་དང་བུམ་ཐང་ཁ་སླ་བསྲེ་རྐྱབ་སྟེ་བརྩམས་ཡོད་མི་སྣང་གསུམ་ཟེར་མི་ཁོང་གཉིས་ཀྱི་ཞབས་ཁྲ་འདི་ཡོངས་གྲགས་ཐོན་ཏེ་ཡོདཔ་ད་ཞབས་ཁྲ་འདི་ཡང་བརྩེ་གདུང་གི་སྐོར་ལས་ཨིན་མས། ཧེ་མ་ཆུང་ཀུ་སྒང་ལས་ནཱ་ད་ཆུ་སྨད་འབད་རུང་ལྕམ་མཁར་འབད་རུང་ཏང་འབད་རུང་ང་བཅས་ག་ཏེ་བཤལ་ཏེ་འགྱོ་རུང་ད་ཨམ་འདི་ཚུ་ད་ཨའི་འདི་ཚུ་ཨ་ཞིམ་འདི་ཚུ་ཁོང་འདི་ཚུ་གིས་ད་བུམ་ཐང་སླབ་ཐངས་ར་ཁོང་ར་གི་རོགས་ཚིག་འདི་ཚུ་སླབ་ཐངས་ར་གནམ་མེད་ས་མེད་སྙན་ཏོག་ཏོ་སྦེ་ཨ་ཙི་ཙི་མ་འདྲཝ་ཅིག་ཡོད་ནི་འདི་གིས་ད་ནཱ་ལས་འགོ་བཙུགས་ཏེ་ར་ང་བཅས་སྤྲོ་བ་ཅིག་ཨ་ནི་སྦེ་ད་ང་བཅས་བུམ་ཐང་གི་ཁ་འདི་ཡང་ཞབས་ཁྲ་གི་ཐོག་ཁ་ལས་སྦེ་ད་ཨ་ནི་སྦེ་འཐེན་བལྟ་བ་ཅིན་ད། ད་རུང་ཁོང་གཉིས་ཀྱིས་སླབ་མི་ནང་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ཁོང་རའི་རྫོང་ཁག་ནང་འོང་སྟེ་ཞབས་ཁྲ་འཐེན་ནི་གི་གོ་སྐབས་ཐོབ་མི་ལུ་དཔའ་ཉམས་བྱུང་ཡི་ཟེར་ཨིན་མས། ད་ནཱ་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའཝ་ད་རྩ་ལངས་ཏེ་ཡོད་ཟེར་ཞུ་ནི་ལགས། ཏེ་ད་ང་ར་བུམ་ཐང་ཅིག་སྦེ་ང་བཅས་ད་ཞབས་ཁྲ་བུམ་ཐང་འཐེན་སྦེ་ད་དེ་བཟུམ་སྦེ་ཨ་ནི་བཟུམ་སྦོམ་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་དོ་ལུ་གནམ་མེད་ས་མེད་སེམས་དགའ་སྦེ་ད་ཉེ་རང་ཡོད་ཟེར་ཞུ་ནི། ད་རུང་སྤྲོ་སྟོན་ལས་རིམ་འདི་ཡང་གཞན་མི་ཡོངས་གྲགས་ཅན་གྱི་འབྲུག་པའི་ཞབས་ཁྲ་འཐེན་མི་བཅུ་ཐམ་འོང་ནི་ཨིནམ་ལས་རིག་གསར་དང་རང་ལུགས་ཀྱི་ཞབས་ཁྲ་ཚུ་སྤྱན་འབུལ་ཞུ་ནི་ཨིན་མས། ནངས་པ་རྒྱལ་ཡོངས་དུས་ཆེན་ནང་ལུ་ཏེ་ང་ར་བཅའ་མར་གཏོགས་དེ་ལས་གླུ་གི་མཆོད་པ་ཕུལ་ནི་གི་གོ་སྐབས་ཐོབ་སྟེ་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ནངས་པ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་གནམ་མེད་ས་མེད་ས་ལངས་ཏེ་ཡོད་ལགས། ཏེ་འབྲུག་མི་ཡོངས་ལུ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཞུ་དོ་ལགས། ནཱ་གི་མི་འདི་ཚུ་དང་ང་བཅས་ཏེ as well as the artists are very excited for this show. ཏེ་ནཱ་བུ་འདི་ཚུ་ནཱ་ལའིཀ་མཇལ་དུ་འོང་མནོ་བའི་རེ་བ་ཡོད་ཞུ་ནི་ཨིན་ལགས། ཏེ་སྤྲོ་སྟོན་ལས་རིམ་གྱི་འཁྲབ་སྟེགས་འདི་ལྕམ་མཁར་ཁྲོམ་གྱི་སྦུག་ལུ་འཇའ་ཆི་ཆི་དང་འོད་མདངས་དང་ལྡནམ་སྦེ་བཟོ་སྟེ་ཡོདཔ་མ་ཚད་ཚོས་གཞི་སྣ་ཚོགས་ཀྱི་མེ་དང་སྒྲ་དབྱངས་ཚུ་ཡང་བཙུགས་ཏེ་འདུག། དེ་བཟུམ་སྦེ་འཁྲབ་སྟེགས་ཀྱི་མཐའ་འཁོར་ལས་ཕར་བཟའ་འཐུང་དང་ཐོན་སྐྱེད་མ་འདྲཝ་ཚུ་གི་ཚོང་ཁང་ཚུ་ཡང་བཙུགས་ཏེ་ཡོདཔ་ལས་ལས་རིམ་འདི་སྤྲོ་སྣང་ཅན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་དང་སེང་གེ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་འདི་ནངས་པ་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་ཏེ་སྦེ་བུམ་ཐང་འདི་འབྲུག་པའི་མི་སེར་ཚུ་གིས་མ་ཚད་པར་ཕྱི་རྒྱལ་ལས་འོང་མི་མགྱོནམ་ཚུ་འཛོམས་སའི་ས་གོ་ཅིག་ལུ་ཡང་འགྱུར་ཏེ་འདུག། ཏེ་ད་རེས་འབྲུག་གི་རྒྱལ་ཡོངས་དུས་ཆེན་ནང་ལུ་འགོ་དང་པ་གྲལ་ཁར་གཏོགས་པ་ཕྱི་རྒྱལ་གྱི་སི་ཀའུཊསི་དང་ཁོང་གི་བཟའ་ཚང་ཚུ་ལཱ་ཁག་སྦེ་ཐག་རིང་ས་ལས་འོང་ཡོདཔ་ད་ཁོང་ཆ་ཁྱབ་ལུ་བུམ་ཐང་རྫོང་ཁག་གི་ཧོངས་ལས་འདུ་ཤེས་དང་དཔའ་ཉམས་ཀྱི་སྒོ་ལས་བསུ་བ་འབད་དོ་ཡོདཔ་ཨིན་མས། བུམ་ཐང་ལུ་ནངས་པ་རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ཡོད་མི་དང་བསྟུན་ལྕམ་མཁར་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་མི་དང་ལྟ་བཤལཔ་ཚུ་ལྷོད་པའི་བསྒང་ར་འདུག། ཏེ་དུས་སྟོན་འདི་ནང་འབྲུག་མི་ཚུ་རྐྱངམ་ཅིག་མེན་པར་ཕྱི་རྒྱལ་གྱི་མི་ཚུ་ཡང་འོང་ནི་ཨིན་མས། དེ་ཚུ་གི་གྲལ་ཁར་རྒྱ་གར་ལས་12དང་བལ་པོ་ལས་དགུ་ཡོད་མི་སི་ཀའུཊ་སྡེ་ཚན་ཚུ་ཡོདཔ་ད་ཁོང་ཆ་ཁྱབ་ཡང་ན་གཞོན་བརྗེ་སོར་ལས་རིམ་གྱི་ཆ་ཤས་ཅིག་སྦེ་བུམ་ཐང་ལུ་ཡོད་རུང་ནངས་པ་རྒྱལ་ཡོངས་དུས་ཆེན་བརྩི་སྲུང་ནང་བཅའ་མར་གཏོགས་ནི་ལུ་སྤྲོ་བ་བསྐྱེདཔ་ཨིན་མས། ཏེ་ཁོང་མང་ཤོས་ཅིག་གི་དོན་ལས་འབྲུག་གི་རྒྱལ་ཡོངས་དུས་ཆེན་ནང་བཅའ་མར་གཏོགས་ནི་འདི་ད་རེས་འགོ་དང་པ་ཨིན་མས། ང་བཅས་ཆ་ཁྱབ་ན་གཞོན་བརྗེ་སོར་གྱི་ལས་རིམ་ནང་གྲལ་ཁར་གཏོགས་པའི་བསྒང་ཨིནམ་ད་འབྲུག་པའི་ལམ་སྲོལ་དང་བཞེས་སྒོ་ཚུ་གི་སྐོར་ལས་ཧ་གོ་ཚུགས་ཏེ་ཡོདཔ་མ་ཚད་མི་ཚུ་དང་གཅིག་ཁར་ཡང་འབྲེལ་བ་འཐབ་ནི་གི་གོ་སྐབས་ཐོབ་ཅི། དེ་གིས་སྦེ་གནམ་མེད་ས་མེད་སེམས་དགའ་ཡི། ང་བཅས་ཀྱིས་ལམ་སྲོལ་གསརཔ་ཚུ་གི་སྐོར་ལས་ལྷབ་ནི་གི་གོ་སྐབས་ཐོབ་པས། ཏེ་འབྲུག་ལུ་འོང་ནི་གི་གོ་སྐབས་ཐོབ་ཡོདཔ་མ་ཚད་ནངས་པ་གི་དུས་སྟོན་ནང་ཡང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཡོདཔ་ལས་དཔའ་ཉམས་སྦོམ་བྱུང་ཡི། རྒྱལ་ཡོངས་དུས་ཆེན་ཟེར་མི་འདི་ད་རང་གི་རྒྱལ་ཁབ་ལུ་རྒྱལ་ཁ་ཐོབ་ཡོད་པའི་གི་ཉིནམ་ཅིག་བཟུམ་སྦེ་ཚོར་མི་ཚུགས་ནི་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ད་རྒྱལ་ཡོངས་དུས་ཆེན་གྱི་ཉིནམ་འདི་ནང་ལུ་ང་བཅས་ར་གི་མི་སེར་གྱི་ཕམ་ཏེ་མི་དབང་འབྲུག་རྒྱལ་དང་པ་མཆོག་ཏེ་རྒྱལ་པོའི་གི་གསེར་ཁྲི་ཁ་ལུ་བྱོན་གནང་བའི་གི་ཉིནམ་ཅིག་ཨིནམ་ལས་བརྟེན་ཏེ་ང་བཅས་རྒྱལ་ཁབ་འདི་ཚུ་ཧེ་མ་ག་དེ་སྦེ་སྡོད་དེ་གི་འབད་རུང་ཏེ་ག་ར་གཅིག་ཁར་སྦེ་ཏེ་རྒྱལ་ཁབ་གཅིག་སྦེ་སྐྱོང་བའི་གི་ཉིནམ་ཨིནམ་ལས་བརྟེན་ཏེ་ང་བཅས་ར་གི་རྒྱལ་ཁབ་ཐོབ་པའི་གི་ཉིནམ་བཟུམ་ཅིག་སྦེ་ཚོར་མི་ཟེར་ཞུ་ནི། དེ་དང་གཅིག་ཁར་དུས་སྟོན་བརྩི་སྲུང་གི་དོན་ལས་རྫོང་ཁག་སོ་སོ་ཚུ་ནང་ལས་ཡང་མི་ཚུ་བུམ་ཐང་ལུ་ལྷོད་དེ་འདུག། སྤ་རོ་ལས་འོང་ཡི་པ་ལགས། སྤ་རོ་ལས་ནཱ་རྒྱལ་ཡོངས་དུས་ཆེན་བཅའ་མར་གཏོགས་པར་འོང་ཡི་ལགས། ང་ས་ལངས་ཏེ་ར་སྡོད་ཡི་ལགས། ད་རིས་ནངས་པ་ནཱ་ས་ལངས་ཏེ་ར་འོང་ནི་མས་ལགས། ད་ གནམ་མེད་ས་མེད་ཨེག་སའིཊེཌ་ཐོན། ད་རྒྱལ་ཡོངས་དུས་ཆེན་འདི་ནཱ་ཨིན་མས་མནོ་བསམ་བཏང་སྦེ་ར་ད་ནཱ་འོང་ཡི་ཞུ་དོ་ལགས། ཏེ་ནཱ་འོང་ང་བཅས་ར་ཕར་ལས་ཚུར་འོང་སྦེ་ བུམ་ཐང་གི་མི་འདི་ཚུ་གཅིག་ཁར་འཛོམས་སྦེ་དགེ་བ་འདི་ཅིག་སེ་ལི་བྲེཊ་འབད་ནི་གི་གོ་སྐབས་འདུག། ཏེ་ཨ་ནི་ཅིག་མ་དོ་བར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འདི་ཚུ་ནཱ་བྱོན་འབདཝ་ད་ལུ་ཏེ་གོ་སྐབས་སྦོམ་འདུག་ཟེར་མནོ་བསམ་བཏང་སྦེ་ཏེ་ནཱ་ལྷོད་ཅི་ཟེར་ཞུ་དོ་ལགས། བུམ་ཐང་ལུ་ནངས་པ་རྒྱལ་རབས་དང་ལྡན་པའི་དུས་སྟོན་བརྩི་སྲུང་ཞུ་ནི་ཨིན་མི་དང་བསྟུན་དེ་ནང་འབྲུག་པའི་བཟའ་ཚང་ཚུ་དང་རྒྱལ་སྤྱིའི་སྐུ་མགྲོན་ཚུ་འཛོམས་ནི་ཨིནམ་ལས་དུས་ཆེན་འདི་འཛམ་གླིང་ནང་གི་མི་ཚུ་གཅིག་ཁར་འཛོམས་སའི་དུས་སྟོན་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ལགས་སོ་ལགས། ད་རིས་ང་བཅས་ནཱ་བུམ་ཐང་ལུ་ཡོད་མི་འབྲུག་རྒྱང་བསྒྲགས་ལས་འཛིན་གྱི་སྡེ་ཚན་ཚུ་གི་ཁ་ཐུག་ལས་ནཱ་གི་ནངས་པ་གི་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་བཅའ་སྒྲིག་གི་ལས་རིམ་ཚུ་དང་གནས་སྟངས་ཚུ་གི་སྐོར་ལས་གནས་ཚུལ་བསྡུ་ལེན་འབད་དེ་སྦེ་དེམ་ཅིག་སྦེ་ཕུལ་སོངམ་ཨིན་ཟེར་ཞུ་ནི། ཏེ་ནངས་པ་ཡང་ང་བཅས་ཀྱིས་གནས་ཚུལ་དང་ལས་རིམ་འདི་ཚུ་ནཱ་ལས་ཕུལ་ནི་སྦེ་ཡོདཔ་ལས་ལོག་སྟེ་ར་སྐུ་གཟུགས་བཟང་པོ་བྱོན། ལགས་སོ། གནས་ཚུལ་འཕྲོ་མཐུད་དེ་ར་ཏེ་རྒྱང་བསྒྲགས་ལྟེ་བ་ནང་ལས་ཞུ་གེ། ནངས་པ་རྒྱལ་ཁབ་ནང་ལུ་རྒྱལ་རབས་ཅན་གྱི་དུས་སྟོན་རྒྱལ་ཡོངས་དུས་ཆེན་ཐེངས་118པ་འདི་བརྩི་སྲུང་ཞུ་ནི་ཨིནམ་ད་དུས་ཆེན་འདི་འབྲུག་པའི་གི་རྒྱལ་རབས་དང་བརྩི་མཐོང་དེ་ལས་གཅིག་མཐུན་ཚུ་རྗེས་དྲན་འབད་ནི་གི་དུས་ཚོད་ཅིག་ཨིན། ད་རུང་དུས་སྟོན་འདི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་གྱི་དབུ་ཁྲིདཔ་ཚུ་གིས་རྒྱལ་ཁབ་འདི་དགའ་སྐྱིད་དང་ཞི་བདེ་དེ་ལས་གཅིག་སྒྲིལ་འབད་ཚུགས་གནང་མི་ལུ་གུས་བཏུད་ཕུལ་ནི་གི་ཉིནམ་ཅིག་ཨིན། སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17འདི་གོང་ས་ཨོ་རྒྱན་དབང་ཕྱུག་མཆོག་རྒྱལ་བརྒྱུད་དང་པའི་ཁྲི་ཐོག་ཁར་གསེར་ཁྲི་མངའ་གསོལ་ཞུ་སྟེ་དབང་ཕྱུག་བརྒྱུད་འཛིན་དབུ་བརྙེས་པའི་དུས་ཆེན་ཅིག་ཨིན། ཏེ་ཁྲིམས་སྤྱི་བློན་པོ་བགྲེསཔ་བསོད་ནམས་སྟོབས་རྒྱས་ཀྱིས་གསུངས་མི་ནང་སྤྱི་ལོ་1907གྱི་ཧེ་མ་རྒྱལ་ཁབ་ནང་ནང་འཁྲུག་ལང་མི་ལུ་བརྟེན་མི་སེར་ཚུ་བརྡབ་གསིག་རྐྱབ་སྟེ་ཞི་བདེ་དང་དགའ་སྐྱིད་མེད་པར་སྡོད་དགོཔ་ཐོན་ནུག་ཟེར་ཨིན་མས། ཧེ་མ་ང་ལོ་910གྱི་བར་ན་ལུ་ཏེ་བླམ་སློབ་དཔོན་ཚུ་གིས་གསུང་ནི་ཡོད། ཨའོ་ཏེ་ང་བཅས་འདི་ད་རེས་ནངས་པ་སྐྱིད་པའི་གོ་དགའ་བའི་གོ་འབྲུག་དབང་ཕྱུག་བརྒྱུད་འཛིན་གྱི་ནང་གི་བཀའ་དྲིན་ཆེ་བས་ཟེར། ཧེ་མ་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཡོད། བང་ཆེན་གྱིས་བང་མེད་ལུ་བང་བཙོང་། དབང་ཆེན་ལུ་དབང་མེད་ལུ་བང་བཙོང་པས་ཟེར། དེའི་ཐད་ཁར་ལྷོདཔ་ད་ཏེ་སྡེབ་ཚུ་ཡང་ཁྲི་ཐོག་ཁར་ཉིནམ་གཅིག་ཡང་བཞུགས་ནི་མེད། ད་རེས་ཁྲི་ཐོག་ཁར་སྦེ་ནངས་པ་དེམ་ཅིག་ཁར་ལུ་བཀྲོངས་ཏེ་ཨ་ནི་སྦེ་འབད་ནི་ཡོད། ཏེ་ལ་ལུ་སྐབས་སྐབས་ར་སྡེབ་གཉིས་གཉིས་རེ་ཐོན་སྦེ་ཨ་ནི་སྦེ་ཤེས་ལས་གནམ་མེད་ས་མེད་མ་བདེ་ཁག་ཁ་ཐོན་ནི་ཡོད་ཟེར་མི་དེ་ཁོང་གིས་དེ་སྦེ་སླབ་ནི་ཡོད། ཨིན་རུང་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་དགའ་སྐྱིད་དང་ཞི་བདེ་གི་ངང་ལུ་བཀོད་གནང་བའི་ཁར་མ་འོངས་རྒྱལ་ཁབ་རང་དབང་རང་བཙན་གྱི་གཞི་འགྱམ་དང་སྲོལ་བཟངམ་ཚུ་གཞི་བཙུགས་མཛད་གནང་ནུག། དེ་གིས་སྦེ་བཀའ་དྲིན་ཅན་གྱི་གོངམ་མི་དབང་འབྲུག་རྒྱལ་དང་པ་མཆོག་ལུ་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ཟླ་12པའི་སྤྱི་ཚེས་17འདི་རྒྱལ་ཡོངས་དུས་ཆེན་སྦེ་འཕྲོ་མཐུད་དེ་ར་བརྩི་སྲུང་ཞུ་སྟེ་ཡོདཔ་ཨིན། ཧེ་མ་འབྲུག་རྒྱལ་ཁབ་མ་བདེཝ་སྦེ་ཡོད་མི་འདི་དབང་ཕྱུག་བརྒྱུད་འཛིན་ཁྲི་ཐོག་ཁར་བྱོན་ཚར་ལས་དེ་གི་རྗེས་དྲན་བཀའ་དྲིན་ཆེ་ཟེར་ཞུ་དགོ་ལགས། གཉིས་པ་ཐད་ཁར་ལྷོདཔ་ད་ད་རེས་ནངས་པ་རེ་འབད་རུང་ར་ད་ཁོང་ར་གིས་ད་ཚེ་ཚུན་ཚོད་བར་ན་སྐྱིད་པ་ལུ་ད་ཤུལ་ལས་ར་འབད་རུང་ར་ཏེ་ཁོང་ར་གིས་ཡབ་སྲས་སྲས་ཀྱི་ད་རུང་ར་ཚེ་ལས་ཚེ་ལོ་ལས་ལོ་སྦེ་ཏེ་ཨ་ནི་ང་བཅས་འབྲུག་རྒྱལ་ཁབ་ནང་ལུ་ཅིག་ཏེ་ད་ལས་འབྲུག་མངའ་བདག་གི་དཀྱིལ་འཁོར་འདི་ཁོ་ར་བཞུགས། མ་གི་ང་བཅས་ག་ར་མི་སེར་ཚུ་ཕྱག་ཞུ་ནི་འབད་མི་འདི་གནམ་མེད་ས་མེད་ཁག་ཆེ། དུས་ད་ལྟོ་ཡང་དེ་སྦེ་ཁར་ལུ་དུས་མ་འོངས་པ་ཡང་ཨ་ནི་སྦེ་འོང་བཅུག་ཟེར་མི་འདི་གི་དུས་ཆེན་འདི་འདི་ཨིན། དེ་དང་གཅིག་ཁར་དྲག་ཤོས་ཤེས་རབ་རྒྱལ་མཚན་གྱིས་ཡང་དུས་ཅི་གི་རྒྱལ་ཡོངས་དུས་ཆེན་འདི་བུམ་ཐང་ལུ་བརྩི་སྲུང་ཞུ་དགོ་པའི་རྒྱབ་ཁུངས་ཚུ་གསུངས་ཡི། ཏེ་བུམ་ཐང་ལུ་ཏེ་ལྷོ་ཕྱོགས་མོན་གྱི་བྲག་ལུ་ཏེ་གུ་རུ་རིན་པོ་ཆེ་གི་སྐུ་རྗེས་བཞག་ནི་ཨིན་ཟེར། ཏེ་བུམ་ཐང་ལུ་རྒྱལ་ཁབ་འདི་ཆོས་བཞིན་དུ་སྦེ་སྐྱོང་མི་གི་རྒྱལ་སྲིད་སྐྱོང་མི་གི་རྒྱལཔོ་ཅིག་འབྱོན་ནི་ཨིན། ཨ་ནི་ང་ར་གི་སྤྲུལ་པ་སྦེ་འབྱོན་ནི་ཨིན་ཟེར་གུ་རུ་རིན་པོ་ཆེ་གསུངས་ནུག་པ། ཏེ་འབྱོན་ཡང་གུ་རུ་ཨོ་རྒྱན་དབང་ཕྱུག་ཟེར་འབྱོན་ཡི། ཏེ་མཚན་ཡང་དང་པ་ར་གུ་རུ་རིན་པོ་ཆེ་གི་མཚན་ཨིན་མས། ཨོ་རྒྱན་དབང་ཕྱུག་ཟེར་འབྲུག་རྒྱལ་དང་པོ། ད་ཨ་ནི་ག་ར་རྟེན་འབྲེལ་འགྲིག་ཚུགས་འདི་ཡང་བུམ་ཐང་ལུ་ཨིན་མས་མེན་ན། ཏེ་རྡོ་རྗེ་རྒྱལ་ཡོངས་དུས་ཆེན་ཕར་རྟེན་འབྲེལ་རྩིས་མི་འདི་ཡང་ཨ་ནི་སྦེ་འབདཝ་ད་གནམ་མེད་ས་མེད་ཡར་གྱི་གནས་བདག་གཞི་བདག་ཡུལ་ལྷ་ཆོས་སྐྱོང་སྲུང་མ་འདི་ཚུ་གནམ་མེད་ས་མེད་ཐུགས་མཉེས་འོང་ཟེར་མནོཝ་མས་ང་རའི་ཁ་ཐུག་ལས། ཏེ་ཨ་ནི་ཏེ་ཐུགས་མཉེས་པ་ཅིན་ཏེ་རྒྱལ་ཁབ་ལུ་ལེགས་ཤོམ་འོང་ནི་གི་རྟགས་དང་རྟེན་འབྲེལ་ཨིན་པས་ཟེར་ཞུ་ནི་ཨིན་ལགས། ཏེ་རྒྱལ་ཡོངས་དུས་ཆེན་འདི་འབྲུག་མི་ཚུ་གི་དོན་ལུ་དཔའ་ཉམས་ཅན་གྱི་རྒྱལ་ཡོངས་ཀྱི་དུས་ཆེན་སྦོམ་ཤོས་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་དང་རྒྱ་གར་བང་ལ་དེཤ་དང་བལ་པོ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ནང་ལུ་རླུང་གི་སྤུས་ཚད་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་འབད་ནི་གི་སྐོར་ལས་བསྟུན་གྲོས་འབད་དོ་ཡོདཔ་ཨིན་མས། དེ་ཡང་རྒྱལ་ཁབ་དེ་ཚུ་ནང་ལུ་ནུས་ཤུགས་དང་ཕྱགས་སྙིགས་འཛིན་སྐྱོང་ཡར་དྲག་གཏང་ནི་དེ་ལས་ཁྲིམས་ལུགས་བསྟར་སྤྱོད་འབད་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ལུང་ཕྱོགས་ནང་བཙོག་རླུང་འདི་གིས་མི་མང་གསོ་བའི་འཕྲོད་བསྟེན་དང་དཔལ་འབྱོར་དེ་ལས་སྐྱེ་ལྡན་རིམ་ལུགས་ཚུ་ལུ་ཉེན་ཁ་འབྱུང་དོ་ཡོདཔ་ཨིན་མས། ཏེ་བཙོག་རླུང་འདི་ཡང་གཙོ་བོ་ར་ཞིང་ཁར་མེ་བཏང་མི་དང་སྣུམ་འཁོར་ནང་ལས་ཐོན་མི་བཙོག་རླུང་དེ་ལས་ཁྱིམ་ནང་བཞེས་སྒོ་འབད་ཐངས་ཚུ་ལས་བརྟེན་ཏེ་འབྱུང་དོ་ཡོདཔ་ཨིན་མས། ཨིན་རུང་གཞུང་གིས་དཀའ་ངལ་འདི་ཚུ་སེལ་ནི་གི་དོན་ལས་ཐབས་ལམ་ལེ་ཤ་ཅིག་ར་བཏོན་ཏེ་འབད་རུང་དེ་གི་གྲུབ་འབྲས་ཅིག་འདི་ཨིན་ཟེརཝ་ཅིག་སྟོན་མ་ཚུགསཔ་ལས་མཁས་མཆོག་ཚུ་གིས་ལུང་ཕྱོགས་ནང་མཉམ་འབྲེལ་སྒྲིང་སྒྲི་དགོཔ་འདུག་ཟེར་བཤད་ཅི། འདི་དང་གཅིག་ཁར་རླུང་གི་སྤུས་ཚད་འཛིན་སྐྱོང་གུ་ལུང་ཕྱོགས་ཚན་རིག་དང་སྲིད་བྱུས་དེ་ལས་དངུལ་འབྲེལ་གྱི་གྲོས་བསྡུར་ཐེངས་གསུམ་པའི་དོན་ལུ་དབུ་ཁྲིདཔ་དང་མཁས་མཆོག་ཚུ་གིས་ཐིམ་ཕུག་ལུ་ཉིནམ་གཉིས་ཀྱི་རིང་ཞལ་འཛོམས་ཅིག་ནང་གྲལ་ཁར་གཏོགས་ནུག། ཏེ་གྲོས་བསྟུན་ཞལ་འཛོམས་ནང་གློག་ཤུགས་ཀྱི་སྣུམ་འཁོར་ཚུ་ཡར་དྲག་བཏང་ནི་དང་རྡོ་སོལ་ཚུ་ལས་ནུས་ཤུགས་བཏོན་ནི་བཙོག་རླུང་ལྟ་རྟོག་འབད་མི་འདི་སྒྲིང་སྒྲི་བཟོ་ནི་དང་ཕྱགས་སྙིགས་ཚུ་ལོག་ལག་ལེན་འཐབ་སྟེ་འཛིན་སྐྱོང་འཐབ་ནི་དེ་བཟུམ་སྦེ་ར་ཁྲིམས་ལུགས་ཚུ་དམ་དམ་སྦེ་བསྟར་སྤྱོད་འབད་ནི་ཚུ་ལུ་གཙོ་བོ་བཏོན་ཡོདཔ་ཨིན་མས། ལོ་ལྔ་དེ་ཅིག་གི་རྒྱབ་ཁ་ལས་ལོ་10དེ་ཅིག་གི་རྒྱབ་ཁ་ལས་ང་བཅས་ར་ནཱ་ཏེ་བཙོག་རླུང་གི་དཀའ་ངལ་འདི་མར་ཕབ། ཏེ་བཙོག་རླུང་ལས་བརྟེན་ཏེ་གི་ནད་གཞི་འདི་ཚུ་མར་ཕབ་འབད་ནི་དང་ཏེ་ག་ར་མཐའ་འཁོར་གནས་སྟངས་ལུ་ཡང་གནོདཔ་སྦོམ་ཡོད་ནི་འདི་གིས་ད་འདི་ཚུ་ང་བཅས་ཀྱིས་ཏེ་སེལ་ཚུགས་པའི་གི་ཏེ་ཨའུཊ་ཀམ་ངོ་མ་འདི་ར་རེ་བ་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི། ད་རུང་ཡོངས་ཁྱབ་མདོ་ཆེན་གྱིས་དཀའ་ངལ་འདི་སེལ་ནི་གི་དོན་ལས་ལུང་ཕྱོགས་མཉམ་འབྲེལ་འདི་དགོཔ་འདི་ཁག་ཆེ་ཟེར་བཤད་ཅི། བཙོག་རླུང་འདི་ལས་བརྟེན་ཏེ་སྦེ་ང་བཅས་ར་གི་མིག་གིས་མི་མཐོང་། དེ་འབདཝ་ད་ཨ་ནི་ཏེ་ད་ག་རི་གི་ད་ཁ་ཐུག་རྐྱབ་སྦེ་ང་བཅས་ལུ་རྐྱེན་ངན་བྱུང་དོ་བཟུམ་སྦེ་མེན་པས་ལགས། ཏེ་ཡུན་རིངམོ་སྦེ་ང་བཅས་ར་གི་ཏེ་ད་བཙོག་རླུང་འདི་ང་བཅས་ཀྱིས་སྦུག་ལེན་པའི་སྒང་ལས་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལུ་གནོདཔ་མས། རྒྱལ་ཁབ་ལྔ་སྤྱི་རུབ་ཀྱི་ཐོག་ལས་སྦེ་ཏེ་བཙོག་རླུང་མར་ཕབ་འབད་ནི་གི་ཞལ་འཛོམས་ཨིན། ཏེ་ལུང་ཕྱོགས་མཉམ་འབྲེལ་འབད་དེ་བཙོག་རླུང་མར་ཕབ་འབད་མི་དེ་གིས་མ་འོངས་པའི་མི་རབས་ཚུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་རབས་དང་ལྡན་པའི་རྒྱལ་ཡོངས་དུས་ཆེན་ཐེངས་118པ་འདི་དཔའ་ཉམས་དང་དགའ་སྤྲོ་གི་ངང་ལས་བརྩི་སྲུང་ཞུ་ནི་གི་དོན་ལུ་མི་སེར་ཚུ་ས་ལངས་ཏེ་ཡོདཔ་ཨིན་མས། རྒྱལ་ཡོངས་དུས་ཆེན་ཐེངས་118པ་འདི་ནངས་པ་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་ཏེ་བུམ་ཐང་རྫོང་ཁག་འདི་འབྲུག་མི་ཚུ་རྐྱངམ་ཅིག་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ལས་འོང་མི་མགྱོནམ་ཚུ་འཛོམས་ས་གི་ས་གོ་ཅིག་ལུ་འགྱུར་ཏེ་འདུག། འབྲུག་དང་རྒྱ་གར་བང་ལ་དེཤ་དང་བལ་པོ་དེ་ལས་པ་ཀི་སི་ཐན་རྒྱལ་ཁབ་ཚུ་ནང་ལུ་རླུང་གི་སྤུས་ཚད་ཡར་དྲག་བཏང་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ་ལགས། ཏེ་འབྲུག་རྒྱལ་ཁབ་འདི་བྱིན་གྱིས་བརླབས་པའི་གི་བོད་ཡུལ་ཨིན། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ཏེ་སྦེ་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བའི་གི་རེ་བ་སྨོན་ལམ། ང་བཅས་ར་མི་སེར་ཚུ་ལུ་རྒྱལ་དབང་དུས་མཆོད་ཀྱི་བཀྲ་ཤིས་བདེ་ལེགས་ཡོད། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཧོངས་ལས་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ལྷ་ཡུལ་དང་དབྱེ་བ་མེད་པར་བཟོ་གནང་མི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ནཱ་ལས་ཕར་འབད་རུང་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན། གཞན་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་ག་དེ་དྲག་དྲག་རྩ་འགེངས་འབད་ནི་དང་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་དང་འབྲེལ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་སྐུ་དྲིན་ལས་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ལས་མེད་དེ་ར་འབད་རུང་གོང་འཕེལ་གྱི་ཐད་ལུ་ཕྱིའི་རྒྱལ་ཁབ་གཞན་ཚུ་དང་གཅིག་ཁར་དབྱེ་བ་མེད་པའི་གོང་འཕེལ་མཛད་གནང་མི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་མས། གཞན་ཡང་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། སྤུ་ན་ཁ་རྫོང་ཁག་གི་རབ་སྡེ་དང་ཞི་གཡོགཔ་སློབ་ཕྲུག་དང་ཚོང་པ་འཐུས་མི་དེ་ལས་རྫོང་ཁག་འདི་གི་མི་སེར་ག་རའི་ཁ་ཐུག་ལས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུང་བསྟན་ལྷ་ལས་བབས་པའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་བཀའ་དྲིན་ལས་ང་བཅས་རའི་རྒྱལ་ཁབ་འདི་ག་ཅི་གི་ཐད་ཁར་ལས་འབད་རུང་བླ་ན་མེད་པའི་གོང་འཕེལ་མཛད་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་བ་ལྷག་པའི་དགའ་སྐྱིད་དང་དཔལ་འབྱོར་གོང་འཕེལ་ཚུ་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཉིནམ་ཁྱད་པར་ཅན་འདི་ཁར་ལུ་རྫོང་ཁག་འདི་ནང་གི་མི་སེར་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། རྒྱལ་ཁབ་ནང་ལུ་ག་ནི་བ་རྩ་ཆེ་བའི་གི་རྒྱལ་ཡོངས་དུས་ཆེན་ཐེངས་118པའི་གི་དུས་དྲན་བརྩི་སྲུང་གི་དགའ་སྟོན་གྱི་ཉིནམ་འདི་ཁར་འབྲུག་བརྡ་དོན་བརྒྱུད་འབྲེལ་དང་སྒྲ་སྒྱུར་དབང་འཛིན་གྱིས་རྒྱལ་ཡོངས་ཀྱི་མི་སེར་ཚུ་དང་གཅིག་ཁར་དགའ་སྤྲོའི་གུས་བཏུད་ཀྱི་རྗེས་དྲན་ཞུཝ་ད་དུས་མཉམ་ལུ་དགའ་སྐྱིད་འཛོམས་པའི་གི་འབྲུག་རྒྱལ་ཁབ་འདི་ནང་དབང་ཕྱུག་གདུང་རྒྱུད་ཆེན་པོའི་གི་ཆབ་སྲིད་ཀྱི་མངའ་འོག་ལུ་ཉམས་འགྱུར་མེད་པའི་དགའ་སྐྱིད་ཀྱི་ཉིནམ་དུས་ཨ་རྟག་ར་ཤར་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། ཐུགས་ཀྱི་མཁྱེན་རབ་ཆེ་བའི་གི་མི་དབང་མངའ་བདག་རིན་པོ་ཆེ་མཆོག་གིས་འཛམ་གླིང་ཡོངས་ལུ་སྙན་གྲགས་ཁྱབ་པའི་གི་འབྲུག་རྒྱལ་ཁབ་ཀྱི་ལྷག་བསམ་དཀར་བའི་གི་མི་སེར་ཡོངས་ཀྱི་གཅིག་སྒྲིལ་དང་མཐུན་ལམ་དེ་ལས་དར་ཞིང་རྒྱས་པའི་གི་རྟེན་འབྲེལ་གྱི་ནུས་མཐུ་ལྡན་པའི་ནུས་སྟོབས་ཅན་གྱི་དམངས་གཙོ་གི་རིང་ལུགས་ཀྱི་ཐུགས་དགོངས་སྒྲུབ་ཐབས་ལུ་ཁོང་ཆ་ཁྱབ་ཀྱིས་སྒོ་གསུམ་གཡོ་བ་མེད་པའི་གི་ཕྱག་ཕྱིད་ཕུལ་ནི་ལུ་ཡང་བསྐྱར་གྱི་ཁས་བླངས་ཕུལཝ་ཨིན་མས། སྤྲོ་བའི་གླུ་དབྱངས་ཀྱི་ཟ་ས་ཚུ་གིས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བྱང་སེམས་ཆེ་བའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་དགའ་སྐྱིད་ཚད་མེད་སྤྱོད་པའི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ད་ལས་ཕར་ར་འབད་རུང་རྒྱལ་ཁབ་ནང་ལུ་དགའ་སྐྱིད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། དེ་མ་ཚད་ཁོང་ཚུ་གི་ཁ་ཐུག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་རྩ་འགེངས་འབད་ནི་ཨིནམ་མ་ཚད་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་རྒྱལ་ཁབ་ནང་ལུ་ཞི་བདེ་དང་འབྲེལ་དཔལ་འབྱོར་གོང་འཕེལ་བཏང་གནང་མི་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་ཧིང་དྭངས་པའི་གི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཨིན་མས། གཞན་ཡང་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་གི་འོག་ལུ་མ་འོངས་པའི་གི་ནང་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བའི་གི་སྨོན་ལམ་ཡོད་ཟེར་ཨིན་མས། ཐིམ་ཕུག་ལུ་ཡོད་པའི་སེལ་ཀིལ་ཊ་ཡརསི་གི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དད་དམ་ལྷད་མེད་ཀྱི་སྒོ་ལས་མི་དབང་ཡབ་སྲས་གཉིས་ཀྱིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་ཞི་བདེ་ལུ་དགོངས་ཏེ་ཕྱག་ལཱ་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་ཞུ་ནི་དང་ཕ་དཔལ་ལྡན་འབྲུག་པའི་མངའ་འབངས་ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། ཧའི་ཀོ་ལི་ཊི་ཐང་ཀ་བཟའ་ཚང་གི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བྱང་སེམས་ཆེ་བའི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་དགའ་སྐྱིད་ཚད་མེད་སྤྱོད་པའི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ད་ལས་ཕར་ར་འབད་རུང་རྒྱལ་ཁབ་ནང་དགའ་སྐྱིད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོགཔ་ཚོང་པ་སློབ་དཔོན་དང་སློབ་ཕྲུག་དེ་ལས་རྫོང་ཁག་འདི་ནང་གི་མི་སེར་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ཧིང་དྭངས་མའི་དཀྱིལ་ལས་ར་མི་དབང་རིམ་བྱོན་རྣམས་ཀྱིས་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་སྐུ་གཟུགས་ལུ་ཡང་མ་ཕངས་པར་བླ་ན་མེད་པའི་ཕྱག་ལཱ་མཛད་དེ་རྒྱལ་ཁབ་འདི་ནང་མི་སེར་ལུ་སྐྱིད་ཉམས་བྱུང་སྟེ་སྡོད་ནི་ཡོདཔ་བཟོ་གནང་མི་ལུ་ཧ་ཅང་གི་བཀའ་དྲིན་ཆེ་ཟེར་ཞུ་ནི་དང་ད་ལས་ཕར་འབྲུག་གཞུང་རྩ་བ་གསུམ་ལུ་དམ་ཚིག་དཔང་བཙུགས་ཏེ་ཕྱག་ཕྱིད་ཞུ་ནི་ཁས་བླངས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཁས་བླངས་ཕུལཝ་ཨིན་མས། ལགས་སོ། ད་ད་ཅི་ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་ང་བཅས་ར་རྒྱལ་ཡོངས་དུས་ཆེན་གལ་གནད་ཆེ་བའི་གི་ལས་རིམ་ཅིག་ཕུལ་ཏེ་སྡོདཔ་གློག་མེ་གི་རྒྱུན་ལམ་ལུ་སྟབས་མ་བདེཝ་དུམ་གྲ་ཅིག་ཐོནམ་ལས་བརྟེན་ཏེ་གིས་སྦེ་ཐང་ཐིག་དུམ་གྲ་ཅིག་ཤོར་སོ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཀུན་གྱིས་ཏེ་འདི་ལུ་ང་བཅས་ཀྱིས་ཕུལ་མི་གི་གསོལ་འདེབས་ལུ་ཐུགས་ཀྱིས་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར། ད་ད་ཅི་གི་འཕྲོ་མཐུད་དེ་ཕུལ་གེ་ཟེར་ལས་རིམ་འདི་མགུ་མེད་མཇུག་མེད་སྦེ་འགྱོ་ནི་ཨིན་པས་ཟེར། ཨ་ནི་འབདཝ་ད་ང་བཅས་ལས་རིམ་འདི་ལོག་འགོ་ལས་ར་ཞུ་དགོ་ནི་ཨིན་པས་ཟེར། ད་སྐུ་མགྲོན་གཉིས་ལུ་ཡང་ལོག་སྟེ་ར་དམིགས་བསལ་གྱི་གསོལ་འདེབས་ཕུལ་དོ་ལགས། སྐུ་བསིལ་བ་ལུ་མ་གཟིགས་པར་ནཱ་འཕྲོ་མཐུད་དེ་གིས་སྦེ་ནཱ་བཞུགས་གནང་ཡི། མི་རྗེ་ནང་སྲིད་བློན་པོ་དང་ཆོས་མཛད་རབ་བརྟན་གྱིས་བླམ་གནང་སྟེ་གནང་ནི་ལུ་བཀའ་དྲིན་ཆེ་ཟེར། ད་རྒྱལ་ཡོངས་དུས་ཆེན་ཟེརཝ་ད་ལུ་ང་བཅས་ར་འབྲུག་མི་ག་ར་གིས་ནམ་ཐོན་འོང་ག་ཟེར་ག་ཏེ་འབད་འོང་ག་ཟེར་ས་ས་དི་དི་སྦེ་སྡོདཔ་ཨིན་ཟེར་ཞུ་ནི། ད་ས་ས་དི་དི་སྦེ་གི་སྡོད་སྡོད་པའི་གི་ཏེ་དུས་ཚོད་འདི་ཏེ་ནངས་པ་རནམ་ཨིན་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་དུས་ཆེན་དེ་བཟུམ་སྦེ་དུས་ཆེན་གཞན་དང་མ་འདྲཝ་ལེ་ཤ་ཡོད་པའི་གི་ནང་ལས་དུས་ཆེན་ཚུ་གི་གྲས་ཁ་ལས་རྩ་ཆེ་ཤོས་དང་ཁག་ཆེ་ཤོས་འདི་ཏེ་རྒྱལ་ཡོངས་དུས་ཆེན་སྦེ་བཞགཔ་ཨིན་ཟེར། དེ་སྦེ་བརྩི་དགོ་མི་འདི་སྤྱི་ལོ་1907་དབྱིན་ཟླ་12པའི་གི་དབྱིན་ཚེས་17་ལུ་ཏེ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་གི་རྒྱལ་པོ་དང་པ་སྦེ་ཁྲི་མངའ་གསོལ་ཞུ་བའི་གི་སྐལ་བཟང་གི་ཉིནམ་རྒྱལ་རབས་ཅན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ཅི་ཏེ་རྩ་ཆེ་ཏོག་ཏོ་ཁག་ཆེ་ཏོག་ཏོ་སྦེ་བཞག་དགོ་མི་འདི་འདི་ཨིན་པས་ཟེར་ཞུ་ནི་ལགས། ད་དུས་ཅི་རྒྱལ་ཡོངས་དུས་ཆེན་འདི་ཨིནམ་འདྲཝ་ཅིག་འབད་བ་ཅིན་བུམ་ཐང་རྫོང་ཁག་དབང་འདུས་ཆོས་གླིང་གི་རྟེན་འབྲེལ་ཐང་ནང་ལས་སྦེ་ནངས་པ་བརྩི་སྲུང་ཞུ་ནི་ཨིན་པས་ཟེར་ཞུ་ནི། ད་འདི་གི་ཁག་ཆེ་ཧིང་ག་དེམ་ཅིག་ཡོད་ག་རྩ་ཆེ་ཧིང་ག་དེམ་ཅིག་ཡོད་ག་འདི་གི་མཛད་རིམ་ཚུ་ག་དེ་སྦེ་ར་ཡོད་ག་དྲི་ལན་འབད་ནི་གི་དོན་ལུ་ཏེ་ང་ར་གི་སྐུ་མགྲོན་གཉིས་ད་ཅི་ཞུ་དོ་བཟུམ་སྦེ་འཕྲོ་མཐུད་དེ་གིས་སྦེ་བཞུགས་གནང་ཡི། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་མི་རྗེ་ནང་སྲིད་བློན་པོ་ལས་སྦེ་ལོག་སྟེ་ར་འགོ་བཙུགས་དགོ་ནི་མས་ཟེར། ད་རྒྱལ་ཡོངས་དུས་ཆེན་ཟེརཝ་ད་ལུ་ང་བཅས་ར་འབྲུག་མི་ཚུ་གི་དོན་ལུ་རྒྱལ་ཡོངས་དུས་ཆེན་གྱི་བརྩི་སྲུང་འདི་ཁག་ག་དེ་ཅིག་ཆེཝ་ཨིན་ན་གི་སྐོར་ལས་ཅིག་མི་རྗེ་གིས་ལོག་སྟེ་ར་ཨ་ནི་ལས་བཀའ་དྲིན་བསྐྱང་གནང་ཟེར་ལགས། ལགས་ལགས། ད་དང་པ་ར་ཏེ་འབྲུག་གི་རྒྱང་བསྒྲགས་ལས་འཛིན་ལུ་ཏེ་ནངས་པ་ང་བཅས་ར་རྒྱལ་ཡོངས་དུས་ཆེན་ཏེ་ཐེངས་འབད་བ་ཅིན་118པ་ཨིན་པས། ཏེ་ཨ་ནི་བརྩི་སྲུང་ཞུ་ནི་གི་དོན་ལུ་ཏེ་ད་ལས་རིམ་འདྲ་མིན་སྣ་ཚོགས་ཏེ་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སློབ་དཔོན་ཕུན་ཚོགས་ཁྱོད་ར་གིས་ད་ལྟོ་ནཱ་ལུ་གསུང་དོ་བཟུམ་སྦེ་ར་ཨིན། ཏེ་ད་ང་བཅས་ར་གི་རྒྱལ་ཡོངས་དུས་ཆེན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཏེ་རྩ་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཨ་ནི་བརྩི་སྲུང་ཞུ་ནི་འདི། ད་ང་བཅས་ར་གི་རྒྱལ་ཁབ་ནང་ཟེར་ཞུ་ནི་མེད། སྤྱིར་བཏང་འཛམ་བུ་གླིང་གི་གནས་ཚད་ནང་ལུ་ཟེར་ཞུ་ནི་མེད། ད་ང་བཅས་ར་གི་རྒྱལ་ཁབ་གཞན་ཁ་ལས་ཕར་ལུ་དུས་ཆེན་ཏེ་འདྲ་མིན་སྣ་ཚོགས་སྦེ་འདུག་ལགས། ཏེ་ཡོད་པའི་གི་ནང་ལས་ཏེ་ག་ར་ཏེ་ང་བཅས་ར་ནཱ་ལུ་བཟུམ་ཅིག་འབད་བ་ཅིན་རྒྱལ་ཡོངས་དུས་ཆེན་ཏེ་རྒྱལ་ཁབ་གཞན་ཁ་ལས་ཕར་འབད་བ་ཅིན་དེ་བཟུམ་སྦེ་ར་ཅོག་ར་འཐདཔ་སྦེ་བརྩི་སྲུང་ཞུ་ནི་འདུག་ལགས། ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་གཉིས་ལུ་དཔེ་བཞག་སྟེ་སྦེ་ཞུ་དོ་ཅིག་འབད་བ་ཅིན་ཏེ་དང་པ་ཏེ་ང་བཅས་ར་ཡར་ཏེ་ད་ཅའི་ན་ཨིན་པས། རྒྱ་ནག་གི་རྒྱལ་ཁབ་ལུ་བཟུམ་ཅིག་འབད་བ་ཅིན་ཏེ་སྤྱི་ལོ་1949་ལས་སྦེ་འགོ་བཙུགས་ནི་ཟེར་ཞུ་ནི་ལགས། ད་ཨ་ནི་ཁོང་ར་གི་ལོ་ལྟར་འབད་བ་ཅིན་ཏེ་ད་སྤྱི་ཟླ་10པའི་གི་སྤྱི་ཚེས་1་ལུ་དེ་སྦེ་བརྩི་སྲུང་ཞུཝ་མས་ཟེར་ཞུ་ནི། ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་ཏེ་ད་མར་རྒྱ་གར་ལུ་བཟུམ་ཅིག་འབད་བ་ཅིན་ཏེ་ད་སྤྱི་ལོ་1947་ལུ་འགོ་བཙུགས་ནུག་ལགས། ད་ཨ་ནཱ་ལས་ཚུར་ཏེ་ལོ་ལྟར་འབད་བ་ཅིན་ཏེ་སྤྱི་ཟླ་8པའི་གི་སྤྱི་ཚེས་15་ལུ་དེ་སྦེ་བརྩི་སྲུང་ཞུཝ་མས་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་སྤྱི་ལོ་1907་ལས་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ད་སྤྱི་ཟླ་12པའི་གི་སྤྱི་ཚེས་17་ལས་སྦེ་དེ་སྦེ་ང་བཅས་བརྩི་སྲུང་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་དུས་ཆེན་ནང་ལས་ད་དུས་ཆེན་རྩ་ཆེ་ཏོག་ཏོ་ཁག་ཆེ་ཏོག་ཏོ་ཅིག་འདི་ཏེ་ང་བཅས་ཀྱི་རྒྱལ་ཡོངས་དུས་ཆེན་འདི་དེ་སྦེ་བརྩི་སྲུང་ཞུ་དོ་ཟེར་ཞུ་ནི། ད་འདི་བརྩི་སྲུང་ཞུ་དགོ་པའི་གི་ཁག་ཆེ་ཤོས་ཀྱི་ཏེ་དོན་དག་ངོ་མ་འདི་ར་ཏེ་ད་ང་བཅས་ར་འབྲུག་པའི་མི་སེར་ག་ར་གིས་མཁྱེན་ལགས། ཏེ་ད་ང་གིས་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་རོགས་ཅིག་འབད་བ་ཅིན་ཏེ་ད་ང་བཅས་ར་ཏེ་ད་དེ་སྒང་ཏེ་ད་ང་བཅས་ར་གི་གོང་ས་ཨོ་རྒྱན་དབང་ཕྱུག་མཆོག་ཏེ་ཁྲི་མངའ་གསོལ་ཏེ་མ་ཞུ་བའི་གི་ཧེ་མ་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྡེ་སྲིད་དང་སྡེ་སྲིད་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་ལུ་ཏེ་ད་ག་ར་དམག་འཁྲུག་ནང་འཁྲུག་དེ་ལས་ཏེ་ཞི་བདེ་དང་དགའ་སྐྱིད་ཟེར་མི་འདི་རྩ་ལས་ར་མེད་པར་ཏེ་མི་སེར་ཆ་ཁྱབ་འུ་སྡུག་ཉམ་ཐག་སྟེ་སྦེ་ཏེ་དགའ་སྐྱིད་ཟེར་མི་འདི་རྩ་ལས་ར་མེད་པར་ཏེ་ཨ་ནི་སྦེ་ཏེ་འདྲོག་བྱེད་ཀྱི་དབང་ལུ་དེ་ལས་ཏེ་ད་གཅིག་གིས་གཅིག་བསད་པའི་གི་ད་ཨ་ནི་བཟུམ་མའི་གི་སྡུག་བསྔལ་དང་ཚ་གྱང་གི་གནས་ལུ་སྦེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གི་ཏེ་ད་གོང་ས་ཨོ་རྒྱན་དབང་ཕྱུག་མཆོག་ཏེ་ད་ཁོ་རའི་གི་གསེར་ཁྲི་ལུ་ཏེ་བྱོན་མི་གི་ཁྲི་མངའ་གསོལ་སྦེ་ཏེ་བྱོན་མི་གི་ཤུལ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འདི་ཚུ་ཏེ་སྦོམ་སྦེ་ར་བྱུང་ནུག་ཟེར། ཏེ་ད་དེ་ནང་ལུ་ཏེ་ད་ཁོང་ར་གོངམ་རིམ་བྱོན་ཚུ་གིས་ར་འབད་དེ་འབད་རུང་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཕྱི་གི་དགྲ་ཚུ་ཐབས་ཀྱིས་སྦེ་བཏུལ། ནང་གི་མི་སེར་ཆ་ཁྱབ་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཏེ་དགའ་སྐྱིད་ཀྱི་ངང་ལུ་སྦེ་དེ་སྦེ་གནས་ཏེ་སྦེ་སྡོད་ཚུགས་ནུག་ཟེར། མི་སེར་ཚུ་ར་འབད་དེ་འབད་རུང་ཏེ་ད་སྤྲིན་པ་ནང་གི་ཉིམ་ཚུ་གངས་པ་ནང་གི་ཆུ་འཐུང་སྟེ་སྦེ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཏེ་ག་ཅི་ར་འབད་དེ་འབད་རུང་ཏེ་དེ་སྔ་ལུ་སྟབས་མ་བདེཝ་ཐོན་མི་ཚུ་ཉོ་མ་དགོ་པར་ཏེ་ག་ཅི་ར་འབད་དེ་འབད་རུང་མི་སེར་གྱི་དོན་ལུ་ཏེ་ཐུགས་ཀྱི་ཚ་གྱང་སྦོམ་སྦེ་བཞེས་ཏེ་སྦེ་ཏེ་ད་ང་བཅས་ར་རྒྱལ་ཁབ་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནུག། ད་ཨ་ནི་འབད་ནི་འདི་གིས་ཏེ་ད་ཁོང་ཆ་ར་གི་གོངམ་རིམ་བྱོན་ཚུ་གིས་ཨ་ནི་བཟུམ་མའི་གི་ཐུགས་ཀྱི་ཚ་གྱང་བཞེས་ཏེ་སྦེ་མི་སེར་ལུ་ད་ཨ་ནི་བཟུམ་མའི་གི་སྐྱིད་སྡུག་གཟིགས་གནང་མི་འདི་ལུ་ཐུགས་ཀྱི་ཚ་གྱང་བཞེས་ཏེ་སྦེ་ཨ་ནི་བཟུམ་མའི་གི་ཏེ་ད་ལམ་སྟོན་འདི་ཚུ་སྟོན་གནང་འབད་ མི་འདི་ལུ་ཏེ་ད་ང་བཅས་ར་གིས་བརྩི་སྲུང་ཅིག་ཞུ་འདྲཝ་ཅིག་འབད་བ་ཅིན་མི་སེར་ག་ར་གིས་མཁྱེན་ཚུགས་ནི་མས། ད་ཨ་ནི་འདི་ཏེ་འབད་ནི་འདི་གིས་ཏེ་ད་ང་བཅས་ར་གིས་བརྩི་སྲུང་ཞུ་དགོ་མི་འདི་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་སྦེ་ཏེ་ཨིན་མས་ཟེར་ཞུ་དགོ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། རྩ་ཆེ་ཧིང་དང་ཁག་ཆེ་ཧིང་ག་དེམ་ཅིག་ཡོདཔ་ཨིན་ན་བརྩི་སྲུང་ཞུ་དགོ་པའི་གི་དམིགས་པ་དང་དམིགས་ཡུལ་དེ་ཚུ་གི་དགོས་པ་དེ་ཚུ་ཁ་གསལ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ད་བླ་མ་ལུ་ཅིག་ཨ་ནི་ཚུ་ཞུ་དགོ་ནི་མས་ཟེར། ད་དུས་ཆེན་ཟེར་བའི་སྒང་ལས་ང་བཅས་ར་གོང་མའི་གི་རྗེས་དྲན་ཞུ་ནི་གོང་མའི་གི་བཀའ་དྲིན་རྗེས་དྲན་ཞུ་ནི་དེ་ཨིན་པས་ཟེར། ཨ་ནི་འབདཝ་ད་སྤྱིར་བཏང་དུས་ཆེན་ཚུ་ཡང་བཀའ་དྲིན་རྗེས་དྲན་ཞུ་དགོ་པའི་གི་ཁར་ལུ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ད་ཅི་ལོ་རྒྱུས་ཐོན་དོ་བཟུམ་སྦེ་ར་ཨིན་པས་ཟེར། རྒྱལ་ཡོངས་དུས་ཆེན་དེ་རྩ་ཆེ་ཤོས་ཁག་ཆེ་ཤོས་ཅིག་ཨིན་པས་ཟེར། དེ་ཚུ་ང་བཅས་ར་གིས་རྗེས་སུ་དྲན་དགོ་པའི་གི་དམིགས་ཡུལ་རྗེས་སུ་དྲན་དགོ་པའི་གི་དགོས་པ་ཅིག་བླ་མ་གིས་ཨ་ནི་ཅིག་གསུངས་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་རེས་ང་བཅས་ར་གི་དུས་ཅི་གི་རྒྱལ་ཡོངས་དུས་ཆེན་དེ་118པ་དེ་བརྩི་སྲུང་ཞུ་ནི་གི་ས་གོ་འདི་ང་བཅས་ར་གི་བུམ་ཐང་སྡེ་བཞི་གི་ཏེ་དབང་འདུས་བྱོན་ལེན་ཕོ་བྲང་གི་རྟེན་འབྲེལ་ཐང་འདི་ནང་ལུ་ཏེ་ནངས་པ་ཨིནམ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་འགོ་དཔོན་ཡོངས་དང་དེ་ལས་དམིགས་བསལ་དུ་སློབ་དཔོན་ཕུན་ཚོགས་ཆོས་ར་གི་ཁ་ཐུག་ལས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ནང་དོན་གྱི་སྒོ་ལས་ཡང་ད་ང་བཅས་ར་གི་རྒྱལ་ཡོངས་དུས་ཆེན་འདི་རྩ་ཆེ་བའི་སྐོར་ལས་དང་དམིགས་བསལ་དུ་ཏེ་རྒྱལ་ཡོངས་དུས་ཆེན་འདི་ལུ་རྗེས་དྲན་སེམས་ཁར་རྗེས་སུ་དྲན་ཏེ་གིས་སྦེ་བརྩི་སྲུང་ཞུ་དགོ་པའི་གི་ཏེ་ལོ་རྒྱུས་མདོར་བསྡུས་ཅིག་ཞུ་དགོ་པའི་བཀའ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་སྤྱིར་བཏང་ང་བཅས་ར་གི་རྗེས་དྲན་ཞུ་དགོ་མི་འདི་ཁག་ཆེ་ཤོས་ཨིན་ཟེར་ཞུ་ནི་ལགས། དེ་ཡང་ང་བཅས་ར་བརྗེད་པ་ཞི་ཞིང་དྲིན་དུ་གཟོ་བ་ཟེར་གསུངས་དོ་ཡོད་དོ་བཟུམ་སྦེ་ཏེ་བཀའ་དྲིན་བསམ་ཤེས་པའི་གི་ཏེ་དུས་སྐབས་ཤར་ཡི་གི་གོ་སྐབས་ཨིན་ནི་འདི་གིས་ཏེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། དེ་ཡང་ང་བཅས་ར་གི་ཏེ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ལུ་ཆ་བཞག་སྟེ་འབད་ཟེར་ཅི་རུང་དུས་ཆེན་རྣམ་པ་བཞི་ཡོད་ལགས། ཆོ་འཕྲུལ་དུས་ཆེན། ས་ག་ཟླ་བའི་དུས་ཆེན། ཆོས་འཁོར་འཁོར་ལོ་བསྐོར་བའི་དུས་ཆེན། རྒྱལ་བ་ལྷ་ལས་བབས་པའི་དུས་ཆེན་ཟེར། འདི་ཚུ་ལུ་ཡང་ང་བཅས་ཀྱིས་སངས་རྒྱས་བཅོམ་ལྡན་འདས་ལུ་རྗེས་སུ་དྲན་ཏེ་གིས་སྦེ་སངས་རྒྱས་བཅོམ་ལྡན་འདས་འཇིག་རྟེན་ནང་མ་བྱོན་པ་ཅིན་ཆོས་གསུང་མི་མིན་འདུག། ཆོས་མ་གསུངས་པ་ཅིན་སངས་རྒྱས་ཀྱི་བསྟན་པ་དེ་དར་མི་ཚུགས་པས། ཏེ་ཁོ་ལུ་གུས་འདུད་ཞུ་ནི་གི་ཆེད་དུ་ལུ་ཏེ་ད་མཛད་བྱ་ལེ་ཤ་ཡོད་པའི་གི་གྲས་ལས་ཁག་ཆེ་ཏོག་ཏོ་སྦེ་འདི་བཞི་ལུ་ཚུར་བཟུང་ཞིནམ་ད་ད་ཨ་ནི་བཞི་གི་སྐབས་སུ་ལུ་སྤྱིར་གྱིས་ང་བཅས་ར་གི་ཆོས་དང་ལྡན་པའི་གི་རྒྱལ་ཁབ་ནང་གི་ཏེ་བླམ་སློབ་དཔོན་མི་སེར་ག་གིས་འབད་ཟེར་ཅི་རུང་ཏེ་འདི་ལུ་གུས་འདུད་ཞུ་སྟེ་གིས་སྦེ་སངས་རྒྱས་བཅོམ་ལྡན་འདས་ལུ་ཏེ་རྗེས་དྲན་ཏེ་བརྩི་སྲུང་ཞུཝ་ཨིན་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ར་གི་གུ་རུ་རིན་པོ་ཆེ་འཁྲུངས་པའི་གི་འཁྲུངས་སྐར་འབད་ཟེར་ཅི་རུང་གུ་རུ་རིན་པོ་ཆེ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཤོས་ཀྱི་གསང་སྔགས་བསྟན་པའི་བདག་པོ་ཅིག་འབད་ནི་འདི་གིས་ཏེ་ཁོ་ཡང་ཏེ་ད་བཀའ་དྲིན་རྗེས་སུ་དྲན་ཏེ་གིས་སྦེ་དུས་སྟོན་བརྩི་སྲུང་ཞུ་དོ་ལགས། དེ་བཟུམ་སྦེ་ཞབས་དྲུང་རིན་པོ་ཆེ་གི་དུས་སྟོན་འབད་ཟེར་ཅི་རུང་ང་བཅས་ར་ཟླཝ་གསུམ་པའི་གི་ཚེས་10ཐམ་ལུ་ཞབས་དྲུང་སྐུ་མཆོད་ཀྱི་སྐབས་སུ་ལུ་རྒྱས་ཤིང་རྒྱསཔ་སྦེ་ཏེ་གསོལ་མཆོད་འབད་དེ་གིས་སྦེ་བརྩི་སྲུང་ཞུ་སྲོལ་ཡོདཔ་ཨིན། ཨ་ནི་བཟུམ་སྦེ་ཏེ་ང་བཅས་ར་གི་རྒྱལ་ཡོངས་དུས་ཆེན་འདི་གནམ་མེད་ས་མེད་ཏེ་བརྩི་སྲུང་ཞུ་དགོཔ་དང་རྗེས་སུ་དྲན་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི། ཁག་ཆེ་དགོ་མི་འདི་ག་ཅི་སྨོ་ཟེར་རུང་ཅིག་འབད་བ་ཅིན་སྤྱིར་བཏང་ང་བཅས་ར་གི་འཛམ་གླིང་རྒྱལ་ཁབ་ཟེར་སླབ་རུང་འདྲ། ང་བཅས་ར་གི་འབྲུག་རྒྱལ་ཁབ་ནང་འདི་གནམ་མེད་ས་མེད་ཁག་ཆེ་མི་འདི་རྒྱལ་བརྒྱུད་ཀྱི་རིང་ལུགས་འདི་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་དང་པ་གོང་ས་ཨོ་རྒྱན་དབང་ཕྱུག་རིན་པོ་ཆེ་མཆོག་གིས་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཏེ་གིས་སྦེ་རྒྱལ་སྲིད་ཆོས་བཞིན་དུ་བསྐྱངས་ཡོད། དེ་ལས་འགོ་བཟུང་སྟེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་རྒྱལ་རབས་རིམ་ཐེངས་ལྔ་ཨིན་པས། དེ་ནང་ལུ་གཅིག་གི་ངོ་ཁ་ལས་གཅིག་གི་ངོ་ཁ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཆ་ཁྱབ་ལུ་བྱམས་པ་དང་བརྩེ་བ་རྗེས་སུ་བཟུང་སྟེ་གིས་སྦེ་རྒྱལ་ཁབ་ཀྱི་མི་སེར་ཡོངས་ལུ་དེ་ལས་ཞི་བདེ་བདེ་སྐྱིད་གོང་འཕེལ་དེ་ཚུ་གཅིག་ཤུལ་གཉིས་ཤུལ་སྦེ་བཏང་དང་བཏང་བཞིན་དུ་ཡོད་དེ་གིས་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་སྐྱེས་མི་མི་སེར་ཆ་ཁྱབ་ཀྱིས་བཀའ་དྲིན་དགའ་ཚོར་བསམ་སྟེ་གིས་སྦེ་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་དེ་བཟུམ་ཅིག་ང་བཅས་ར་གི་འབྲུག་རྒྱལ་ཁབ་ནང་མ་བྱོན་བཟུམ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་ནང་ལུ་དེ་བཟུམ་མའི་གི་ཡར་རྒྱས་གོང་འཕེལ་གྱི་རྩ་བ་འབད་རུང་འདྲ། ཞི་བདེ་བདེ་སྐྱིད་ཀྱི་རྩ་བ་འབད་རུང་འདྲ། དེ་ཚུ་འབྱུང་མི་ཚུགས་ནི་ཨིན་པས། དེ་ཚུ་འབྱུང་དགོ་པའི་རྒྱུ་རྐྱེན་ངོ་མ་འདི་ཏེ་མངའ་བདག་རིན་པོ་ཆེ་གོང་ས་ཨོ་རྒྱན་དབང་ཕྱུག་གི་ཏེ་བཀའ་དྲིན་ཨིནམ་ལས་བརྟེན་ཏེ་ཁོ་ལུ་གུས་འདུད་ཞུ་སྟེ་གིས་སྦེ་རྗེས་སུ་དྲན་ཞིནམ་ལས་ཏེ་བཀའ་དྲིན་དགའ་ཚོར་བསམ་པའི་གི་ཉིནམ་འདི་ཏེ་རྒྱལ་ཡོངས་དུས་ཆེན་འདི་ཨིན་པས། དེའི་སྐབས་སུ་ལུ་ང་བཅས་ར་གི་འབངས་མི་སེར་ཡོངས་ཀྱི་ཁ་ཐུག་ལས་ཁ་ཞེ་གཉིས་མེད་ཀྱི་སྒོ་ལས་སྦེ་ཏེ་རྒྱལ་བརྒྱུད་ཀྱི་རིང་ལུགས་འདི་ལུ་ཏེ་དབུ་འཕང་བསྟོད་དེ་གིས་སྦེ་དད་གུས་སྤྲོ་གསུམ་གྱི་སྒོ་ལས་གུས་འདུད་ཞུ་དགོཔ་ཁག་ཆེ་ཏོག་ཏོ་སྦེ་མཇལ་ཡི། ང་ར་ཁ་ཐུག་ལས་འབད་ཟེར་ཅི་རུང་ཏེ་ད་བུམ་ཐང་འདི་དུས་ཅི་གི་རྒྱལ་ཡོངས་དུས་ཆེན་འདི་འབྲུག་རྒྱལ་ཁབ་ཀྱི་རྫོང་ཁག་21གི་ནང་ལས་ཏེ་བུམ་ཐང་སྡེ་བཞི་འདི་ནང་ལུ་ཏེ་དེ་བཟུམ་མའི་གོ་སྐབས་ཅིག་ཤར་འོངམ་ད་ལུ་བུམ་ཐང་སྡེ་བཞི་གི་མི་སེར་ཚུ་ཡང་གནམ་མེད་ས་མེད་ཐུགས་དགྱེས་ཏེ་བཞུགས་བཞུགས་འོང་། ང་ར་བཟུམ་ཅིག་འབད་ཟེར་ཅི་རུང་ཆོས་ཕྱོགས་ཀྱི་ཁ་ཐུག་ལས་ང་བཅས་ར་གི་གྲྭ་ཚང་གི་ཁ་ཐུག་ལས་གནམ་མེད་ས་མེད་ས་ས་བདེ་བདེ་སྦེ་ཏེ་གུས་འདུད་ཞུ་ནི་ལུ་ཏེ་སྤྲོ་བ་ལེན་ཏེ་གིས་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། བླ་མ་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་གསུངས་ཡི་ཟེར། ད་མི་རྗེ་དང་བླ་མ་གི་བཀའ་དྲིན་རྗེས་སུ་དྲན་དགོཔ་ཁག་ཆེ་ཟེར། བརྗེད་པ་ཞི་ཞིང་དྲིན་དུ་གཟོ་བ་འདི་ཁག་ཆེ་ཟེར་ཨ་ནི་སྦེ་བཀའ་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་རྒྱལ་ཡོངས་དུས་ཆེན་གྱི་རིམ་པ་ལས་བཅད་སོང་པ་ཅིན་118པ་ལུ་ལྷོདཔ་ཨིན་པས་ཟེར། ད་རེས་ནམ་དུས་དང་བསྟུན་འབདཝ་ད་ལུ་གོང་མའི་གི་བཀའ་དྲིན་ག་ཅི་བཟུམ་ཅིག་སེམས་ཁར་དྲན་དགོ་ག་ཟེར་མི་ཅིག་མི་རྗེ་གིས་ཨ་ནི་ཅིག་ལམ་སྟོན་སྦེ་བཀའ་དྲིན་བསྐྱང་གནང་ཟེར། ད་ང་བཅས་ར་ད་གོང་མའི་གི་བཀའ་དྲིན་འདི་ཏེ་སེམས་ཁ་ལུ་དྲན་དགོ་པ་ཅིན་དྲན་ཡང་མི་ཚར་ཟེར་ཞུ་ནི་ལགས། ཞུ་དགོ་པ་ཅིན་ཞུ་ཡང་མི་ཚར་ཟེར། ཏེ་ད་བཀའ་དྲིན་བསམ་དགོ། ད་ཨ་ནི་ཧེ་མ་གསུངས་མི་དང་ད་རེས་མཛད་བྱ་འདི་ཚུ་ག་ར་བལྟཝ་ད་ལུ་ཏེ་ང་བཅས་ར་གི་བླ་མ་གིས་གསུངས་མི་འདི་དང་ཆོས་ནང་ལས་ཐོན་མི་གཉིས་འདི་ཏེ་གནམ་མེད་ས་མེད་ཀྱི་རྟགས་མཐུན་པས་ཟེར། ཨ་ནི་བདེན་ར་བདེན་པས་ཟེར། ཏེ་ཁོ་ར་གིས་ད་ལྟོ་ཕྱག་ལཱ་གནམ་མེད་ས་མེད་ཀྱི་ཐུགས་ཀྱི་ཚ་གྱང་བཞེས་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་མི་དབང་རིམ་བྱོན་ཚུ་གིས་ཕྱག་ལཱ་མཛད་ཐངས་གཞན་དང་མ་འདྲཝ་སྦེ་ཨ་ནི་བཟུམ་སྦེ་མཛད་སྦེ་འབདཝ་ད་ལུ་ཏེ་ང་བཅས་ཀྱིས་འདི་ཏེ་ད་ནམ་ཡང་བརྗེད་མི་ཚུགས་ནི་མས་ཟེར། གནམ་མེད་ས་མེད་ཀྱི་བཀའ་དྲིན་ཆེ་ཤོས་ཨིན་པས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྐྱེཝ་ཙམ་ཅིག་གིས་ར་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡན་ནུག་ཟེར་ད་ཨ་ནི་ཅིག་ཞུ་ནི་སྦེ་ཨིན། སྐུ་ཚེ་དང་མཁྱེན་རྒྱ་ཡངས་པའི་དགོངས་བཞེད་ལས་འཁྲུངས་པའི་ཚུ་བསམ་གྱིས་མ་ཁྱབ་པ་ཨིན་ཟེར་ཞུ་ནི་མེད་ས། ཨིན་རུང་རྟེན་འབྲེལ་གྱི་ཚུལ་ཅིག་སྦེ་ལས་རིམ་གྱི་གདངས་བཟུམ་ཅིག་སྦེ་མི་ཅིག་གིས་བཅུད་བསྡུ་སྦེ་མ་བཏུབ་བཏུབ་སྦེ་གསུངས་ཡི། བཀའ་དྲིན་ཆེ་ལགས། ད་བླ་མ་ལུ་ཅིག་ཨ་ནི་ཞུ་དགོ་ནི་མས་ཟེར། ད་རེས་རྒྱལ་ཡོངས་དུས་ཆེན་118པ་འདི་ཏེ་བུམ་ཐང་རྫོང་ཁག་ནང་ལུ་འགོ་འདྲེན་འཐབ་ད་བུམ་ཐང་རྫོང་ཁག་ཟེརཝ་ད་ལུ་ཆོས་སྲིད་ག་ཅི་གི་ཐད་ལས་འབད་རུང་རྒྱལ་རབས་ཅན་གྱི་རྫོང་ཁག་ཅིག་ཨིན་པས་ཟེར། ཏེ་ཨོ་རྒྱན་གྱི་སྦས་གནས་ཟངས་མདོག་དཔལ་རི་གཉིས་པ་ཟེར་རུང་བུམ་ཐང་རྫོང་ཁག་སྦེ་ཆ་བཞག་དགོ་པས་ཟེར། ཧེ་མ་རྒྱལ་བརྒྱུད་ཀྱི་རིང་ལུགས་ཆབ་སྲིད་ཏེ་སྐྱོང་གནང་བའི་གི་རྫོང་ཁག་འགོ་བཙུགས་པའི་གི་ནམ་དུས་ཏེ་གདན་ས་ཟེར་རུང་ནཱ་བུམ་ཐང་རྫོང་ཁག་འདི་ཨིན་པས་ཟེར། དེ་གི་ནང་དོན་ནི་ལས་ད་རེས་བཟུམ་ཅིག་འབད་བ་ཅིན་དཔོན་ཆོས་རྒྱལ་འཁྲུངས་པའི་གི་ཏེ་ཡུམ་ཆེན་ཡང་ཏེ་ང་བཅས་ནཱ་བུམ་ཐང་རྫོང་ཁག་ནང་ལས་འབདཝ་ད་དུས་ཅི་བུམ་ཐང་རྫོང་ཁག་ནང་ལུ་རྒྱལ་ཡོངས་དུས་ཆེན་འདི་ཁྱད་དུ་འཕགས་པའི་གི་དུས་ཆེན་ཅིག་གཞན་དང་མ་འདྲ་བའི་གི་བརྩི་སྲུང་ཅིག་ཨིན་པས་ཟེར་ཨ་ནི་སྦེ་གསུངམ་མས་ལགས། ཨ་ནི་འབདཝ་ད་བླ་མ་གི་ཁ་ཐུག་ལས་ད་རེས་ནཱ་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ། ཨ་ནི་སྦེ་ཞུ་ནི་ཐོབ་འབདཝ་ད་བླ་མ་གི་ཁ་ཐུག་ལས་རིམ་གཟིགས་མི་ཚུ་ལུ་དུས་ཅི་གི་བརྩི་སྲུང་འདི་གཞན་དང་མ་འདྲཝ་ཅིག་ཨིན་ཟེར་མི་ཅིག་ག་ཅི་གསུང་ནི་ཡོད་ག་ཟེར། ལགས་སོ་ལགས། བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཏེ་ད་བུམ་ཐང་གི་རྫོང་ཁག་འདི་ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་རྩ་ཆེ་ཏོག་ཏོ། རྒྱལ་བརྒྱུད་ཀྱི་རིང་ལུགས་ལས་ཅིག་འདི་འབད་ས་ཅིག་རུང་གནམ་མེད་ས་མེད་རྩ་ཆེ་ཏོག་ཏོ་ཨིན་ཟེར་ཞུ་ནི་ཨིན་ལགས། ཨིན་དགོ་མི་འདི་ཏེ་ང་ར་གི་ཉམས་མྱོང་མདོར་བསྡུས་ཅིག་ཞུ་བ་ཅིན་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་འདི་ར་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཚུ་གི་ཐུགས་ཀྱི་སྨོན་ལམ་ལས་འཁྲུངས་འཁྲུངས་པའི་གི་ཏེ་ཞིང་ཁམས་ཅིག་ཨིན་པས། དེ་ནང་དུ་ཉེ་གུ་ལས་གུ་རུ་རིན་པོ་ཆེ་གི་གསང་སྔགས་བསྟན་པའི་གི་ཏེ་གླིང་ཅིག་སྦེ་བྱིན་གྱིས་བརླབས་པའི་གི་གནས་ཅིག་ཨིན་མི་འདི་ང་བཅས་ར་དུས་རབས་བདུན་པ་དེ་ཅིག་ནང་ལས་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་མཐའ་འདུལ་ཡང་འདུལ་གྱི་གཙུག་ལག་ཁང་108འདི་ཚུ་བཞེངས་པའི་སྐབས་སུ་ལུ་ང་བཅས་ར་གི་བུམ་ཐང་བྱམས་པ་ལྷ་ཁང་ཟེར་ད་ལྟོ་ནཱ་ང་བཅས་ར་གི་རྟེན་འབྲེལ་བརྩི་སྲོལ་གྱི་ཉེ་འདབས་ལུ་ཡོད་མི་གི་ཏེ་གདན་ས་འདི་ནང་ལུ་ཏེ་ཕྱག་བཏབ་གནང་བའི་ཉིནམ་ལས་འགོ་བཟུང་དུས་རབས་བརྒྱད་པ་ནང་ལུ་ཏེ་རྒྱལཔོ་སིནྡྷུ་རཱ་ཛ་གིས་གདན་འདྲེན་ཞུ་བཞིན་དུ་གུ་རུ་རིན་པོ་ཆེ་ནཱ་ལུ་བྱོན། གསོལ་འདེབས་ལེའུ་བདུན་མའི་ནང་ལས་དེ་ལས་ལྷོ་ཕྱོགས་མོན་གྷོའི་བྲག་ལ་སྐུ་རྗེས་བཞག་ཟེར་གསུངས་དོ་བཟུམ་སྦེ་བུམ་ཐང་སྐུ་རྗེས་ལུ་ཁོ་ར་གི་སྐུ་རྗེས་འདི་ཚུ་བཞག་སྟེ་གི་སྦེ་རྫོགས་ཆེན་གསལ་བའི་མེ་ལོང་གི་ཆོས་འདི་ཚུ་ནཱ་བུམ་ཐང་དབང་འདུས་ཆོས་གླིང་གི་ཨ་བ་མཆོད་རྟེན་གྱི་སྦོ་ལོགས་ཁར་མཆོད་རྟེན་གྱི་ས་གོ་ནང་ལུ་གནང་གནངམ་ཨིན་པས་ཟེར། ཨ་ནི་འབདཝ་ད་ལུ་ཏེ་རིམ་པ་བཞིན་དུ་སྦེ་ཏེ་ནཱ་ལས་ང་བཅས་ར་དུས་རབས་11པའི་ནང་བཟུམ་ཅིག་འབད་བ་ཅིན་རྔོག་སྟོན་ཆོས་སྐུ་རྡོ་རྗེ། དུས་རབས་12 13ནང་ལས་ཕར་འབདཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཀུན་མཁྱེན་ཀློང་ཆེན་རབ་འབྱམས། དེ་ལས་དེ་བཟུམ་སྦེ་གཏེར་སྟོན་པདྨ་གླིང་པ། གཏེར་སྟོན་རྡོ་རྗེ་གླིང་པ། གཏེར་སྟོན་ཨོ་རྒྱན་བཟང་པོ། དེ་ལས་ཏེ་པད་ཚལ་གླིང་སྤྲུལ་སྐུ་ལ་སོགས་པ། དེ་ལས་ཏེ་ད་བསམ་གྱིས་མི་ཁྱབ་པའི་གི་ཏེ་བཀའ་བརྒྱུད་དང་རྙིང་མ་གི་བླ་ཆེན་དམ་པ་མ་ཧེ་ཟུབ་ཅིག་ནཱ་ལུ་བྱོན། ཆོས་དང་ཟབ་གཏེར་གྱིས་བཀང་སྟེ་གི་སྦེ་གསང་སྔགས་བསྟན་པའི་གི་ཞིང་ལུ་བཞུགས་གནང་ནི་སྦེ་གི་ཏེ་ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་དེ་སྦེ་ཨིན་པས་ཟེར་ཞུ་ནི། དེ་འབད་ནི་དེ་གིས་ཏེ་ད་གནས་ཀྱི་ཁ་ཐུག་ལས་འབད་ས་ཅིག་རུང་ཏེ་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་ཏེ་བྲག་བཞི་ལ་སོགས་པ་ཏེ་བསམ་གྱིས་མི་ཁྱབ་པའི་གི་གནས། ཏེ་པདྨ་གླིང་པའི་གི་གནས། གུ་རུ་རིན་པོ་ཆེ་ཁོ་ར་གི་ཏེ་གནས་བསམ་གྱིས་མི་ཁྱབ་པ་ཅིག་ནཱ་ལུ་མཇལ་ནི་ཡོད་ཟེར། དེ་འབད་ནི་དེ་གིས་ཏེ་གནས་ཀྱི་ཁ་ཐུག་ལས་འབད་ས་ཅིག་རུང་ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་རྩ་ཆེ་དགོ་མི་འདི་དེ་ཨིན་པས་ཟེར། ད་རྒྱལ་རབས་ཀྱི་ཁ་ཐུག་ལས་འབད་ས་ཅིག་རུང་ང་བཅས་ར་གི་སྨན་ལྗོངས་འབྲུག་རྒྱལ་ཁབ་འདི་ནང་ལུ་སྐྱབས་མགོན་ངག་དབང་རྣམ་རྒྱལ་ཆིབས་ཁ་ལྷོ་ལུ་བསྒོར་ཏེ་གི་སྦེ་བྱོན་པའི་གི་དུས་ལས་འགོ་བཟུང་ལྷོ་ཁྲིམས་མེད་ལུ་ཁྲིམས། རྫ་ལུང་མེད་ལུ་ལུང་བཏགས་ཏེ་གི་སྦེ་རྒྱལ་སྲིད་དང་ཆོས་སྲིད་གཉིས་ཀྱི་གདུགས་དཀར་པོ་ཅིག་ནམ་མཁར་བསྒྲེངས་ཞིནམ་ལས་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ད་རྒྱལ་སྲིད་དང་ཆོས་སྲིད་གཉིས་ཀྱི་བསྟན་པ་བཅག་ནི་གི་དབུ་བཙུགས་ཏེ་གི་སྦེ་ཏེ་རྒྱལ་སྲིད་ཀྱི་ཁ་ཐུག་ལུ་སྡེ་སྲིད་ཀྱི་ཁ་ཐུག་ལུ་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་ལས་འགོ་བཟུང་སྟེ་བཙུགས་གནང་ནུག། ཆོས་སྲིད་ཀྱི་ཁ་ཐུག་ལུ་སྐྱབས་རྗེ་མཁན་ཆེན་དང་པ་པད་དཀར་འབྱུང་གནས་ལས་འགོ་བཟུང་སྟེ་གི་སྦེ་ད་ལྟོ་མཁན་ཆེན་ཁྲི་རབས་70པ་ཚུན་ཚོད་འགྱོ་སྟེ་ཡོད། ཨིན་ཏེ་འབད་ས་ཅིག་རུང་སྡེ་སྲིད་འདི་ཚུ་གིས་རྒྱལ་སྲིད་བསྐྱངས་པའི་སྐབས་སུ་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་གནམ་མེད་ས་མེད་སྟབས་མ་བདེཝ་སྡེ་སྲིད་ཧབ་ཐོབ་ཏུ་བཏང་སྟེ་གི་སྦེ་འབངས་མི་སེར་ཚུ་ཞི་བདེ་ག་ནི་ཡང་མེད་པར་ཏེ་ད་སྡུག་བཏང་སྟེ་གི་སྦེ་སྡོད་པའི་གི་དུས་སྐབས་ཅིག་ནང་ལུ་ལྷ་བླ་མའི་ལུང་བསྟན་ཟེར་སླབ་རུང་འདྲ། འབྲུག་རྒྱལ་ཁབ་ཀྱི་འབངས་མི་སེར་གྱི་ཁ་རྗེ་ཟེར་སླབ་རུང་འདྲ། བསོད་ནམས་ཟེར་སླབ་རུང་འདྲ། ང་བཅས་ར་གི་ཏེ་ད་དུས་གསུམ་སངས་རྒྱས་ཐམས་ཅད་ཀྱི་བསྟན་པའི་བདག་པོ་མ་ཧཱ་གུ་རུ་པདྨ་འབྱུང་གནས་ཀྱི་སྤྲུལ་པ་སྦེ་ཏེ་པདྨ་བཀའ་ཡི་ཐང་ཡིག་ནང་ལས་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་འབད་བ་ཅིན་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་ནས། རྒྱལ་སྲིད་ཆོས་བཞིན་སྐྱོང་བའི་ང་སྤྲུལ་བྱོན་ཟེར་ཏེ་ལུང་ཨ་ནི་སྦེ་གསུངས་ཏེ་འདུག་བཟུམ་སྦེ་བུམ་ཐང་ཁ་ཐུག་ལས་སྲིད་ཀྱི་ཁྲི་མནན་ཏེ་གི་སྦེ་རྒྱལཔོ་མཛད་མི་ཅིག་རྒྱལ་སྲིད་ཆོས་བཞིན་དུ་སྐྱོང་མི་ཅིག་གུ་རུ་རིན་པོ་ཆེ་ཁོ་ར་གི་སྤྲུལ་སྐུ་སྦེ་བྱོན་ནི་ཨིན་ཟེར་ལུང་བསྟན་ཨ་ནི་སྦེ་གནང་བཞིན་དུ་ང་བཅས་ར་བུམ་ཐང་གཏམ་ཞུ་ཆོས་རྗེ་ཨོ་རྒྱན་ཕུན་ཚོགས་ཟེར་ཏེ་ད་ག་ནོ་བསོད་ནམས་ཅན་གྱི་ཏེ་སྐྱེས་བུ་དམ་པ་ཅིག་དང་ཡུམ་པདྨ་ཆོས་སྐྱིད་ཀྱི་སྲས་སྦེ་ཏེ་བུམ་ཐང་དབང་འདུས་ཆོས་གླིང་གི་ཕོ་བྲང་འདི་ནང་ལུ་སྤྱི་ལོ་1862ལུ་ཏེ་སྐུ་འཁྲུངས་ནུག་ཟེར་ཞུ་ནི། 82ལུ་སྐུ་འཁྲུངས་ནུག་ཟེར་ཞུ་ནི། ཨ་ནི་ལས་འགོ་བཟུང་སྟེ་གི་སྦེ་ཏེ་རིམ་པ་བཞིན་དུ་ཡབ་རྗེ་དམ་པ་གོང་ས་ཨོ་རྒྱན་དབང་ཕྱུག་ཁོ་ར་གི་ཡབ་ཏེ་གོང་འཇིགས་མེད་རྣམ་རྒྱལ་གྱི་ཞབས་ས་ལུ་ཕྱག་ཞུ་སྟེ་གི་སྦེ་ཏེ་ནང་པའི་ཡོན་ཏན་འདི་ཚུ་ཕྱི་པའི་ཡོན་ཏན་འདི་ཚུ་ག་ར་ལས་མཐིལ་ཕྱིན་སྦེ་སྦྱངས་ཞིནམ་ལས་དགུང་ལོ་47བཞེས་པའི་གི་ལོ་ལུ་ཏེ་ང་བཅས་ར་གི་འབངས་མི་སེར་སྤྱི་མཐུན་དང་ལྷག་པར་དུ་ཆོས་སྡེ་སྤུ་ན་ཁ་གི་གྲྭ་ས་དེ་ལས་ཏེ་སྤྱི་བླ་དཔོན་སློབ་འདི་ཚུ་ག་ར་གི་མོས་མཐུན་གྱི་ཐོག་ལུ་ཏེ་ད་རྒྱལ་བརྒྱུད་ཀྱི་རིང་ལུགས་དང་པ་དབུ་བརྙེས་ཏེ་གི་སྦེ་འབདཝ་ད་ལུ་ཏེ་ད་རྒྱལ་རབས་དང་པ་འདི་ར་ཏེ་ཨ་ནི་ལུང་དང་བསྟུན་ཏེ་གི་སྦེ་བུམ་ཐང་ལུ་བུམ་ཐང་གཏམ་རྒྱུད་ཆོས་གཞིས་ནང་ལས་སྦེ་འཁྲུངས་ཏེ་གི་སྦེ་འབདཝ་ད་ལུ་ཏེ་འཁྲུངས་ས་འདི་ནཱ་དབང་འདུས་ཆོས་གླིང་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་རྒྱལ་བརྒྱུད་ཀྱི་རིང་ལུགས་ཅིག་འདི་འབད་ས་ཅིག་རུང་གནམ་མེད་ས་མེད་རྩ་ཆེ་ས་གི་གནས་ཅིག་ཨིན་པའི་སྒོ་ལུ་གཞུང་གི་ཕྱག་བཞེས་ཕྱག་ལཱ་གནང་ས་ཡོད་དེ་ནཱ་ལས་ཨ་ནི་སྦེ་འགོ་བཙུགས་གནང་གནངམ་ཨིན་པས། དེ་བཟུམ་སྦེ་ནཱ་ལས་མར་འབད་ས་ཅིག་རུང་མ་འོངས་པ་ནང་ང་བཅས་ར་གི་རྒྱལ་རབས་དྲུག་པ་བཟུམ་ཅིག་ལུ་ཆ་བཞག་སྟེ་འབད་ས་ཅིག་རུང་འདི་གི་ཡུམ་རིན་པོ་ཆེ་ཏེ་ཨ་ཞེ་རྗེ་བཙུན་པདྨ་ཨིན་པས། འདི་ཚུ་འཁྲུངས་ས་གི་འཁྲུངས་ཡུལ་འདི་ནཱ་སྦེ་འབདཝ་ད་ལུ་ད་དུས་ཅི་གི་རྒྱལ་ཡོངས་དུས་ཆེན་ཐེངས་118པ་འདི་ཏེ་ང་བཅས་ལྷ་སྡེ་མི་སྡེ་ག་ར་དགའ་སྤྲོ་དང་ཏེ་ཐུགས་དགྱེས་པའི་གི་སྒོ་ལས་སྦེ་ཏེ་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཡི་གི་དུས་སྐབས་བཟང་པོ་ཅིག་བུམ་ཐང་སྡེ་བཞི་འདི་ནང་ལུ་ཤརཝ་ད་ལུ་བུམ་ཐང་སྡེ་བཞི་གི་མི་སེར་འདི་ཚུ་ཡང་གནམ་མེད་ས་མེད་ཏེ་ཁ་རྗེ་དང་སྐལ་བ་བཟངམ་མ་ཚད་ང་བཅས་ར་གི་འཛམ་གླིང་རྒྱལ་ཁབ་ནང་ལུ་ཏེ་དཔེ་སྟོན་ཚུགསཔ་ཅིག་དང་འཛམ་གླིང་རྒྱལ་ཁབ་ནང་ལུ་ཆ་བཞག་ཚུགས་པའི་གི་རྒྱལ་རབས་ནང་ལུ་ཆ་བཞག་ཚུགས་པའི་གི་རྒྱལ་ཡོངས་དུས་ཆེན་འདི་དུས་ཅི་ང་བཅས་ཀྱི་བུམ་ཐང་ལུ་བརྩི་སྲུང་ཞུ་ནི་གི་གོ་སྐབས་ཐོབ་ཅི་ཟེར་ཁྱད་དུ་འཕགས་པ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། མི་རྗེ་ད་བླ་མ་གི་འཕྲོ་ནེམ་འདི་གིས་སྦེ་མི་རྗེ་གིས་དུམ་གྲ་ཅིག་བཀའ་དྲིན་བསྐྱང་གནང་ཟེར། ད་ད་རེས་རྒྱལ་པོའི་གི་སྲས་འབྲུག་པའི་གི་གདུང་ཟེར་སླབ་རུང་ང་བཅས་ར་རྒྱལ་སྲས་རིན་པོ་ཆེ་ཨིན་པས་ཟེར། ད་རྒྱལ་སྲས་རིན་པོ་ཆེ་ཟེར་བའི་སྒང་ལས་ང་བཅས་ར་མ་འོངས་པའི་གི་རྒྱལ་ཁབ་ཀྱི་གནས་སྟངས་ལུ་ཧ་གོ་དགོ་ནི་མས་ཟེར། ཨ་ནི་འབདཝ་ད་ད་རེས་ནཱ་བུམ་ཐང་སྡེ་བཞི་ནང་ལུ་ཨ་ནི་བཟུམ་མའི་གི་བརྩི་སྲུང་འགོ་འདྲེན་འཐབ་བརྩི་སྲུང་ཞུ་ནི་གི་དུས་སྐབས་བཟང་པོ་ཐོབ་འབདཝ་ད་ལུ་མ་འོངས་པའི་གི་གནས་སྟངས་ཅིག་མི་རྗེ་བཅུད་བསྡུ་ས་ཅིག་སྦེ་ལགས། ལགས་ལགས། ད་ང་བཅས་ར་ནཱ་མ་པ་བླ་མ་གིས་ག་ར་ནཱ་ལུ་ཧིང་སངས་ས་སྦེ་ནཱ་ལུ་གསུངས་གནང་སྟེ་ལགས། ཏེ་ཨིན་རུང་ད་ང་བཅས་ར་གི་བུམ་ཐང་རྫོང་ཁག་འདི་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་རྒྱལ་བརྒྱུད་ཀྱི་ཁ་ཐུག་ལས་འབད་རུང་ཅིག་དང་མ་འདྲཝ་སྦེ་འདུག་ཟེར་ཞུ་ནི་ལགས། ད་ཆོས་ཀྱི་ཁ་ཐུག་ལས་འབད་བ་ཅིན་དུས་རབས་བརྒྱད་པའི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་ནཱ་ལུ་བྱོན་ཞབས་ཀྱིས་བཅགས་བྱིན་གྱིས་བརླབས། དེ་ལས་གསང་སྔགས་རྡོ་རྗེ་ཐེག་པའི་གི་ཏེ་ཆོས་འདི་འགོ་ནཱ་ལུ་དེ་སྦེ་བཙུགས་གནང་ནུག་ཟེར་ཞུ་ནི། དེ་ལས་ཀུན་མཁྱེན་པདྨ་རབ་འབྱམས་པ་བཟུམ། དེ་ལས་ད་ང་བཅས་ར་གི་དུས་རབས་15པའི་བཟུམ་ཅིག་རུང་གཏེར་སྟོན་ཆེན་པོ་ཏེ་རྒྱལཔོ་ཏེ་ལྔ་སྡེ་ཅིག་འདུག། ཨ་ནི་གི་གྲས་ཁ་ལས་གཏེར་སྟོན་པདྨ་གླིང་པ་ཡང་ཏེ་འཁྲུངས་ཡུལ་འདི་ནཱ་བུམ་ཐང་ལས་སྦེ་ཏེ་གཞན་ཡང་སྐྱེས་ཆེན་དམ་པ་གཞན་དང་མ་འདྲཝ་ལེ་ཤ་ཏེ་ནཱ་ལུ་བྱོན་ཏེ་སྦེ་འདུག་ཟེར་ཞུ་ནི་ལགས། ད་རྒྱལ་བརྒྱུད་ཀྱི་ཁ་ཐུག་ལས་འབད་བ་ཅིན་ཏེ་ད་ང་བཅས་ར་གི་གོང་ས་ཨོ་རྒྱན་དབང་ཕྱུག་མཆོག་གི་ཏེ་ཡབ་ད་འཇིགས་མེད་རྣམ་རྒྱལ་ཏེ་ང་བཅས་ར་གི་ད་ནཱ་གི་ཏེ་བརྒྱུད་པ་ནཱ་ལས་ཏེ་ཡུམ་ར་བཟུམ་ཅིག་འབད་དེ་འབད་རུང་དེ་ལས་ནཱ་གཏམ་རྒྱུད་ཆོས་བརྒྱུད་ཀྱི་ཏེ་གདུང་བརྒྱུད་ཅིག་འབད་འབདཝ་ད་རུང་ནཱ་ལས་མས། དེ་ལས་མི་དབང་རྒྱལ་བཙུན་མཆོག་གི་ཏེ་འཁྲུངས་ཡུལ་ནཱ་ལས་ཨིན་པས། དེ་ལས་དེ་བཟུམ་སྦེ་ར་ཏེ་ད་མ་འོངས་པ་ལུ་ང་བཅས་ར་རྒྱལ་བརྒྱུད་འཛིན་པའི་གི་སྲས་དེ་ལས་རྒྱལ་བརྒྱུད་སྤེལ་བའི་གི་སྲས་དང་སྲསམོ་འདི་ཚུ་ཡང་ཏེ་ག་ར་ཏེ་ནཱ་གི་རྫོང་ཁག་འདི་ནང་ལུ་འབྲེལ་བ་ཡོད། དེ་ལས་གནམ་མེད་ས་མེད་ད་ང་བཅས་ར་གི་རྒྱལ་ཁབ་ནང་ལུ་ཆབ་སྲིད་ཏེ་འགོ་དང་པ་ཏེ་ང་བཅས་ར་གི་ནཱ་ལས་སྦེ་ཏེ་དེ་སྦེ་དར་ཏེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཅིག་དང་མ་འདྲ་བའི་གི་ཏེ་ད་དམིགས་བསལ་གྱི་འདི་ད་ང་བཅས་ད་རེས་ཀྱི་ལས་རིམ་ད་ཨ་ནི་བཟུམ་ཅིག་ནང་ཏེ་བུམ་ཐང་རྫོང་ཁག་ལུ་བརྩི་སྲུང་ཞུ་སྦེ་འབདཝ་ད་ལུ་ཏེ་ང་བཅས་ར་གི་ཏེ་མི་དབང་རྒྱལ་སྲས་ཏེ་འཇིགས་མེད་རྣམ་རྒྱལ་ལུ་རྒྱལ་རབས་འབད་དེ་འབད་རུང་མ་འོངས་པ་ལུ་ཏེ་ཁོ་གིས་ཏེ་ད་ང་བཅས་ར་གི་རྒྱལ་ཁབ་འདི་ཏེ་ནཱ་ལས་ཁོ་གིས་ཆབ་སྲིད་འདི་ལེགས་ཤོམ་སྦེ་ཏེ་སྐྱོང་ནི་གི་ཏེ་རྟགས་དང་རྟེན་འབྲེལ་དམིགས་བསལ་གྱི་ཏེ་ང་ར་གི་ཏེ་ད་ད་རེས་ཡབ་མེས་སྲས་གསུམ་ག་ར་ནཱ་ལུ་བྱོན། ཏེ་མི་སེར་ག་ར་ནཱ་བྱོན། ཧེ་མ་འབད་དེ་འབད་རུང་ང་བཅས་ཀྱི་རྒྱལ་བརྒྱུད་ཀྱི་ཏེ་ལོ་རྒྱུས་གནམ་མེད་ས་མེད་གཏིང་ཟབ་དྲགས་རྒྱ་ཆེ་དྲགས་སྦེ་ང་བཅས་ར་ནཱ་བུམ་ཐང་རྫོང་ཁག་ལས་སྦེ་འདུག་ལགས། ཏེ་ད་རེས་ནཱ་ཏེ་ཨ་ནི་བཟུམ་ཅིག་གི་ས་གོ་ནང་ལུ་ཏེ་རྒྱལ་རབས་འདི་ཏེ་མི་ལོ་རྒྱུས་ཨ་ནེམ་ཅིག་ནང་ལུ་ང་བཅས་ར་གི་མི་དབང་རྒྱལ་སྲས་ནཱ་ལུ་བྱོན་སྦེ་འབདཝ་ད་ལུ་མ་འོངས་པ་ལུ་ང་བཅས་ཀྱི་ཏེ་ད་རྒྱལ་ཁབ་འདི་ནང་ལུ་ཆབ་སྲིད་འདི་ཁོ་གིས་ཏེ་ད་ཅིག་དང་མ་འདྲ་བའི་གི་འཛམ་བུ་གླིང་གི་གནས་ཚད་ནང་ལུ་གཏམ་དང་སྙན་གྲགས་འདི་ཚུ་སྦོམ་སྦེ་ཐོན་ཚུགས་པའི་གི་ཏེ་རྟགས་དང་རྟེན་འབྲེལ་ཅིག་ཏེ་དེ་སྦེ་ཨིན་པས་ཟེར་ཨ་ནི་ཅིག་ཞུ་ནི་ཨིན། མ་འོངས་པའི་གི་གཞི་འགྱམ་བཟུམ་ཅིག་ནཱ་ལས་ཕར་བཙུགསཔ་ཨིན་པས་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། བླ་མ་དང་མི་རྗེ་གཉིས་ཆ་ར་ད་གཞན་དེ་ཅིག་བཀྲ་ཤིས་སྨོན་ལམ་ཞུ་ནི་གི་གོ་སྐབས་ཅིག་ཕུལ་གེ་ཟེར་མནོ། ཨིན་རུང་དུས་ཚོད་མིན་འདུག་ལགས། ང་ར་གིས་སྦེ་བཅུད་བསྡུ་སྟེ་གིས་སྦེ་ཞུ་དགོ་ནི་མས་ཟེར། ད་དབང་ཕྱུག་བརྒྱུད་འཛིན་གྱི་མངའ་འོག་ལུ་བསྐལ་པ་མ་སྟོངས་ཀྱི་བར་དུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་གོང་ལས་གོང་དུ་འཕེལ་ཏེ་གིས་སྦེ་ཏེ་དགའ་སྐྱིད་ཀྱི་མེ་ཏོག་ས་ལུ་རྒྱས། ཞི་བདེ་གི་ཉིམ་གོང་ལས་ཚེས་ཏེ་གིས་སྦེ་བསྐལ་པ་མ་སྟོངས་ཀྱི་བར་དུ་གོང་ལས་གོང་དུ་འཕེལ་བའི་གི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་ནངས་པ་རྒྱལ་ཡོངས་དུས་ཆེན་གྱི་ཉིནམ་ལུ་ཏེ་འབྲུག་མི་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་འབྱུང་ངེས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་འབྱུང་ངེས་ཀྱི་ཁ་གསལ་ཚུ་ཡོངས་འབྲེལ་འཆར་སྒོ་www.nppf.org.bt དང་ཁོང་གི་ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གི་ཁྲིམས་ལས་སྡེ་ཚན་དང་གཅིག་ཁར་77191258དང་17536240ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁ་འཕྲིན་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་ཁ་འཕྲིན་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར། Few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lamperi holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lamperi. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lamperi. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan. especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Etu Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. The Bhutan Power Corporation has successfully completed the construction of 400 kV double circuit transmission line from Pagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth Ngultrum 1,999, Ngultrum 1,499, Ngultrum 1,299, Ngultrum 999, and Ngultrum 777 each, with three lucky winners. Just recharge Ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. ཏེ་འབྲུག་རྒྱལ་ཁབ་འདི་བྱིན་གྱིས་བརླབས་པའི་གི་བོད་གླིང་ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ཏེ་སྦེ་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བའི་གི་རེ་བ་སྨོན་ལམ། ང་བཅས་ར་མི་སེར་ཚུ་ལུ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད། On this joyous occasion of 118th National Day, the Rabdey, civil servants, business community and the people of Samdrup Jongkhar Dzongkhag joined the nation in offering their heartiest prayers for everlasting peace and dynamic leadership of our beloved kings. On this opportune moment, they rededicate their loyalty, integrity, and commitment to serve the Tsawa Sum with renewed zeal and energy. On the joyous and auspicious occasion of the 118th National Day, the high-quality thangka respectfully joins the nation in celebrating this historic day by reaffirming its unshakable loyalty and sincere dedication to the sacred ideals of Tsawa Sum. With profound humility and gratitude, they pays homage to the immeasurable sacrifices, enlightened vision, and compassionate leadership of our successive benevolent monarchs, whose wisdom and guidance have bestowed lasting peace, unity, and prosperity upon the kingdom. On the joyous occasion of the 118th National Day, the Circle Tyre joins the people of the kingdom in extending heartfelt prayers for continued peace, prosperity, and well-being. On this significant occasion, they reaffirm their unwavering loyalty, integrity, and dedication to serving the Tsawa Sum with renewed enthusiasm and commitment. As the nation celebrates the National Day, the entire family of Troe Luyang humbly joins the nation in offering their prayers for the Wangchuck dynasty for ensuring continued peace and tranquility in the kingdom and its people. They once again reiterate their selfless services for the nation. May the people of this country continue to prosper under the benevolent leadership of His Majesty the King. The Samdrup Jongkhar Thromde joins the nation in celebrating the 118th National Day. They express their heartfelt gratitude to the visionary Wangchuck dynasty for leading Bhutan into an era of peace, stability, and prosperity. On this momentous occasion, they offer their sincere prayers for the continued progress of our kingdom under the wise leadership of His Majesty the Druk Gyalpo Jigme Khesar Namgyel Wangchuck. The Thromde reaffirms its steadfast loyalty to the Tsawa Sum and renews its commitment to serve for all time to come. On this momentous and joyous occasion of the 118th National Day of Bhutan, the Bhutan Infocomm and Media Authority joins the nation in offering their sincere wishes and solemn prayers for the everlasting peace, prosperity, and happiness of our beloved kingdom. They pay their humble tribute and express their deepest gratitude to our successive and benevolent monarchs, whose unwavering dedication, wisdom, and selfless service have guided our nation towards progress and stability. Their visionary leadership continues to be a beacon of inspiration for all. They humbly dedicate themselves to the service of Tsawa Sum with unwavering loyalty, dedication, and sincerity, and affirm their commitment to fulfilling their mandates with integrity and to contributing meaningfully to Bhutan's continued progress and well-being. On the joyous and auspicious occasion of the 118th National Day, the Dzongkhag administration and the people of Punakha Dzongkhag extend their warmest felicitations and heartfelt greetings to His Majesty the King, Her Majesty the Gyaltsuen, members of the royal family, and the people of Bhutan. On this historic occasion, the people of Punakha Dzongkhag humbly reaffirm their unwavering loyalty and steadfast commitment to the sacred service of Tsawa Sum and pledge to contribute earnestly towards the continued progress and well-being of the kingdom. On the joyous occasion of Bhutan's 118th National Day, the board, management, and staff of the Royal Monetary Authority of Bhutan join the nation in celebration. They pay heartfelt tribute to the Wangchuck dynasty for their visionary leadership and enduring guidance, which continue to safeguard our sovereignty and nurture the well-being of our people. They honor the rich heritage, values, and traditions that define our country and extend sincere wishes to all Bhutanese for lasting unity, peace, prosperity, and the continued well-being of our beloved kingdom. The board, management, and employees of the Bhutan Broadcasting Service proudly join the nation in celebrating the 118th National Day of the Kingdom of Bhutan. On this historic and sacred occasion, the BBS family humbly rededicates ourselves to the noble service of the Tsawa Sum, renewing our unwavering loyalty and steadfast devotion under the enlightened and far-sighted leadership of the illustrious Wangchuck dynasty. With hearts filled with gratitude and patriotism, we pledge to uphold the values, unity, and sovereignty of our beloved kingdom for all times to come. On the momentous occasion of the 118th National Day, the board, management, and employees of Bhutan Development Bank join the nation in expressing their profound gratitude for the enduring peace, fundamental unity, and remarkable progress ushered in under the visionary and benevolent leadership of the glorious Wangchuck Dynasty. May our beloved nation continue to thrive in peace, harmony, and boundless progress. Kuzuzangpo and a very warm welcome to BBS News with me, Tanden Phuntsho. In the headlines, Bumthang gears up to celebrate 118th National Day with pride and festivity. Bumthang welcomes Bhutanese and overseas visitors ahead of 118th National Day. And five South Asian countries discuss joint action to tackle air pollution. And we begin our coverage from Bumthang, the Valley of Gifts and the spiritual heart of Drukyul, where National Day celebrations will unfold tomorrow. The winter chill hasn't dampened the excitement there. My colleague Kipchu is standing by in Bumthang to bring us the atmosphere on the ground. Over to you, Kipchu. Thank you, Tandi, and Kuzuzangpo, and a very warm welcome to this program. I'm Kipchu, joining you live from the historic Wangdue Choling Palace grounds here in Bumthang, where the main celebrations will take place tomorrow morning. Over the next few minutes, I'll be presenting four stories reflecting on the build-up events for tomorrow's historic occasion. First up, for the people of Bumthang, the National Day is a moment of pride, reflection, and celebration. Excitement is building across the district to celebrate the day with pride and joy. Our reporter Namgay Wangdi has more on this. National flags fluttering along the highways, a celebration ground glowing with color, and residents busy with preparations have collectively created a festive atmosphere across Bumthang ahead of the grand event. Energized by the joyous atmosphere, people throughout the district have shared their excitement and anticipation for the National Day. I am very excited to celebrate the National Day tomorrow and feel truly grateful for this opportunity. I wish His Majesty and the royal family a long life. ཏེ་ད་ང་རའི་ཡང་བཅའ་མར་གཏོགས་ཏེ་ད་བཅའ་སྒྲིག་ཚུ་རྐྱབ་སྟེ་ད་ནཱ་ལུ་མ་འདྲཝ་ལེ་ཤ། I am very excited about the National Day celebration. Seeing people preparing and the town transforming and being able to take part in it makes me feel proud and fortunate. I wish everyone a happy National Day. ཏེ་ད་མི་སེར་ག་ར་ལུ་ཏེ་ད་རྒྱལ་ཡོངས་དུས་ཆེན་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་དབུ་གཙོས་པའི་གི་སྐུ་འཁོར་ལྷན་རྒྱས་ག་ར་གིས། I would like to thank His Majesty and the royal family for this opportunity. Elders and youth alike are eagerly waiting for the day to participate in the celebration and to listen to His Majesty's royal address. ཟེར་ཏེ་གནམ་མེད་ས་མེད་དེ་ནམ་འོང་ག་ཟེར་ཏེ་ག་དེ་སྦེ་མཇལ་ཚུགས་ག་སྨོ་ཟེར། ད་ཞབས་རྗེས་མཇལ་ནི་ཐོབ་ནི་མས་ཟེར། ཏེ་ང་བཅས་བུམ་ཐང་ལུ་ཏེ་གནམ་མེད་ས་མེད་སྐལ་བ་བཟང་ནུག། We truly feel fortunate and happy to have the opportunity to meet His Majesty here in Bumthang. Despite the cold weather, everyone is filled with excitement to see His Majesty and the royal family. མཇལ་ནི་དེ་ལས་པེང་ཁ་འདི་ཚུ་མཇལ་ནི་མས་ཟེར། ཏེ་ང་བཅས་སང་ལངས་ཏེ་ར་སྡོད་ཡི་ལགས། Tomorrow's celebration will unfold through a series of time-honored traditions that reflect Bhutan's rich heritage and values. From the sacred Chibdel ceremony to the hoisting of national flag and the guard of honor, the occasion will be crowned by the royal address of His Majesty the King. སྔར་སྲོལ་ལམ་ལུགས་ལྟར་དུ་ཏེ་ནངས་པ་དྲོ་པ་ང་བཅས་ར་གི་ཆིབས་གྲལ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་གི། We have made thorough preparations from the Chibdrel ceremony to cultural performances. Among these, around three traditional songs that have been sung by the people of Bumthang will also be performed. In addition, there'll be the exciting Nyage competition. སྨོན་ཚིག་གི་ཚིག་སྦེ་ད་ཨ་ནི་སྦེ་བརྩམས་ཏེ་གི་སྦེ་ཏེ་གནམ་མེད་ས་མེད་ཏེ་སྤྲོ་བ་ཆེ་ཏོག་ཏོ་སྦེ་ཨ་ནི་སྦེ་བརྩམས་ཏེ་ཡོད་ཟེར། Lucky draws will also be held for those present at the celebration ground. ད་དུས་ཅི་འབད་བ་ཅིན་ང་བཅས་ར་གི་ནཱ་བུམ་ཐང་གི་ཨ་ནི་གི་ང་བཅས་ར་དབང་འདུས་ཆོས་གླིང་གི་ཐང་ནང་ལུ། This year, lucky draw tickets will be issued only to those who are present at the Wangdue Choling Palace grounds. We have a variety of prizes ranging from a tractor to other items, which will be especially beneficial for farmers. ཏེ་གསོལ་རས་འདི་འབད་བ་ཅིན་ཊེཀ་ཊར་ཅིག་ཡོད། དེ་ལས་ཨང་གཉིས་པ་གི་འདི་འབད་བ་ཅིན་ཏེ་ང་བཅས་ར་བོ་ལེ་རོ་པིག་ཨཔ་ཅིག་ཡོད་ལགས། The excitement growing across the district, Bumthang is all set to come alive in celebration of the National Day, uniting tradition, pride and joy in one historic occasion. With camera person Kinga Jurme, this is Namgay Wangdi reporting from Bumthang. And as the nation counts down to the historic 118th National Day celebrations, all roads lead to Bumthang. The usually serene valley has transformed with flags fluttering, streets alive with colors, and a palpable sense of pride and anticipation. Tashi Dekar reports. For centuries, Bumthang has been a land of quiet prayers and sacred history, known as the spiritual heartland of Bhutan. But today, that familiar calm has given way to celebration. Upon entering Chamkhar town, portraits of His Majesty the King and His Majesty the Fourth Druk Gyalpo greet visitors overlooking a valley ready to host the nation. Prayer flags flutter in the crisp winter wind, national flags line the roads. Public spaces, homes, and businesses are decorated with the national flag, marking Bumthang's transformation into a hub for the National Day celebration tomorrow. This transformation did not happen overnight. Over the past few months, Bumthang has been quietly but steadily preparing for this moment. Roads have been widened and resurfaced, town centers beautified, decorations installed, and venues prepared under the biting winter cold. Local residents, volunteers, and officials worked side by side, driven by a shared sense of pride and duty. ཟླ་དགུ་པ་གི་ཏ་རིག་དྲུག་དེ་ཅིག་ལས་ང་བཅས་ཀྱིས་ཏེ་ནཱ་ལུ་འཆར་གཞི་ཨ་ནི་བཅའ་སྒྲིག་གི་ལཱ་འདི་ཚུ་འགོ་བཙུགས་ཡི་ཟེར་ལགས། ཏེ་ཨིན་ཟླ་དགུ་པ་གི་ཧེ་མ་དང་ཏེ་ད་ལྟོ་བཟུམ་ཅིག་བལྟ་བ་ཅིན་ང་བཅས་ར་གི་བུམ་ཐང་གི་ཁྲོམ་འདི་གནམ་མེད་ས་མེད་འགྱུར་བཅོས། We began our preparations on 6th November. When we compare Bumthang today with how it was nine months ago, the district has undergone significant transformation. Roads and bridges have been maintained and painted, making the district visually appealing. Bumthang now stands fully ready to host the National Day celebrations tomorrow. འགྱུར་བཅོས་རྐྱབ་སྟེ་གིས་ཏེ་གནམ་མེད་ས་མེད་འཇའ་ཆི་ཆི་བཟོ་སྦེ་ཏེ་ནངས་པ་གི་དོན་དག་ལས་ང་བཅས་གྲ་སྒྲིག་ཚུད་ཅི་ཟེར་ཞུ་ནི་ལགས། According to district officials, nearly 30 to 40 million ngultrum has been invested in infrastructure upgrades and town beautification for the celebration. For the people of Bumthang, the changes have brought lasting benefits, improved roads, enhanced public spaces, and a renewed sense of community pride. རྒྱལ་ཡོངས་དུས་ཆེན་ནང་འབད་ནི་འདི་གིས་ང་བཅས་ནཱ་བུམ་ཐང་འདི་ཚུ་ནང་ག་ར་གནམ་མེད་ས་མེད་ས་ལང་སྟེ་འདུག་ཟེར་ཞུ་ནི་ལགས། Here in Bumthang, everyone is eagerly looking forward to celebrating National Day tomorrow. In preparation for the occasion, the district has undergone a major facelift, from roads to infrastructure. Roads that were once riddled with potholes have now been blacktopped, and the buildings and other structures have been freshly painted. ང་བཅས་ཁྱིམ་འདི་ཚུ་འབད་བ་ཅིན་ཏེ་ཧེ་མ་གནག་ཧོང་ཧོང་འབད་མི་འདི་ཚུ་ཡང་ད་ག་ར་ཨ་ནཱ་རང་བཏང་འདི་གིས་པུ་ར་འཇའ་ཆི་ཆི་ཟེར་ཞུ་ནི། ད་གནམ་མེད་ས་མེད་མ་འདྲཝ་ར་ཡར་སོ་ཡི་ལགས། We have witnessed significant improvements, particularly in the maintenance of roads and bridges. The people are also very excited to come together and celebrate the day. ས་ལང་སྟེ་ད་རྒྱལ་ཡོངས་དུས་ཆེན་རན་དོ་ཟེར་ད། ནཱ་བུམ་ཐང་འབད་བ་ཅིན་ད་ཝ་I see a vast difference in terms of cleanliness and overall beautification. Bumthang has been made truly beautiful. སྐོར་ལས་འབད་བ་དེ་ཡང་འཇའ་ཚུགས་ནི་ཟེར་ཞུ་ནི། It is here in this sacred valley that Bhutan's monarchy has its roots, making the celebration not just a national event but a return to history. As the final preparations fall into place, Bumthang stands ready not just to host a celebration but to welcome the nation home. With cameraman Tenzin Jamtsho, this is Tashi Dekar reporting from Bumthang. Now, the National Day celebrations here in Bumthang are set to continue into the night with music, lights and performances by some of Bhutan's most popular artists. Adding special meaning to the festivities is Bumthang's very own DNR, a musical duo of two brothers, Rangdol and Drakpa, who have come home to celebrate and entertain the crowd. Drakpa and Rangdol, who formed the widely popular band DNR, have been composing music since their school days in Bumthang. Today, they have turned their passion into a career, creating songs in their native language, Bumthabi Kha. One of their most popular tracks, Nangsum, blends Dzongkha and Bumthabi Kha to tell a heartfelt love story. ཧེ་མ་ཆུང་ཀུ་སྒང་ལས་ནཱ་ད་ཆུ་མེ་འབད་རུང་ལྕམ་མཁར་འབད་རུང་ཏང་འབད་རུང་། Since childhood, whether it is Chumey, Chamkhar or Tang, wherever we go in Bumthang, women and even our mothers and sisters used to speak Bumthab and use very melodious words. That's why we thought, what if we use Bumthab in a song? ཞབས་ཁྲ་གི་ཐོག་ཁ་ལས་སྦེ་ད་ཨ་ནི་སྦེ་འཐེན་བལྟ་བ་ཅིན་ད། Growing up, we grew around this environment la, and through our music, we wanted to express that la. Bumthab, it's a simple thing, but it contains what we grew up with, how our friends think. It has a lot to do with how we were raised la. So singing in this brings a feeling of comfort, a feeling of home. Currently in Bumthang for rehearsals, the singers say performing on the National Day in their home district is both an honor and an emotional moment. ད་ནཱ་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའཝ་ད། After getting such opportunity, I'm very happy and excited. I'm a Bumthab and also sing in Bumthang Kha. Therefore, we are very happy and proud to participate in something as big as this. གོ་སྐབས་ཐོབ་འདི་ལུ་གནམ་མེད་ས་མེད་སེམས་དགའ་སྦེ་ད་ཉེ་རང་ཡོད་ཟེར་ཞུ་ནི། It's a moment of pride and joy for us la. We've been working on Dzongkha and Bumthab lyrics. The language has fascinated us for a very long time la, and it's very exciting for us to finally get the opportunity to present it as a performance to the crowd of Bumthang la. The night concert will also feature 10 other popular Bhutanese singers, offering a mix of modern and traditional music. ནངས་པ་རྒྱལ་ཡོངས་དུས་ཆེན་ནང་ལུ་ཏེ་ང་ར་བཅའ་མར། Tomorrow I have the privilege to participate in the concert and sing in front of everyone. I wish everyone a happy National Day in advance. ཏེ་འབྲུག་མི་ཡོངས་ལུ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཞུ་དོ་ལགས། ནཱ་གི་མི་འདི་ཚུ་དང་ང་བཅས་ཏེ། The people here in Bumthang and singers alike are very excited. I hope that everyone comes to watch our show. མཇལ་དུ་འོང་ནི་རེ་བ་ཡོད་ཟེར་ཞུ་ནི་ཨིན་ལགས། Preparations are in full swing at the concert venue in Chamkhar town, where the stage is set with colorful lights and sound systems. Surrounded by food stalls and product booths, the entertainment space has created a festive atmosphere ahead of tomorrow's celebration. With additional information from Singye Dema, this is Kinley Bita for BBS News. Now, from foreign scouts experiencing their first Bhutanese National Day to families who have traveled long distances to be part of the celebration, Bumthang is welcoming people united by pride, celebration, and joy. As preparations continue in Bumthang for tomorrow's National Day celebrations, visitors are steadily arriving in Chamkhar town and surrounding areas. The list of guests coming to take part in the festivities doesn't only include local Bhutanese, but also foreigners. Among them are groups of scouts, 12 from India and nine from Nepal, who are in Bumthang as part of a youth exchange program but are eager to take part in the National Day celebrations tomorrow. For most of them, this will be their first experience taking part in Bhutan's National Day. We are attending our youth exchange program, in which we get to know about the Bhutan country and interact with the Bhutan cadets and to know about all the culture and cuisines they have here. I'm very much excited. You can see it with my smile. We are getting the chance to learn new culture, new things. It's pretty good and we are feeling very well. We are very proud to visit Bhutan and we are very excited for tomorrow's program too. རྒྱལ་ཡོངས་དུས་ཆེན་ཟེར་མི་འདི་ད་རང་གི་རྒྱལ་ཁབ་ལུ་རྒྱལ་ཁ་ཐོབ་པའི་གི་ཉིནམ་ཅིག་བཟུམ་སྦེ་སོང་མི་ཚུགས་ནི་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ I think the National Day is like a day of victory for Bhutan. The National Day is when our forefather, the first king, was crowned. So no matter how and where a person was living till now, we all gathered together and unified. That's why I think it's a day of victory for us. ཏེ་རྒྱལ་ཁབ་གཅིག་སྦེ་སྐྱོང་བའི་གི་ཉིནམ་ཨིནམ་ལས་བརྟེན་ཏེ་ཏེ་ང་བཅས་ར་གི་རྒྱལ་ཁབ་ཐོབ་པའི་གི་ཉིནམ་བཟུམ་ཅིག་སྦེ་ཚོར་མི་ཟེར་ཞུ་ནི། Meanwhile, Bhutanese from different dzongkhags have also reached Bumthang, many traveling long distance to be present for the historic celebration. Today I came all the way from Paro to participate in the National Day. These days I am very excited and came here very excited. I'm very excited and came here thinking the National Day will be celebrated here. We came here thinking that we will celebrate with the Pumthabs and thinking that our royal family will also be here to celebrate with us. As Bumthang prepares for a historic celebration tomorrow, the mix of Bhutanese families and international guests highlights the National Day's power to unite people across borders and generations. With cameraman Tenzin Jamso, this is Singye Dema from Bumthang, BBS News. And those are the latest updates from the build-up event for the 118th National Day celebrations here in Bumthang. We'll bring you more stories tomorrow. And before we wind up, we would like to wish everyone a happy National Day. And for now, it's back to you, Tandi, in the studio. Thank you, Kipchu. Bumthang is truly alive with National Day spirit. We'll continue to bring you more updates as these celebrations unfold. Moving on with other stories, 17th December, the National Day, is a time to reflect on the country's history, values and enduring unity. The day honors the visionary leadership of the Wangchuck dynasty and reaffirms the nation's commitment to peace and sovereignty. It was on 17th December 1907 when the first Druk Gyalpo, Goensa Ugyen Wangchuck, was crowned the first king of Bhutan. This event also marked the birth of the Wangchuck dynasty, which has since guided Bhutan with wisdom and foresight. Former Chief Justice Lyonpo Sonam Tobgay recalled that before 1907, the country was shaken by internal strife, famine, disease, and political instability. ཧེ་མ་ང་ལོ་910གྱི་བར་ན་ལུ་ཏེ་བླམ་སློབ་དཔོན་ཚུ་གིས་གསུང་ནི་ཡོད། ཨའོ་ཏེ་ང་བཅས་འདི་ད་རེས་ནངས་པ་སྐྱིད་པའི་སྒོ་དགའ་བའི་སྒོ་དབང་ཕྱུག་བརྒྱུད་འཛིན་གྱི་ནང་གི་བཀའ་དྲིན་ཆེ་བས་ཟེར། ཧེ་མ་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཡོད། འབངས་ཆེན་གྱིས་འབངས་མེད་ལུ་འབངས་བཙོང་། དབང་ཆེན་ལུ་དབང་མེད་ལུ་འབངས་བཙོང་པས་ཟེར། དེའི་ཐད་ཁར་ལྷོདཔ་ད་ཏེ་སྡེབ་ཚུ་ཡང་ཁྲི་ཐོག་ཁར་ཉིནམ་གཅིག་ཡང་བཞུགས་ནི་མེད། ད་རེས་ཁྲི་ཐོག་ཁར་སྦེ་ནངས་པ་དེམ་ཅིག་ཁར་ལུ་བཀྲོངས་ཏེ་ཨ་ནི་སྦེ་འབད་ནི་ཡོད། ཏེ་ལ་ལུ་སྐབས་སྐབས་ར་སྡེབ་གཉིས་གཉིས་རེ་ཐོན་སྦེ་ཨ་ནི་སྦེ་ཞིནམ་ལས་གནམ་མེད་ས་མེད་མ་བདེ་ཁག་ཁ་ཐོན་ནི་ཡོད་ཟེར་མི་དེ་ཁོང་གིས་དེ་སྦེ་སླབ་ནི་ཡོད། His Majesty the First Druk Gyalpo not only restored harmony but ignited a collective hope for a future built on happiness and prosperity. The historic moment became the foundation of modern Bhutan, and it is why 17th December continues to be celebrated as National Day. ཧེ་མ་འབྲུག་རྒྱལ་ཁབ་མ་བདེཝ་སྦེ་ཡོད་མི་འདི་དབང་ཕྱུག་བརྒྱུད་འཛིན་ཁྲི་ཐོག་ཁར་བྱོན་ཞིནམ་ལས་དེ་གི་རྗེས་དྲན་བཀའ་དྲིན་ཆེ་ཟེར་ཞུ་དགོ་ལགས། གཉིས་པ་ཐད་ཁར་ལྷོདཔ་ད་ད་རེས་ནངས་པ་རེ་འབད་རུང་ར་ད་ཁོང་ར་གིས་ད་ལྟོ་ཚུན་ཚོད་བར་ན་སྐྱིད་པ་ལུ་ད་ཤུལ་ལས་རེ་འབད་རུང་ར་ཏེ་ཁོང་ར་གིས་ཡབ་སྲས་སྲས་ཀྱི་ད་རུང་ར་ཚེ་ལས་ཚེ་ལོ་ལས་ལོ་སྦེ་ཏེ་ཨ་ནི་ང་བཅས་འབྲུག་རྒྱལ་ཁབ་ནང་ལུ་ཅིག་ཏེ་ལྟག་ལས་འབྲུག་མངའ་བདག་གི་དཀྱིལ་འཁོར་འདི་ཁོ་ར་བཞུགས། མ་གི་ང་བཅས་ག་ར་མི་སེར་ཚུ་ཕྱག་ཞུ་ནི་འབད་མི་འདི་གནམ་མེད་ས་མེད་ཁག་ཆེ། དུས་ད་ལྟོ་ཡང་དེ་སྦེ་ཁར་ལུ་དུས་མ་འོངས་པ་ཡང་ཨ་ནི་སྦེ་འོང་བཅུག་ཟེར་མི་འདི་གི་དུས་ཆེན་འདི་འདི་ཨིན། Similarly, Dasho Sherab Gyaltshen highlighted the spiritual significance of hosting this year's National Day celebrations in Bumthang. ཏེ་བུམ་ཐང་ལུ་ཏེ་ལྷོ་ཕྱོགས་མོན་གྱི་དགྲ་ལུ་ཏེ་ གུ་རུ་རིན་པོ་ཆེ་གི་སྐུ་རྗེས་བཞག་ནི་ཨིན་ཟེར། ཏེ་བུམ་ཐང་ལུ་རྒྱལ་ཁབ་འདི་ཆོས་བཞིན་དུ་སྦེ་སྐྱོང་མི་གི་རྒྱལ་སྲིད་སྐྱོང་མི་གི་རྒྱལཔོ་ཅིག་འབྱོན་ནི། ཨ་ནི་ང་ར་གི་སྤྲུལ་པ་སྦེ་འབྱོན་ནི་ཨིན་ཟེར་གུ་རུ་རིན་པོ་ཆེ་གསུངས་ནུག་པ། ཏེ་འབྱོན་ཡང་གུ་རུ་ཨོ་རྒྱན་དབང་ཕྱུག་ཟེར་འབྱོན་ཡི། ཏེ་མཚན་ཡང་དང་པ་ར་གུ་རུ་རིན་པོ་ཆེ་གི་མཚན་ཨིན་མས། ཨོ་རྒྱན་དབང་ཕྱུག་ཟེར་འབྲུག་རྒྱལ་དང་པོ། ད་ཨ་ནི་ག་ར་རྟེན་འབྲེལ་འགྲིག་ས་འདི་ཡང་བུམ་ཐང་ལུ་ཨིན་མས་མེན་ན། ཏེ་རྡོ་གཅིག་རྒྱལ་ཡོངས་དུས་ཆེན་ཕར་རྟེན་འབྲེལ་རྩིས་མི་འདི་ཡང་ཨ་ནི་སྦེ་འབདཝ་ད་གནམ་མེད་ས་མེད་ཡར་གྱི་གནས་བདག་གཞི་བདག་ཡུལ་ལྷ་ཆོས་སྐྱོང་སྲུང་མ་འདི་ཚུ་གནམ་མེད་ས་མེད་ཐུགས་མཉེས་འོང་ཟེར་མནོཝ་མས་ང་རའི་ཁ་ཐུག་ལས། ཏེ་ཨ་ནི་ཏེ་ཐུགས་མཉེས་པ་ཅིན་ཏེ་རྒྱལ་ཁབ་ལུ་ལེགས་ཤོམ་འོང་ནི་གི་རྟགས་དང་རྟེན་འབྲེལ་ཨིན་པས་ཟེར་ཞུ་ནི་ཨིན་ལགས། From the valleys of Bumthang to Bhutanese living around the world, the occasion inspires pride, gratitude, and a shared commitment to peace, prosperity, and service to kings. For Karma Wangdi, this is Deki Lhazom for BBS News. Countries sharing some of the world's most polluted airsheds or shared air area, Bangladesh, Bhutan, India, Nepal and Pakistan, are discussing coordinated actions to improve air quality. The countries are exploring measures such as cleaner energy, improved waste management and stronger legal enforcement. Air pollution remains a persistent transboundary challenge across the region, threatening public health, economies, and ecosystems. Major sources of pollution include crop residue burning, vehicle emissions, and household cooking practices. Governments have introduced various measures to address the problem, but progress has been uneven. As a result, experts are calling for stronger regional coordination. Leaders and experts met in Thimphu for a two-day regional science, policy and finance dialogue on air quality management. The discussions focused on promoting electric vehicles, shifting from coal to cleaner energy, strengthening emission monitoring, improving waste collection and recycling, and enforcing stronger legal frameworks. ལོ་ལྔ་དེ་ཅིག་གི་རྒྱབ་ཁ་ལས་ལོ་10་དེ་ཅིག་གི་རྒྱབ་ཁ་ལས་ང་བཅས་ར་ Through this, we hope to reduce air pollution, the diseases it causes, and the economic effects in 5 or 10 years. It causes a lot of harm to our environment too, and we hope to solve these issues. ངོ་མ་འདི་ར་རེ་བ་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི། He said regional cooperation is vital to tackling the issue. སྲོག་རླུང་འདི་ལས་བརྟེན་ཏེ་ Regional cooperation is very important because air pollution is a transboundary issue. The polluted air does not stop at our borders and crosses across jurisdictions. The source of pollution could be somewhere else, but the impact is elsewhere. The countries need to get together, so we need to take an airshed approach. མར་ཕབ་འབད་ནི་གི་ཞལ་འཛོམས་ཨིན། With polluted air ignoring national borders, perhaps only united regional action can deliver cleaner air and a healthier future. This is Deki Lhazom for BBS News. The second edition of the Dagab Farm Festival concluded yesterday, drawing mixed reactions from public due to low customer turnout. Both farmers and visitors say even the quantity of farm produce on display was less than the past editions. The Dagana District Administration organized the festival to support farmers by promoting local products and improving access to market. The festival was organized at the Dagapela Middle Secondary School football ground for the convenience of all 14 gewogs in Dagana. However, the farm festival recorded very low attendance on both days, attracting only a handful of visitors, mainly from Dagapela town and nearby areas. A few farmers who brought farm produce to the festival said many of their fellow farmers chose not to attend, citing limited value and lack of variety as reason. They added most of the items were already available in their respective gewogs. Some others said the absence of recreational activities such as games and entertainment may have further discouraged public turnout. To increase turnout, a local leader suggested organizing the Dagab Farm Festival alongside the Dagapela annual Tshechu in the future to draw larger crowds. ཧེ་མ་2019ནང་བཟུམ་སྦེ་འདི་མི་ Unlike in 2019, there is no large crowd this time visiting the farm festival. With very few customers, sellers themselves have become like customers. I could not sell much and earned only around 2,000 ngultrum over the past two days. ནི་ན་སྟོང་ཕྲག་གཉིས་དེ་ཅིག་ཡང་མ་ཐོབ་ཟེར་ཞུ་ནི་སྦེ་ཨིན་ལགས། མ་པ་རོགས་ཉོ་མི་འདི་ཚུ་གནམ་མེད་ས་མེད་མ་འོང་ལགས། Not many customers are visiting our stall. As we had limited produce, we managed to sell most of it. We could have sold more if there were customers. མི་གཞན་ཁ་ལས་ཉོ་མི་རེ་མངམ་སྦེ་འོང་པ་ཅིན་ཏེ་ཅ་ལ་འདི་གནམ་མེད་ས་མེད་བཙོང་ཚུགས་ནི་མེན་མས། Despite the low attendance, farm produce such as quinoa, buckwheat, flour, strawberry, and black rice sold well. ཅ་ལ་འདི་ཚུ་འདི་ཕར་ལས་འབག་མི་འདི་ག་ར་བཙོང་ཚར་ནི་ཟེར། I have almost sold all my farm produce. Customers prefer quinoa and have been visiting our stall. ཟེར་འདུག་པ་ལགས། ད་ལྟོ་ཀི་ནུ་ཝ་ཟེར་ཨ་ནི་གནམ་མེད་ས་མེད་ཚུད་མས་ལགས། Moreover, some stalls also had very limited farm produce on display, leaving customers with fewer choices. Stalls from Tseza and Kana Gewogs had only two to three items for sale. On the second day, Tseza and Drujegang Gewogs stalls remained completely empty with no farm produce on display. The District Economic Development and Marketing Officer said the Gewog administrations have been informed to prepare for the event 2 months in advance. We informed all 14 Gewogs to prepare for the farm festival, focusing on the one Gewog, one product. They were also asked to submit product lists after identifying. However, as the festival coincided with off-season, farm produce availability is limited. རང་གི་པོ་རོ་ཌཀ་ཅིག་ཐོན་མི་བཏུབ་པས་ལགས་སྨོ། སི་ཛན་དང་འཁྲིལ་སྦེ་སོ་ཨ་ནི་གིས་ཅིག་ཨིན་མས་ཟེར་མནོཝ་མས་ལགས། Greater community participation and improved coordination are expected in the coming years. The Dagana District Administration plans to organize the festival annually. For Pema Tshewang in Dagana, this is Kezang Chophel for BBS News. A recap of the main stories. Bumthang gears up to celebrate 118th National Day with pride and festivity. Bumthang welcomes Bhutanese and overseas visitors ahead of 118th National Day. And five South Asian countries discuss joint action to tackle air pollution. And in the weather, partly cloudy weather is expected over the country during the next 3 days. Gusty wind is also likely over isolated places of the country tomorrow. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. The Bhutan Power Corporation has successfully completed the construction of 400 kV double circuit transmission line from Pagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es, And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999 and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. ཏེ་འབྲུག་རྒྱལ་ཁབ་འདི་བྱིན་གྱིས་བརླབས་པའི་གི་བོད་ཡུལ་ཨིན། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ཏེ་སྦེ་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བའི་གི་རེ་བ་སྨོན་ལམ། ང་བཅས་ར་མི་སེར་ཚུ་ལུ་རྒྱལ་དབང་དུས་མཆོད་ཀྱི་བཀྲ་ཤིས་བདེ་ལེགས་ཡོད། On this joyous occasion of 118th National Day, the Rabdey, civil servants, business community and the people of Samdrup Jongkhar Dzongkhag joined the nation in offering their heartiest prayers for everlasting peace and dynamic leadership of our beloved kings. On this opportune moment, they rededicate their loyalty, integrity and commitment to serve the Tsawa Sum with renewed zeal and energy. On the joyous and auspicious occasion of the 118th National Day, the high-quality thangka respectfully joins the nation in celebrating this historic day by reaffirming its unshakable loyalty and sincere dedication to the sacred ideals of Tsawa Sum. With profound humility and gratitude, they pays homage to the immeasurable sacrifices, enlightened vision, and compassionate leadership of our successive benevolent monarchs, whose wisdom and guidance have bestowed lasting peace, unity, and prosperity upon the kingdom. On the joyous occasion of the 118th National Day, the Circle Tyre joins the people of the kingdom in extending heartfelt prayers for continued peace, prosperity, and well-being. On this significant occasion, they reaffirm their unwavering loyalty, integrity, and dedication to serving the Tsawa Sum with renewed enthusiasm and commitment. As the nation celebrates the National Day, the entire family of Tui Luyang humbly joins the nation in offering their prayers for the Wangchuck dynasty for ensuring continued peace and tranquility in the kingdom and its people. They once again reiterate their selfless services for the nation. May the people of this country continue to prosper under the benevolent leadership of His Majesty the King. The Samdrup Jongkhar Thromde joins the nation in celebrating the 118th National Day. They express their heartfelt gratitude to the visionary Wangchuck dynasty for leading Bhutan into an era of peace, stability, and prosperity. On this momentous occasion, they offer their sincere prayers for the continued progress of our kingdom under the wise leadership of His Majesty the Druk Gyalpo Jigme Khesar Namgyel Wangchuck. The Thromde reaffirms its steadfast loyalty to the Tsawa Sum and renews its commitment to serve for all time to come. On this momentous and joyous occasion of the 118th National Day of Bhutan, the Bhutan Infocomm and Media Authority joins the nation in offering their sincere wishes and solemn prayers for the everlasting peace, prosperity, and happiness of our beloved kingdom. They pay their humble tribute and express their deepest gratitude to our successive and benevolent monarchs, whose unwavering dedication, wisdom, and selfless service have guided our nation towards progress and stability. Their visionary leadership continues to be a beacon of inspiration for all. They humbly dedicate themselves to the service of Tsawa Sum with unwavering loyalty, dedication, and sincerity, and affirm their commitment to fulfilling their mandates with integrity and to contributing meaningfully to Bhutan's continued progress and well-being. On the joyous and auspicious occasion of the 118th National Day, the Dzongkhag administration and the people of Punakha Dzongkhag extend their warmest felicitations and heartfelt greetings to His Majesty the King, Her Majesty the Gyaltsuen, members of the royal family, and the people of Bhutan. On this historic occasion, the people of Punakha Dzongkhag humbly reaffirm their unwavering loyalty and steadfast commitment to the sacred service of རྩ་བ་གསུམ and pledge to contribute earnestly towards the continued progress and well-being of the kingdom. On the joyous occasion of Bhutan's 118th National Day, the board, management and staff of the Royal Monetary Authority of Bhutan joined the nation in celebration. They pay heartfelt tribute to the Wangchuck dynasty for their visionary leadership and enduring guidance, which continue to safeguard our sovereignty and nurture the well-being of our people. They honor the rich heritage, values and traditions that define our country and extend sincere wishes to all Bhutanese for lasting unity, peace, prosperity and the continued well-being of our beloved kingdom. The board, management and employees of the Bhutan Broadcasting Service proudly joined the nation in celebrating the 118th National Day of the Kingdom of Bhutan. On this historic and sacred occasion, the BBS family humbly rededicates ourselves to the noble service of the རྩ་བ་གསུམ, renewing our unwavering loyalty and steadfast devotion under the enlightened and far-sighted leadership of the illustrious Wangchuck dynasty. With hearts filled with gratitude and patriotism, we pledge to uphold the values, unity, and sovereignty of our beloved kingdom for all times to come. On the momentous occasion of the 118th National Day, the board, management, and employees of Bhutan Development Bank joined the nation in expressing their profound gratitude for the enduring peace, fundamental unity, and remarkable progress ushered in under the visionary and benevolent leadership of the glorious Wangchuck dynasty. May our beloved nation continue to thrive in peace, harmony, and boundless progress. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lamperi holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lamperi. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lamperi. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etto Metto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. ཏེ་འབྲུག་རྒྱལ་ཁབ་འདི་བྱིན་གྱིས་བརླབས་པའི་གི་བོད་ཡུལ་ཨིན། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ཏེ་སྦེ་དུས་ཨ་རྟག་ར་བདེ་སྐྱིད་ཀྱི་ཉིམ་ཤར་བའི་གི་རེ་བ་སྨོན་ལམ། ང་བཅས་ར་མི་སེར་ཚུ་ལུ་རྒྱལ་དབང་དུས་མཆོད་ཀྱི་བཀྲ་ཤིས་བདེ་ལེགས་ཡོད། On this joyous occasion of 118th National Day, the Rabdey, civil servants, business community and the people of Samdrup Jongkhar Dzongkhag joined the nation in offering their heartiest prayers for everlasting peace and dynamic leadership of our beloved kings. On this opportune moment, they rededicate their loyalty, integrity and commitment to serve the Tsawa Sum with renewed zeal and energy. On the joyous and auspicious occasion of the 118th National Day, the high-quality thangka respectfully joins the nation in celebrating this historic day by reaffirming its unshakable loyalty and sincere dedication to the sacred ideals of Tsawa Sum. With profound humility and gratitude, they pays homage to the immeasurable sacrifices, enlightened vision, and compassionate leadership of our successive benevolent monarchs, whose wisdom and guidance have bestowed lasting peace, unity, and prosperity upon the kingdom. On the joyous occasion of the 118th National Day, the Circle Tyre joins the people of the kingdom in extending heartfelt prayers for continued peace, prosperity, and well-being. On this significant occasion, they reaffirm their unwavering loyalty, integrity, and dedication to serving the Tsawa Sum with renewed enthusiasm and commitment. As the nation celebrates the National Day, the entire family of Tui Luyang humbly joins the nation in offering their prayers for the Wangchuck dynasty for ensuring continued peace and tranquility in the kingdom and its people. They once again reiterate their selfless services for the nation. May the people of this country continue to prosper under the benevolent leadership of His Majesty the King. The Samdrup Jongkhar Thromde joins the nation in celebrating the 118th National Day. They express their heartfelt gratitude to the visionary Wangchuck dynasty for leading Bhutan into an era of peace, stability, and prosperity. On this momentous occasion, they offer their sincere prayers for the continued progress of our kingdom under the wise leadership of His Majesty the Druk Gyalpo Jigme Khesar Namgyel Wangchuck. The Thromde reaffirms its steadfast loyalty to the Tsawa Sum and renews its commitment to serve for all time to come. On this momentous and joyous occasion of the 118th National Day of Bhutan, the Bhutan Infocomm and Media Authority joins the nation in offering their sincere wishes and solemn prayers for the everlasting peace, prosperity and happiness of our beloved kingdom. They pay their humble tribute and express their deepest gratitude to our successive and benevolent monarchs whose unwavering dedication, wisdom and selfless service have guided our nation towards progress and stability. Their visionary leadership continues to be a beacon of inspiration for all. They humbly dedicate themselves to the service of Tsawa Sum with unwavering loyalty, dedication and sincerity, and affirm their commitment to fulfilling their mandates with integrity and to contributing meaningfully to Bhutan's continued progress and well-being. On the joyous and auspicious occasion of the 118th National Day, the Dzongkhag administration and the people of Punakha Dzongkhag extend their warmest felicitations and heartfelt greetings to His Majesty the King, Her Majesty the Gyaltsuen, members of the royal family, and the people of Bhutan. On this historic occasion, the people of Punakha Dzongkhag humbly reaffirm their unwavering loyalty and steadfast commitment to the sacred service of Tsawa Sum and pledge to contribute earnestly towards the continued progress and well-being of the kingdom. On the joyous occasion of Bhutan's 118th National Day, the board, management and staff of the Royal Monetary Authority of Bhutan join the nation in celebration. They pay heartfelt tribute to the Wangchuck dynasty for their visionary leadership and enduring guidance, which continue to safeguard our sovereignty and nurture the well-being of our people. They honor the rich heritage, values and traditions that define our country and extend sincere wishes to all Bhutanese for lasting unity, peace, prosperity and the continued well-being of our beloved kingdom. The board, management and employees of the Bhutan Broadcasting Service proudly join the nation in celebrating the 118th National Day of the Kingdom of Bhutan. On this historic and sacred occasion, the BBS family humbly rededicates ourselves to the noble service of the Tsawa Sum, renewing our unwavering loyalty and steadfast devotion under the enlightened and far-sighted leadership of the illustrious Wangchuck dynasty. With hearts filled with gratitude and patriotism, we pledge to uphold the values, unity, and sovereignty of our beloved kingdom for all times to come. On the momentous occasion of the 118th National Day, the board, management, and employees of Bhutan Development Bank join the nation in expressing their profound gratitude for the enduring peace, fundamental unity, and remarkable progress ushered in under the visionary and benevolent leadership of the glorious Wangchuck dynasty. May our beloved nation continue to thrive in peace, harmony, and boundless progress. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. རྒྱལ་ཡོངས་དུས་ཆེན་ཐེངས་118པ་འདི་དུས་ཅི་བུམ་ཐང་རྫོང་ཁག་ནང་བརྩི་སྲུང་ཞུ་ནི་ཨིན་མས། ཏེ་དེའི་སྐབས་རྒྱལཔོ་ཡབ་སྲས་བྱོན་ཏེ་བུམ་ཐང་རྫོང་ཁག་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་འདི་བུམ་ཐངཔ་ཚུ་ལུ་རྒྱལ་རབས་ཅན་གྱི་དུས་ནམ་ཡང་བརྗེད་པར་ཕངས་པའི་ཉིནམ་ཅིག་སྦེ་ཆ་བཞག་ཚུགས་ནི་ཨིན་མས། ཏེ་རྒྱལ་ཡོངས་དུས་ཆེན་གྱི་སྐབས་ལས་རིམ་ཚུ་གི་གྲས་ལས་བྱིན་རླབས་དང་རྩ་ཆེ་ཤོས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་ཨིན། ད་རུང་འདི་གིས་མི་དོ། འདི་ནང་འཛོམས་མི་གི་མི་སེར་ཚུ་གིས་འབྲུག་གི་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་མངའ་བདག་རིན་པོ་ཆེ་གི་ཞལ་མཇལ་གསུང་ཐོས་ནི་གི་གོ་སྐབས་ཡང་ཐོབ་ཚུགསཔ་ཨིན། ད་རུང་གཞན་དང་གཞན་ལས་རིམ་སྤྲོ་བ་ཆེ་ཏོག་ཏོ་རྒྱལ་ཡོངས་གཉའ་རྒོད་ཀྱི་འགྲན་བསྡུར་དང་རང་ལུགས་ལམ་སྲོལ་གླུ་གར་གྱི་སྤྱན་འབུལ། དེ་ལས་ཁ་རྗེ་རྒྱན་ཤོག་གི་ལས་རིམ་ཚུ་སྤྲོ་བ་ཆེ་ཏོག་ཏོ་སྦེ་ཡོདཔ་ཨིན། བུམ་ཐང་ལུ་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་མཛད་ས་ལུ་འབྲུག་མི་ཡོངས་ལུ་བྱོན་པ་ལེགས་སོ། ལགས་ལགས། ད་ཆུ་ཚོད་1དང་སྐར་མ་30གི་གཏམ་རྒྱུད་ཀྱི་ལས་རིམ་གླིང་གེ་སར་རྒྱལ་པོའི་གི་གཏམ་རྒྱུད་ཀྱི་ལས་རིམ་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་གི་སྦེ་གླུ་གཞས་གདམ་ཁ་གི་ལས་རིམ་ནང་ལུ་གདམ་ཁ་གནང་ཡོད་པའི་གི་གླུ་གཞས་ཚུ་གི་གྲས་ལས་སྔོན་ཚེ་ཆོས་ཀྱི་བསྟན་པ་ཟེར་མི་འདི་དེམ་ཅིག་སྦེ་གསན་ཚརཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2བརྡུང་སྟེ་ཡོདཔ་ལས་ལས་རིམ་འདི་ཏེ་ཨ་རྟག་ཧ་ལུ་ཕུལ་དོ་བཟུམ་སྦེ་རྩ་ཁྲིམས་ཆེན་མོ་གི་ལས་རིམ་རྩ་ཚན་བཞི་པ་ལས་དགུ་པ་ཚུན་ཡོད་མི་འདི་ཕུལ་གེ་ལགས། རྩ་ཚན་བཞི་པ་ལམ་སྲོལ། དང་པ། རྒྱལ་ཁམས་ཀྱི་མི་སྡེ་དང་མི་སེར་གྱི་ལམ་སྲོལ་འཚོ་བ་སྦྱོར་ཐབས་ལུ་དྲན་རྟེན་དང་སྒྱུ་རྩལ། ཡང་ན་རྒྱལ་རབས་ཅན་གྱི་ས་ཁོངས་དང་བཅའ་དངོས། རྫོང་གཞིས། ལྷ་ཁང་། དགོན་སྡེ་རྟེན་གསུམ། གནས། སྐད་ཡིག། རྩོམ་རིག། སྒྲ་དབྱངས། མཐོང་སྣང་གི་སྒྱུ་རྩལ། ཆོས་ལུགས་བརྩིས་པའི་རྒྱལ་ཁབ་ཀྱི་སྲོལ་རྒྱུན་གྱི་ལམ་སྲོལ་འདི་གཉེར་སྲུང་དང་ཉེན་སྐྱོབ་ཡར་སྤེལ་དོན་ལུ་བརྩོན་ཤུགས་བསྐྱེད་དགོ། གཉིས་པ། རྒྱལ་ཁམས་ཀྱི་ལམ་སྲོལ་འདི་འཕོ་འགྱུར་ཆེ་བའི་ནུས་ཤུགས་ཅན་ཅིག་ཨིན་པའི་ངོས་འཛིན་འབད་ནི་དང་འཕོ་འགྱུར་དང་རྒྱུན་ཆད་མེད་པའི་སྔར་སྲོལ་གྱི་ཁྱད་ཆོས་དང་གཙུག་སྡེ་ཚུ་ཡར་འཕེལ་ཅན་གྱི་མི་སྡེ་ཅིག་སྦེ་ཡུན་བརྟན་ཚུགས་པའི་མཐའ་ཚན་དང་ཕན་འདེབས་ལུ་བརྩོན་ཤུགས་བསྐྱེད་དགོ། གསུམ་པ། རྒྱལ་ཁམས་ཀྱི་ས་གནས་ཀྱི་སྒྱུ་རྩལ་དང་ལུགས་སྲོལ་ཤེས་བྱ་ལམ་སྲོལ་ཚུ་སྲུང་འཛིན་དང་ཞིབ་འཚོལ་གྱི་བློ་སྐུལ་འབད་དགོ། བཞི་པ། སྤྱི་ཚོགས་ཀྱི་གྲུབ་པའི་མི་སྡེའི་ལམ་སྲོལ་གྱི་འབྱོར་པ་དོན་འཁྱོལ་གྱི་རྒྱུ་རྐྱེན་ལུ་དགོས་མཁོ་དང་བསྟུན་པའི་ཁྲིམས་ཚུ་བརྩམ་ཆོག། རྩ་ཚན་ལྔ་པ་མཐའ་འཁོར། དང་པ། འཕྲལ་དང་ཕུགས་ཀྱི་མི་རབས་རིམ་པའི་མཐའ་དོན་ལུ་འབྲུག་མི་ཆ་མཉམ་རྒྱལ་ཁབ་ཀྱི་རང་བཞིན་ཐོན་ཁུངས་ཚུ་དང་མཐའ་འཁོར་གྱི་གཉེར་འཛིན་འབད་མི་ཅིག་ཨིན་པའི་ཁར་མཐའ་འཁོར་ལུ་ཕན་པའི་གོམས་སྲོལ་དང་སྲིད་བྱུས་ཚུ་ཆ་འཇོག་དང་རྒྱབ་སྐྱོར་གྱི་ཐོག་ལས་དགྲ་བགེགས་མཐོང་སྣང་དང་གཟུགས་ཅན་གྱི་བཙོག་གྲིབ་ཚུ་བརྩིས་པའི་རང་བཞིན་མཐའ་འཁོར་གྱི་ཉེན་སྐྱོབ་དང་འབྲུག་གི་འབྱོར་ཆེའི་སྐྱེ་ལྡན་རིག་གནས་སྲུང་འཛིན་སྣོད་བཅུད་ཉམས་ཆག་གི་རིགས་སྔོན་འགོག་འབད་ནི་འདི་མི་སེར་ཆ་མཉམ་གྱི་གཞི་རྟེན་འགན་ཁུར་ཅིག་ཨིན། གཉིས་པ། རྒྱལ་གཞུང་གིས་ཀ་པ་རྒྱལ་ཁབ་ཀྱི་སྒྲིབ་པ་མེད་པའི་མཐའ་འཁོར་གྱི་ཉེན་སྐྱོབ་དང་སྲུང་འཛིན་ཡར་རྒྱས་གཏང་ནི་དང་སྐྱེ་ལྡན་རིག་གནས་ཉེན་སྲུང་འཐབ་དགོཔ་དང་། ཁ་པ་བཙོག་གྲིབ་དང་སྣོད་བཅུད་ཀྱི་ཉམས་ཆག་སྔོན་འགོག་འབད་དགོ། ག་པ་ཁུངས་ལྡན་གྱི་དཔལ་འབྱོར་དང་མི་སྡེ་གོང་འཕེལ་གཏང་བའི་སྐབས་སྣོད་བཅུད་ཚད་མཉམ་ལྡན་པའི་ཡུན་བརྟན་གོང་འཕེལ་གྱི་སྲ་བརྟན་བཟོ་དགོ། ལྔ་པ་ཉེན་མེད་དང་ལེགས་ལྡན་གྱི་མཐའ་འཁོར་ངེས་གཏན་བཟོ་དགོ། གསུམ་པ། གཞུང་གིས་རྒྱལ་ཁབ་ཀྱི་རང་བཞིན་ཐོན་ཁུངས་ཚུ་གི་སྲུང་འཛིན་དང་སྣོད་བཅུད་ཀྱི་གནས་ལུགས་འདི་ལུ་ཉམས་ཆག་ཚུ་སྔོན་འགོག་འབད་ནིའི་དོན་ལུ་འབྲུག་གི་ས་ཆའི་ཁྱོན་བསྡོམས་ལས་ཉུང་ཤོས་བརྒྱ་ཆ་60་དུས་དང་རྣམ་པ་ཀུན་ཏུ་ནགས་ཚལ་གྱི་ཁྱབ་གདལ་འོག་ལུ་འཛིན་སྐྱོང་ངེས་གཏན་འཐབ་དགོ། བཞི་པ། སྤྱི་ཚོགས་ཀྱི་རང་བཞིན་ཐོན་ཁུངས་ཚུ་ཡུན་བརྟན་ཐོག་ལུ་སྤྱོད་ནི་ངེས་གཏན་བཟོ་ནི་དང་མི་རབས་རིམ་པའི་སྤྱི་སྙོམས་རྒྱུན་སྐྱོང་དང་རྒྱལ་ཁམས་ཀྱི་སྐྱེ་དངོས་ཐོན་ཁུངས་ཚུ་ལུ་རང་བཙན་གྱི་ཐོབ་དབང་ཡང་བསྐྱར་གྱི་གཏན་འབེབས་བཟོ་ནིའི་དོན་ལུ་མཐའ་འཁོར་གྱི་ཁྲིམས་ཡིག་བརྩམ་ཆོག། ལྔ་པ། སྤྱི་ཚོགས་ཀྱིས་རྒྱལ་ཁབ་ཀྱི་ས་གནས་གང་རུང་ཅིག་ རྒྱལ་ཡོངས་གླིང་ག་དང་རི་དྭགས་སྲུང་སྐྱོང་རང་བཞིན་སྲུང་སྐྱོང་ཉེན་སྐྱོབ་ཅན་གྱི་ནགས་ཚལ་སྐྱེ་ལྡན་ས་ཁོངས་སྲུང་སྐྱོང་ཉེན་བརྒལ་ཅན་གྱི་ཆུ་རྐའི་ས་ཁོངས་དང་དེ་ལུགས་ཉེན་སྐྱོབ་ཀྱི་འོས་འབབ་ཡོད་པའི་ས་གནས་ཀྱི་དབྱེ་བ་གཞན་ཚུ་ཡང་ཁྲིམས་ཐོག་གསལ་བསྒྲགས་འབད་ཆོག། རྩ་ཚན་དྲུག་པ་མི་ཁུངས། དང་པ་ཕམ་གཉིས་ཆ་ར་འབྲུག་པའི་མི་སེར་ཨིན་པའི་མི་འདི་རང་བཞིན་སྐྱེས་ལུང་ལས་བརྟེན་པའི་འབྲུག་པའི་མི་སེར་ཨིན། གཉིས་པ་སྤྱི་ལོ་1958་ཟླ་12པའི་ཚེས་31གི་ཉིནམ་ཡང་ན་དེའི་ཧེ་མ་འབྲུག་ནང་གཞི་གནས་བཅའ་སྟེ་སྡོད་མི་ཨིན་པའི་ཁར་འབྲུག་གཞུང་གི་གཞུང་འབྲེལ་འཛིན་ཐོའི་ནང་མིང་ཐོ་བཀོད་གྲུབ་པའི་མི་ངོ་འདི་ཐོ་བཀོད་ལས་བརྟེན་པའི་འབྲུག་པའི་མི་སེར་ཨིན། གསུམ་པ་རང་འབྱོར་ལས་བརྟེན་པའི་མི་ཁུངས་དོན་ལུ་ཞུ་ཡིག་ཕུལ་བའི་མི་ངོ་གིས་སྒྲུབ་དགོཔ་འདི་ཡང་ཀ་འབྲུག་ནང་འཁོད་ཉུང་ཤོས་ལོ་ངོ་15དེ་ཅིག་ཁྲིམས་མཐུན་གྱི་སྒོ་ལས་སྡོད་ཡོདཔ་དང་ཁ་རྒྱལ་ཁབ་ཕྱི་ནང་ག་ཏེ་ཨིན་རུང་ཉེས་ཅན་གྱི་གནོད་འགེལ་ཅིག་ལུ་བརྟེན་བཙོན་ཁྲིམས་ཀྱི་འཛིན་ཐོ་གང་ཡང་མེད་པ། ག་རྫོང་ཁ་སླབ་ནི་དང་འབྲི་ཚུགས་པ། ང་འབྲུག་གི་ལམ་སྲོལ་དང་ལུགས་སྲོལ་སྔར་སྲོལ་རྒྱལ་རབས་ཀྱི་ཤེས་བྱ་ལེགས་ཤོམ་ཡོད་པ། ཅ་རྩ་བ་གསུམ་གྱི་རྒྱབ་འགལ་ལུ་གཏམ་གླེང་བ་ཡང་ན་བྱ་སྤྱོད་བྲིས་པའི་འཛིན་ཐོ་མེད་པ། ཆ་འབྲུག་གི་མི་ཁུངས་རྣམས་དང་ཕྱིའི་རྒྱལ་ཁམས་ཅིག་གི་མི་ཁུངས་རེ་ཡོད་རུང་སྤང་སྟེ་བཞག་པ། ཇ་རྩ་ཁྲིམས་ཆེན་མོ་ལུ་དད་དམ་རྩ་མེད་དམ་བཅའ་ཆེད་དུ་བཀོད་པ་ལྟར་དུ་ཕུལ་བ། བཞི་པ། རང་འབྱོར་ལས་བརྟེན་པའི་མི་ཁུངས་ཐོབ་ནི་འདི་འབྲུག་རྒྱལཔོ་མཆོག་གིས་བཀའ་ཤོག་ཅིག་གནང་ཞིནམ་ལས་ཆ་གནས་གྲུབ་ཨིན། ལྔ་པ། གལ་སྲིད་འབྲུག་པའི་མི་སེར་ག་ར་ཨིན་རུང་ཕྱིའི་རྒྱལ་ཁམས་ཅིག་གི་མི་ཁུངས་ལེན་པ་ཡོད་ཚེ་ཁོའམ་མོ་རའི་འབྲུག་གི་མི་ཁུངས་ཆ་མེད་བཏང་དགོ། དྲུག་པ། རྩ་ཚན་འདིའི་དགོངས་དོན་ཚུ་དང་མི་ཁུངས་བཟློག་ལུགས་ཀྱི་བཅའ་ཁྲིམས་ཚུ་ལས་མ་འགལ་བར་མི་ཁུངས་དང་འབྲེལ་བའི་གནད་དོན་ཆ་མཉམ་སྤྱི་ཚོགས་ཀྱི་ཁྲིམས་ཐོག་མཚམས་འཛིན་འབད་དགོ། མི་དབང་ཡབ་སྲས་གཉིས་ཀྱི་དབུ་བཞུགས་ཐོག་རྫོང་ཁ་མཐའ་ཡས་མེད་པར་ཞབས་ཀྱིས་བསྐོར། མི་སེར་ཀུན་དང་གྲོས་བསྟུན་མཛད་གནང་སྟེ། རྣམ་པར་དག་པའི་རྩ་ཁྲིམས་བཏོན་གནང་ཡོད། རྩ་ཚན་བདུན་པ། གཞི་རྟེན་ཐོབ་དབང་། དང་པ། མི་ངོ་ཆ་མཉམ་ལུ་ཚེ་སྲོག་དང་སྡོད་དབང་རང་སོའི་བདེ་སྲུང་གི་ཐོབ་དབང་ཡོད་པའི་ཁར་ཁྲིམས་ཀྱིས་རིམ་གྱིས་པ་དང་འཁྲིལ་ཏེ་མ་གཏོགས་ཐོབ་དབང་དེ་ཚུ་ལས་འབྲལ་ཐབས་འགྲིག་ནི་མེད། གཉིས་པ། འབྲུག་པའི་མི་སེར་ཅིག་ལུ་ཁ་སླབ་དང་བསམ་འཆར་གསལ་སྟོན་འབད་ནི་ཚུ་གི་བདེ་དབང་ཐོབ་དབང་ཡོད། གསུམ་པ། འབྲུག་པའི་མི་སེར་ཅིག་ལུ་གནས་ཚུལ་གྱི་ཐོབ་དབང་ཡོད། བཞི་པ། འབྲུག་པའི་མི་སེར་ཅིག་ལུ་མནོ་བསམ་དང་བསམ་སྤྱོད་ཆོས་ལུགས་ཀྱི་བདེ་དབང་ལུ་ཐོབ་དབང་ཡོད། མི་ངོ་ག་ལུ་ཨིན་རུང་བཙན་སྐུལ་དང་ཡང་ན་བརྒྱུད་སྐུལ་གྱི་ཐོག་ལས་ཆོས་ལུགས་གཞན་ལུ་འགྱུར་དགོ་པའི་ནན་སྐུལ་འབད་ནི་མེད། ལྔ་པ། གསར་ཤོག་དང་རྒྱང་བསྒྲགས་རྒྱང་མཐོང་འཕྲུལ་རིག་བརྩིས་པའི་གནས་ཚུལ་གཞན་ཁྱབ་སྤེལ་འབད་ནི་ཐོབ་དབང་ཡོད། དྲུག་པ། འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནི་ཐོབ་དབང་ཡོད། བདུན་པ། འབྲུག་པའི་མི་སེར་ཅིག་ལུ་འབྲུག་རྒྱལ་ཁབ་ནང་འཁོད་འགྲོ་འགྲུལ་དང་སྡོད་གནས་ཀྱི་བདེ་དབང་ལུ་ཐོབ་དབང་ཡོད། བརྒྱད་པ། འབྲུག་པའི་མི་སེར་ཅིག་ལུ་སྤྱི་གཡོག་གྲལ་ཁར་གཏོགས་ནི་ལུ་འཛུལ་ཞུགས་དང་གོ་སྐབས་འདྲ་མཉམ་གྱི་ཐོབ་དབང་ཡོད། དགུ་པ། འབྲུག་པའི་མི་སེར་ཅིག་ལུ་རྒྱུ་དངོས་བདག་བཟུང་གི་ཐོབ་དབང་ཡོདཔ་ཨིན་རུང་སྤྱི་ཚོགས་ཀྱིས་བརྩམས་པའི་ཁྲིམས་དང་འཁྲིལ་ཏེ་མ་གཏོགས་འབྲུག་པའི་མི་སེར་མ་ཡིན་མི་ཅིག་ལུ་ས་ཆའམ་རྒྱུས་མེད་ཀྱི་རྒྱུ་དངོས་གང་རུང་ཅིག་བཙོང་ནི་ཡང་ན་མིང་ཐོ་སྤོ་ནི་ཐོབ་དབང་མེད། 10 པ། འབྲུག་པའི་མི་སེར་ཅིག་ལུ་ཁྲིམས་མཐུན་གྱི་འཚོ་གཡོག་ཡང་ན་ཁེ་གཡོག་ལག་རྩལ་ག་ཅི་ནང་ཨིན་རུང་ལག་ལེན་འཐབ་ནི་ཐོབ་དབང་ཡོད། 11 པ། འབྲུག་པའི་མི་སེར་ཅིག་ལུ་ལཱ་གི་ཁྱད་ཆོས་འདྲ་མཉམ་དང་བསྟུན་པའི་གླ་ཕོགས་འདྲ་མཉམ་གྱི་ཐོབ་དབང་ཡོད། 12 པ། རྒྱལ་ཁབ་ཀྱི་ཞི་བདེ་དང་གཅིག་མཐུན་ལུ་གནོད་པའི་མཐུན་ཚོགས་ཀྱི་འཐུས་མི་མ་ཡིན་པའི་འབྲུག་པའི་མི་སེར་ཅིག་ལུ་ཞི་བདེ་འཛོམས་འདུའི་བདེ་དབང་དང་མཐུན་ཚོགས་བདེ་དབང་གི་ཐོབ་དབང་ཡོད་པའི་ཁར་ནན་སྐུལ་ཐོག་ལས་མཐུན་ཚོགས་གང་རུང་ཅིག་གི་ཁོངས་སུ་ཐབས་མེད་གཏོགས་བཅུག་ནི་མེད་པའི་ཐོབ་དབང་ཡོད། 13 པ། འབྲུག་ནང་འཁོད་ཀྱི་མི་ངོ་ག་ར་ལུ་རྩོམ་པ་པོ་ཡང་ན་གསར་གཏོད་འབད་མི་ཕོ་མོ་རང་ཉིད་ཨིན་པའི་ཚན་རིག་དང་རྩོམ་རིག་སྒྱུ་རྩལ་གང་རུང་ལས་བྱུང་བའི་བཟོ་དངོས་ཀྱི་ཁེ་ཕན་ལུ་ཐོབ་དབང་ཡོད། 14 པ། མི་གཅིག་ལས་མི་མང་གི་དགོས་འདུན་དང་ ཁྲིམས་ཀྱི་དགོངས་དོན་དང་འཁྲིལ་བའི་འབྲང་འོས་ཀྱི་རྒུད་འཐུས་སྤྲོད་དེ་མ་གཏོགས་བསྡུ་ལེན་ཡང་ན་དགོས་མཁོ་བཀོད་དེ་རྒྱུ་དངོས་ལས་འབྲལ་ཐབས་འགྲིག་ནི་མེད། 15པ། ཁྲིམས་ཀྱི་འོག་ལུ་མི་ག་ར་འདྲ་མཉམ་ཨིནམ་ད་དེ་ཚུ་ལུ་གནད་དུ་སྨིན་པའི་ཁྲིམས་ཀྱི་ཉེན་སྐྱོབ་དང་འདྲ་མཉམ་གྱི་ཐོབ་རིམ་ཡོདཔ་ལས་རིགས་རུས་ཡང་ན་ཕོ་མོ་སྐད་ཡིག་ཆོས་ལུགས་སྲིད་དོན་ཡང་ན་གནས་བབ་གཞན་ལུ་བརྟེན་ཕྱོགས་རིས་ཕྱེ་ནི་མེད། 16པ། ཉེས་འགེལ་དང་བསྟུན་པའི་ཉེས་འཛུགས་བཀོད་མི་ཅིག་ལུ་ཁྲིམས་དང་འཁྲིལ་ཏེ་ཉེས་སྐྱོན་ཨིནམ་མ་གྲུབ་ཚུན་ཉེས་མེད་སྦེ་བརྩི་ནིའི་ཐོབ་དབང་ཡོད། 17པ། མི་གཅིག་ལུ་མནར་གཅོད་ཡང་ན་གདུག་རྩུབ་མི་སྤྱོད་ལས་འགལ་བ་དམའ་འབེབས་ཀྱི་ཉེས་སྤྱོད་ཡང་ན་ཉེས་ཁྲིམས་ཀྱི་དབང་ལུ་བསྡུ་ནི་མེད། 18པ། མི་གཅིག་ལུ་སྲོག་ཐོག་ཉེས་ཁྲིམས་ཀྱི་དབང་ལུ་བསྡུ་ནི་མེད། 19པ། མི་གཅིག་གིས་རང་སྲང་ཡང་ན་བཟའ་ཚང་སྡོད་གནས་འཕྲིན་འབྲེལ་བཅས་ལུ་བཙན་དབང་ཡང་ན་ཁྲིམས་འགལ་གྱི་ཐེ་གཏོགས་དང་ཁོའམ་མོའི་ཆེ་བསྟོད་དང་སྙན་གྲགས་ལུ་ཁྲིམས་འགལ་གྱི་གནོད་སྐྱེལ་གྱི་དབང་ལུ་བསྡུ་ནི་མེད། 20པ། མི་གཅིག་བཙན་དབང་གིས་འཛིན་བཟུང་ཡང་ན་དོ་དམ་གྱི་དབང་ལུ་བསྡུ་ནི་མེད། 21པ། མི་གཅིག་ལུ་ཁོའམ་མོ་རའི་གདམ་ཁ་ཅན་གྱིས་གྲུབ་པའི་རྒྱབ་མི་ཅིག་ལུ་འགྲིག་མཐུན་འབད་ནི་དང་ངོ་ཚབ་སྦེ་བཙུགས་ནིའི་ཐོབ་དབང་ཡོད། 22པ། རྩ་ཁྲིམས་ཆེན་མོ་འདི་དང་བསྟུན་པའི་ཐོབ་དབང་ལུ་མ་ལྟོས་པར་རྩ་ཚན་འདི་ནང་བཀོད་མི་གང་རུང་གིས་རྒྱལ་ཁམས་ཀྱི་ཁྲིམས་ཐོག་རྒྱུ་མཚན་ལྡན་པའི་བཀག་དམ་གྱི་དབང་ལུ་བསྡུ་ནི་ལས་སྔོན་འགོག་འབད་ནི་མེད་པའི་འབྲེལ་གནས་དེ་ཡང་། ཀ་པ། འབྲུག་གི་རང་བཙན་དང་བདེ་སྲུང་གཅིག་མཐུན་གཅིག་སྒྲིལ་གྱི་མཐའ་དོན་སྐོར། ཡང་ན་ཁ་པ། རྒྱལ་ཁབ་ཀྱི་ཞི་བདེ་དང་བརྟན་གཞི་བདེ་སྐྱིད་ཀྱི་མཐའ་དོན་སྐོར། ག་པ། ཕྱིའི་རྒྱལ་ཁམས་ཚུ་དང་གཅིག་ཁར་མཛའ་བཤེས་མཐུན་འབྲེལ་གྱི་མཐའ་དོན་སྐོར། ང་པ། རིགས་རུས་ཡང་ན་ཕོ་མོ་སྐད་ཡིག་ཆོས་ལུགས་ལུང་ཕྱོགས་བཅས་ཀྱི་གཞི་གནས་ཐོག་གནོད་སྐྱེལ་ཅིག་ནང་ངན་སྐུལ་སྐོར། ཅ་པ། རྒྱལ་ཁམས་ཀྱི་འབྲེལ་དོན་སྐོར་ཡང་ན་གཞུང་འབྲེལ་འགན་ཁུར་འཐབ་པའི་སྐབས་ལུ་འབྱོར་བའི་གནས་ཚུལ་གསང་སྒྲོག་སྐོར། ཆ་པ། གཞན་གྱི་ཐོབ་དབང་དང་བདེ་དབང་སྐོར། 23པ། འབྲུག་ནང་འཁོད་ཀྱི་མི་ངོ་ཆ་མཉམ་ལུ་རྩ་ཚན་འདིའི་དོན་ཚན་22པ་དང་ཁྲིམས་ཐོག་ཆེད་དུ་བཀོད་པའི་བྱ་བའི་གནད་སྤྱོད་ལས་མ་འགལ་བར་རྩ་ཚན་འདི་དང་བསྟུན་པའི་ཐོབ་དབང་ཚུ་གི་ཁྱབ་ཁོངས་སྤྱོད་ནིའི་དོན་ལུ་མངོན་མཐོ་ཡང་ན་ཆེ་མཐོའི་ཁྲིམས་དོན་ལུ་འོས་འཚམ་ལྡན་པའི་རྩོད་གཞིར་བཙུགས་ནིའི་ཐོབ་དབང་ཡོད། རྩ་ཚན་བརྒྱད་པ་གཞི་རྟེན་འགན་ཁུར། དང་པ་འབྲུག་པའི་མི་སེར་གཅིག་གིས་འབྲུག་གི་རང་བཙན་དང་ས་ཁྱོན་གཅིག་སྒྲིལ་བདེ་སྲུང་གཅིག་མཐུན་འདི་གཉེར་སྲུང་དང་ཉེན་སྐྱོབ་སྲུང་སྐྱོབ་འབད་དགོ་པའི་ཁར་སྤྱི་ཚོགས་ཀྱི་གསལ་བརྡ་གནངམ་ད་རྒྱལ་ཡོངས་ཞབས་ཏོག་ཞུ་དགོ། གཉིས་པ་འབྲུག་པའི་མི་སེར་གཅིག་ལུ་རྒྱལ་ཁབ་ཀྱི་མཐའ་འཁོར་དང་ལམ་སྲོལ་སྲོལ་རྒྱུན་འདི་གཉེར་སྲུང་དང་ཉེན་སྐྱོབ་བརྩི་བཀུར་ཞུ་དགོ་པའི་འགན་ཁུར་ཡོད། གསུམ་པ་འབྲུག་པའི་མི་སེར་གཅིག་གིས་ཆོས་ལུགས་སྐད་ཡིག་ལུང་ཕྱོགས་ཡང་ན་དབྱེ་ཚན་འདྲ་མིན་ཚུ་ལུ་མ་བལྟ་བར་འབྲུག་མི་ཡོངས་ཀྱི་བར་ན་བཟོད་སེམས་དང་ཕན་ཚུན་གྱི་བརྩི་བཀུར་དང་སྤུན་ཟླའི་འདུ་ཤེས་བསྐྱེད་དགོ། བཞི་པ་མི་ངོ་གཅིག་གིས་རྒྱལ་ཡོངས་ཀྱི་རྒྱལ་དར་དང་རྒྱལ་ཡོངས་བརྟན་བཞུགས་ལུ་བརྩི་བཀུར་ཞུ་དགོ། ལྔ་པ་མི་ངོ་གཅིག་གིས་གཞན་ལུ་གནོད་འཚེའམ་མནར་གཅོད་སྲོག་གཅོད་ཡང་ན་དྲག་ཐོག་དབང་བཙོང་ཨམ་སྲུའམ་ཨ་ལོ་མི་ངོ་གཞན་ག་ལུ་ཨིན་རུང་ལོག་སྤྱོད་སྒྲིབ་པའི་བྱ་བ་ཚུ་ལུ་བཟོད་སེམས་བསྐྱེད་ནི་མེད་པར་ཡང་ན་གཏོགས་ནི་མེད་པའི་ཁར་དེ་ལུགས་ཀྱི་བྱ་བ་ཚུ་སྔོན་འགོག་ལུ་མཁོ་བའི་ཐབས་ཤེས་སྒྲིག་དགོ། དྲུག་པ་མི་ངོ་གཅིག་ལུ་བར་རྐྱེན་གྱི་ཉམས་རྒུདཔ་ཚུ་ལུ་དང་འབྱུང་ཁམས་ཀྱི་རྐྱེན་ངན་བྱུང་མི་སྐབས་སྤྱི་ཕན་གྱི་གྲོགས་རམ་གང་དྲག་འབད་དགོ་པའི་ཁག་འགན་ཡོད། བདུན་པ་མི་ངོ་གཅིག་ལུ་སྤྱི་དངུལ་ཉེན་སྲུང་འཐབ་དགོ་པའི་ཁག་འགན་ཡོད། བརྒྱད་པ་མི་ངོ་གཅིག་ལུ་ཁྲིམས་དང་འཁྲིལ་བའི་ཁྲལ་འབབ་ཚུ་ཕུལ་དགོ་པའི་ཁག་འགན་ཡོད། དགུ་པ་མི་ག་ར་གིས་དྲང་ཁྲིམས་གོང་ལུ་བཀོ་ནི་དང་ངན་ལྷད་ཀྱི་བཟློག་ཐབས་སྒྲིག་དགོ་པའི་འགན་ཁུར་ཡོད། 10པ་མི་ག་ར་གིས་ཁྲིམས་ལུགས་དཔུང་གྲོགས་ཀྱི་དང་ལེན་འབད་དགོ་པའི་འགན་ཁུར་ཡོད། 11པ་མི་ག་ར་གིས་རྩ་ཁྲིམས་ཆེན་མོ་འདིའི་དགོངས་དོན་ཚུ་ལུ་བརྩི་བཀུར་ཞུ་ནི་དང་གནས་དགོ་པའི་འགན་ཁུར་དང་ཁག་འགན་ཡོད། རྩ་ཚན་དགུ་པ། རྒྱལ་ཁམས་ཀྱི་སྲིད་བྱུས་གཞི་རྩ། དང་པ། རྒྱལ་ཁམས་ཀྱིས་འཛམ་གླིང་འདི་ནང་ཞི་བདེ་དང་མཐུན་ལམ་ལུ་བརྩོན་པའི་ཡར་འཕེལ་ཅན་དང་ཕུན་སུམ་ཚོགས་པའི་གི་རྒྱལ་ཁབ་ནང་འབྲུག་པའི་མི་སེར་ཚུ་གི་དོན་ལུ་སྤུས་ཚད་ལེགས་ལྡན་གྱི་མི་ཚེ་ངེས་གཏན་འབྱུང་ཐབས་ལུ་རྩ་ཚན་འདི་ནང་འཁོད་དེ་ཡོད་པའི་རྒྱལ་ཁམས་ཀྱི་སྲིད་བྱུས་གཞི་རྩ་ཚུ་སྦྱོར་འཇུག་འབད་ནི་ལུ་བརྩོན་ཤུགས་བསྐྱེད་དགོ། གཉིས་པ། རྒྱལ་ཁམས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྗེས་སུ་འཇུག་ཚུགས་པའི་ཆ་རྐྱེན་ཚུ་ཡར་དྲག་གཏང་ནི་ལུ་དོན་གཉེར་བསྐྱེད་དགོ། གསུམ་པ། རྒྱལ་ཁམས་ཀྱི་ཁྲིམས་ཀྱི་རིང་ལུགས་ལུ་གཞི་བཞག་པའི་འགྲོ་བ་མིའི་ཐོབ་དབང་དང་ཆེ་མཐོང་གི་ཉེན་སྐྱོབ་གཉའ་གནོན་དང་ཕྱོགས་རིས་འཚེ་བ་ལས་གྲོལ་བའི་མི་སྡེ་ཅིག་བཟོ་ནི་དང་མི་སེར་གྱི་གཞི་རྟེན་ཐོབ་དབང་དང་བདེ་ལོང་ཚུ་ངེས་གཏན་ཡོདཔ་བཟོ་ནི་ལུ་བརྩོན་ཤུགས་བསྐྱེད་དགོ། བཞི་པ། རྒྱལ་ཁམས་ཀྱིས་འབྲུག་ནང་འཁོད་མི་ངོམ་ཆ་མཉམ་གྱི་བརྒྱུད་འཕྲིན་ཡང་ན་འཕྲུལ་རིག་འགྲེམས་འགྲུལ་བརྒྱུད་འབྲེལ་གྱི་བརྒྱུད་ལམ་གཞན་ཚུ་ཁྲིམས་འགལ་གྱི་འཇབ་ཟིན་ཡང་ན་བག་གྲོ་ཚུ་ལས་ཉེན་སྐྱོབ་འབད་ནི་ལུ་བརྩོན་ཤུགས་བསྐྱེད་དགོ། ལྔ་པ། རྒྱལ་ཁམས་ཀྱིས་དྲང་སྙོམས་དང་དྭངས་གསལ་འགྱོ་རིམ་གྱི་སྒོ་ལས་དྲང་ཁྲིམས་མེད་ནི་ལུ་བརྩོན་ཤུགས་བསྐྱེད་དགོ། དྲུག་པ། རྒྱལ་ཁམས་ཀྱི་དཔལ་འབྱོར་ཡང་ན་ལྕོགས་གྲུབ་མེད་པའི་རྒྱུ་མཚན་གཞན་ལུ་བརྟེན་མི་ངོམ་ག་ལུ་ཨིན་རུང་དྲང་ཁྲིམས་བཀག་འགོག་མི་འབད་ནི་གི་དོན་ལུ་ཁྲིམས་ཀྱིས་བདེ་སྲུང་གནང་ནི་ལུ་བརྩོན་ཤུགས་བསྐྱེད་དགོ། བདུན་པ། རྒྱལ་ཁམས་ཀྱིས་དོ་དམ་མི་ཉམས་པའི་འོང་འབབ་དང་རྒྱུ་ནོར་སྤྱི་དབང་གང་ཉུང་བཟོ་ནི་གི་སྲིད་བྱུས་ཚུ་ཡར་རྒྱས་བཏང་སྟེ་བསྟར་སྤྱོད་འབད་ནི་དང་ངོ་རྐྱང་ཚུ་དང་རྒྱལ་ཁབ་ཀྱི་ས་གནས་སོ་སོ་སྡོད་མི་ཚུ་གི་བར་ན་དམག་གི་མཐུན་རྐྱེན་ཚུ་སྤྱི་སྙོམས་ཀྱིས་བཀྲམ་སྤེལ་འབད་ནི་ལུ་བརྩོན་ཤུགས་བསྐྱེད་དགོ། བརྒྱད་པ། རྒྱལ་ཁམས་ཀྱིས་རྒྱལ་ཡོངས་ཀྱི་ཐོན་ཁུངས་བགོ་སྐལ་ཐོག་ལས་དོ་དམ་མཉམ་པའི་མི་སྡེ་དཔལ་འབྱོར་གོང་འཕེལ་འབྱུང་ཐབས་ལུ་དགོས་མཁོ་སོ་སོ་གཞི་བཞག་སྟེ་རྫོང་ཁག་ཆ་མཉམ་ལུ་སྤྱི་སྙོམས་ཀྱི་སྐྱོང་རྒྱ་ངེས་པར་འཐབ་ནི་ལུ་བརྩོན་ཤུགས་བསྐྱེད་དགོ། དགུ་པ། རྒྱལ་ཁམས་ཀྱིས་གུ་ཡངས་དང་ཡར་འཕེལ་ཅན་གྱི་དཔལ་འབྱོར་ཡར་དྲག་དང་རང་མགོ་རང་འདྲོངས་ཀྱི་དཔལ་འབྱོར་སྒྲུབ་ནི་ལུ་བརྩོན་ཤུགས་བསྐྱེད་དགོ། 10 པ། རྒྱལ་ཁམས་ཀྱིས་ཚོང་ལམ་འགྲན་བསྡུར་འདྲ་སྙོམས་ཀྱི་སྒོ་ལས་སྒེར་སྡེ་གོང་འཕེལ་གཏང་ནི་ལུ་བློ་སྐུལ་འབད་དེ་ཚོང་འབྲེལ་གྱི་རྐྱང་འཛིན་སྔོན་འགོག་འབད་དགོ། 11 པ། རྒྱལ་ཁམས་ཀྱིས་མི་སེར་ལུ་འདང་ངེས་ཀྱི་འཚོ་རྟེན་ཐོབ་ཚུགས་པའི་གི་སྐབས་དོན་ཚུ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་དགོ། 12 པ། རྒྱལ་ཁམས་ཀྱིས་ལཱ་འབད་ནི་དང་ལག་རྩལ་ལམ་སྟོན་སྦྱོང་བརྡར་དྲང་བདེན་དང་བྱ་ཐབས་བདེ་བའི་ལཱ་གི་ཆ་རྐྱེན་ཚུ་གི་ཐོབ་དབང་ངེས་གཏན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 13 པ། རྒྱལ་ཁམས་ཀྱིས་རྒྱུ་མཚན་ལྡན་པའི་ལཱ་གི་ཆུ་ཚད་ཚད་འཛིན་དང་དངུལ་ཕོགས་ཡོད་པའི་དུས་མཚམས་ངལ་གསོ་བརྩིས་ཏེ་ངལ་གསོ་དང་དལ་ཁོམ་གྱི་ཐོབ་དབང་ཡོདཔ་ངེས་གཏན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 14 པ། རྒྱལ་ཁམས་ཀྱིས་རང་གི་ལཱ་དང་བསྟུན་ཏེ་དྲང་སྙོམས་དང་རྒྱུ་མཚན་ལྡན་པའི་གླ་ཡོན་གྱི་ཐོབ་དབང་ཡོདཔ་ངེས་གཏན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 15 པ། རྒྱལ་ཁམས་ཀྱིས་ཤེས་ཡོན་ལུ་བརྟེན་ཏེ་མིའི་ཤེས་སྤྱོད་ཧྲིལ་བུ་གོང་འཕེལ་གཏང་ནི་ལུ་དམིགས་ཏེ་མི་སེར་ཆ་མཉམ་གྱི་ཤེས་བྱ་དང་ཁྱད་ཆོས་རིག་རྩལ་གྱི་ལེགས་བཅོས་དང་འཕེལ་རྒྱས་གཏང་ནིའི་དོན་ལས་ཤེས་ཡོན་བྱིན་ནི་ལུ་བརྩོན་ཤུགས་བསྐྱེད་དགོ། 16 པ། རྒྱལ་ཁམས་ཀྱིས་སློབ་གྲྭ་འཛུལ་རན་པའི་ལོ་ཚད་ལང་མི་ཨ་ལུ་ཆ་མཉམ་ལུ་སློབ་རིམ་10པ་ཚུན་ཤེས་ཡོན་གཏོང་འབབ་བྱིན་ནི་དང་བཟོ་རིག་དང་མཁས་རིག་གི་ཤེས་ཡོན་འདི་སྤྱིར་བཏང་གི་ཡོདཔ་ངེས་གཏན་བཟོ་ནི་དང་མཐོ་རིམ་ཤེས་ཡོན་འདི་གཟེངས་བསྟོད་ལུ་གཞི་བཞག་སྟེ་ཆ་མཉམ་ལུ་འདྲ་མཉམ་ཐོབ་ཚུགསཔ་བཟོ་དགོ། 17 པ། རྒྱལ་ཁམས་ཀྱིས་ཨམ་སྲུ་ནང་སོ་དང་སྨན་སྲུ་དམག་སྒར་གྱི་ས་གོ་གཉིས་ཆ་རའི་ནང་ལཱ་གསར་ལོ་བཅོས་དང་འཚེ་བ་སུན་གཙེར་འཇིགས་སྐུལ་བརྩིས་པའི་ཕྱོགས་རིས་དང་སྐུལ་ངན་གྱི་རྣམ་པ་མ་འདྲཝ་ཚུ་རྩ་མེད་བཟོ་ནི་ལུ་འོས་འཚམ་ལྡན་པའི་ཐབས་ལམ་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 18 པ། རྒྱལ་ཁམས་ཀྱིས་ཨ་ལུ་ནང་སོ་དང་སྨན་སྲུ་ལོ་བཅོས་འཚེ་བ་དམའ་འབེབས་ཀྱི་སྐུལ་སྤྱོད་དང་དཔལ་འབྱོར་གྱི་སྐུལ་ངན་བརྩིས་པའི་གི་ཕྱོགས་རིས་དང་སྐུལ་ངན་གྱི་རྣམ་པ་མ་འདྲཝ་ཚུ་ལས་ཉེན་སྐྱོབ་ངེས་གཏན་བཟོ་ནིའི་དོན་ལུ་འོས་འཚམ་ལྡན་པའི་ཐབས་ལམ་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 19 པ། རྒྱལ་ཁམས་ཀྱིས་མི་སྡེ་འཚོ་བའི་མཉམ་འབྲེལ་དང་ཉིན་མཚན་དུས་བཞི་གི་རྟེན་གཞི་གཅིག་སྒྲིལ་ལུ་ཕན་རླབས་ཆེ་བའི་ཆ་རྐྱེན་ཚུ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་དགོ། 20 པ། རྒྱལ་ཁམས་ཀྱིས་འགྲོ་བ་ཀུན་ཁྱབ་ཀྱི་ཁྱད་ཆོས་དང་སངས་རྒྱས་པའི་གྲུབ་མཐར་རྩ་བ་འཛིན་པའི་ལེགས་ལྡན་དང་བྱམས་སྙིང་ལྡན་པའི་མི་སྡེ་ཅིག་ཡུན་བརྟན་གོང་འཕེལ་དངོས་སུ་འབྱུང་ཚུགས་པའི་གནས་སྟངས་བཟོ་ནི་ལུ་དོན་གཉེར་བསྐྱེད་དགོ། 21 པ། རྒྱལ་ཁམས་ཀྱིས་དེང་རབས་དང་སྔར་སྲོལ་གསོ་བཅོས་ཀྱི་ཐོག་ལས་མི་མང་གསོ་བའི་གཞི་གནས་ཞབས་ཏོག་ཚུ་གཏོང་འབབ་ཐོབ་ཚུགསཔ་བཟོ་དགོ། 22 པ། རྒྱལ་ཁམས་ཀྱིས་ནད་གཞི་དང་དབང་པོ་ལུ་ཐོ་ཕོག་པ་ཡང་ན་མཐའ་མེད་ཀྱི་གནས་ལུ་ཐུག་སྟེ་འཚོ་རྟེན་འདང་ངེས་མེད་པའི་སྐབས་བདེ་སྲུང་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 23 པ། རྒྱལ་ཁམས་ཀྱིས་མི་སྡེ་ལམ་སྲོལ་འཚོ་བའི་ནང་རང་མོས་ཀྱི་བཅའ་མར་གཏོགས་ནི་ལུ་བློ་སྐུལ་དང་སྒྱུ་རྩལ་དང་ཚན་རིག་ཚུ་ཡར་དྲག་གཏང་ནི་ འཕྲུལ་རིག་གསར་གཏོད་ལུ་དང་དོད་བསྐྱེད་བཅུག་དགོ། ཁལ་གཅིག་བཞི་པ། རྒྱལ་ཁམས་ཀྱིས་རྒྱལ་ཁབ་ཚུ་དང་གཅིག་ཁར་ལས་སྨོན་དང་མཐུན་འབྲེལ་ཡར་དྲག་གཏང་ནི་དང་རྒྱལ་སྤྱིའི་ཁྲིམས་དང་ཆིངས་ཡིག་གི་འགན་ཁུར་ཚུ་ལུ་བརྩི་བཀུར་བསྐྱེད་དེ་འཛམ་གླིང་ཞི་བདེ་དང་བདེ་སྲུང་ཡར་དྲག་གཏང་ནི་ལུ་ཞི་བདེའི་ཐབས་ལམ་གྱི་སྒོ་ལས་རྒྱལ་སྤྱིའི་རྙོག་འཛིང་ཚུ་སེལ་ཐབས་ཀྱི་བློ་སྐུལ་འབད་ནི་ལུ་བརྩོན་ཤུགས་བསྐྱེད་དགོ། རྩ་ཁྲིམས་ཆེན་མོའི་དགོངས་དོན་སྒྲུབ་ཐབས་ལུ་ལྷག་བསམ་དག་པའི་དམ་ཚིག་མ་ཉམས་པར། ཉིན་མཚན་མེད་པར་ཕྱག་ཕྱི་ཞུ་གེ་ལགས། རྒྱལ་ཡོངས་རྩ་ཁྲིམས་ཆེན་མོ་གི་རྩ་ཚན་བཞི་པ་ལས་དགུ་པ་ཚུན་ཚོད་ལས་རིམ་བཟོ་ཡོད་མི་འདི་དེམ་ཅིག་སྦེ་གསན་ཚརཝ་ཨིན། འཕྲོ་མཐུད་དེ་གི་སྦེ་ཏེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་ཕུལ་གེ་ཟེར་ཞུ་ནི་ལགས། ད་གླུ་གཞས་ཚུ་ད་ཅི་གླུ་གཞས་གདམ་ཁ་གི་ལས་རིམ་ནང་ལུ་གདམ་ཁ་གནང་ཡོད་མི་འདི་ཚུ་ཙང་ཙ་ར་ཨིན་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་ཐེངས་118པ་འདི་དུས་ཅི་བུམ་ཐང་རྫོང་ཁག་ནང་བརྩི་སྲུང་ཞུ་ནི་ཨིན་མས། ཏེ་དེའི་སྐབས་རྒྱལཔོ་ཡབ་སྲས་བྱོན་ཏེ་བུམ་ཐང་རྫོང་ཁག་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་འདི་བུམ་ཐངཔ་ཚུ་ལུ་རྒྱལ་རབས་ཅན་གྱི་དུས་ནམ་ཡང་བརྗེད་པར་ཕངས་པའི་ཉིནམ་ཅིག་སྦེ་ཆ་བཞག་ཚུགས་ནི་ཨིན་མས། ཏེ་རྒྱལ་ཡོངས་དུས་ཆེན་གྱི་སྐབས་ལས་རིམ་ཚུ་གི་གྲས་ལས་བྱིན་རླབས་དང་རྩ་ཆེ་ཤོས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་ཨིན། ད་རུང་འདི་གི་མི་ཐོག་འདི་ནང་འཛོམས་མི་གི་མི་སེར་ཚུ་གིས་འབྲུག་གི་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་མངའ་བདག་རིན་པོ་ཆེ་གི་ཞལ་མཇལ་གསུང་ཐོས་ནི་གི་གོ་སྐབས་ཡང་ཐོབ་ཚུགསཔ་ཨིན། ད་རུང་གཞན་དང་གཞན་ལས་རིམ་སྤྲོ་བ་ཆེ་ཏོག་ཏོ་རྒྱལ་ཡོངས་གཉའ་རྒོད་ཀྱི་འགྲན་བསྡུར་དང་རང་ལུགས་ལམ་སྲོལ་གླུ་གར་གྱི་སྤྱན་འབུལ། དེ་ལས་ཁ་རྗེ་རྒྱན་ཤོག་གི་ལས་རིམ་ཚུ་སྤྲོ་བ་ཆེ་ཏོག་ཏོ་སྦེ་ཡོདཔ་ཨིན། བུམ་ཐང་ལུ་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་མཛད་ས་ལུ་འབྲུག་མི་ཡོངས་ལུ་བྱོན་པ་ལེགས་སོ། ལགས་ལགས། ད་ཆུ་ཚོད་2དང་སྐར་མ་30ལྷགཔ་ཅིག་བརྡུང་སྟེ་ཡོདཔ་ལས་ལས་རིམ་འདི་ཏེ་ཞབས་གྲངས་འཐེན་ནི་གི་ལས་རིམ་ཨིན་མས་ཟེར་ཞུ་ནི་ལགས། རྒྱང་བསྒྲགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་སྦེ་སྤྲོ་བ་བསྐྱེད་དེ་གིས་སྦེ་གླུ་གཞས་འདི་ཚུ་རང་གི་འཐེན་དགོ་མནོ་སི་སི་དེ་བཟུམ་སྦེ་འཐེན་དགོ་བདེ་ཏོག་ཏོ་འདི་ཚུ་འཐེན་ནི་གི་གོ་སྐབས་རྒྱང་བསྒྲགས་ཁ་ཐུག་ལས་ཕུལ་དོ་ཟེར་ཞུ་ནི་ཨིན། ཏེ་དེ་འབདཝ་ལས་ད་ད་ལྟོ་གི་ལས་རིམ་ནང་ལུ་བཅའ་མར་གཏོགས་མི་ག་ར་ལུ་ལས་རིམ་ནང་བྱོན་པ་ལེགས་སོ། འཕྲོ་མཐུད་དེ་གིས་སྦེ་ཏེ་ལས་རིམ་ནང་ལུ་བཅའ་མར་གཏོགས་མི་འདི་ཚུ་ལུ་གོ་སྐབས་ཕུལ་གེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་གསུང་མི་ག་ཨིན་ན་སྨོ་ལགས། ཧ་ལས་བསོད་ནམས་མ་ཞུ་དོ་ལགས། ལགས་སོ། དང་པ་ར་བསོད་ནམས་སྦོམ་ལུ་བྱོན་པ་ལེགས་སོ། འགོ་དང་པ་ར་བཅའ་མར་གཏོགས་མི་ནཱ་ཨིན་མས། ནཱ་གི་ཁ་ཐུག་ལས་གླུ་གཞས་འགོ་བཙུགས་གནང་ཤིག་ལགས། ལགས་སོ་ལགས། ཨ་ཅེ་བསོད་ནམས་ཚེ་རིང་སྦེ་སྨོ་ལགས། ཨིན་ལགས། ཞུ་དོ་ལགས། ལགས་སོ་ལགས། རང་དགའ་བའི་བུ་ཆུང་ཆེ། ས་ཐག་རིང་ར་རིང་སོ་ནོ་བསམ། དགའ་བའི་གཏམ་གྱི་ལ་ཀོ་ནོ་རུ་བུ་ཆེ་མཐོང་ས་མི་འདུག་མོ། བུ་ཆེ་མཐོང་ས་མི་འདུག་མོ། ཡིད་སེམས་ཁ་ཆེ་ར་དྲན་པས་མོ། ཡིད་སེམས་ཀྱི་ཆེ་ར་ཐེའུ་མེ་མོ། ཡིད་སེམས་ཁ་ཆེ་ར་དྲན་པས་མོ། ཡིད་སེམས་ཀྱི་ཆེ་ར་ཐེའུ་མེ་མོ། གཟུངས་ཧེམ་པའི་གུ་རྒྱུ་ཧེམ། བུམ་སྙིང་གི་ཁ་འཐེན་ཅི་བ་ན་མེ། ང་དགའ་བའི་བུ་ལུ་ཡིན་ཧིང་གི་གཏམ་འདི་ལན་གཅིག་ཁྱེད་ཀྱིས་གསུང་གནང་མེ། ལན་གཅིག་ཁྱེད་ཀྱིས་གསུང་གནང་མེ། བུམ་སྙིང་སེམས་སྐྱོ་བ་ཁྱེད་དོ་མོ། སེམས་སྐྱོ་བའི་སྡུག་བསྔལ་སེལ་ཐབས་ཤོག། བུམ་སྙིང་སེམས་སྐྱོ་བ་ཁྱེད་དོ་མོ། སེམས་སྐྱོ་བའི་སྡུག་བསྔལ་སེལ་ཐབས་ཤོག། མ་ཤ་ཤ་བ་བི་ཆུང་མོ། ཁྱེད་མ་མ་འགྱོ་བའི་ཤུགས་ཀ་ལུ། ང་དགའ་བའི་བུ་ལུ་ཡིན་ཧིང་གི་གཏམ་འདི་ལན་གཅིག་ཁྱེད་ཀྱིས་གསུང་གནང་མེ། ལན་གཅིག་ཁྱེད་ཀྱིས་གསུང་གནང་མེ། བུམ་སྙིང་སེམས་འཐེན་པའི་གི་དོ་མོ། སེམས་འཐེན་པའི་གསང་ཐབས་འདི་གནང་མེ། བུམ་སྙིང་སེམས་འཐེན་པའི་གི་དོ་མོ། སེམས་འཐེན་པའི་གསང་ཐབས་འདི་གནང་མེ། རང་དགའ་བའི་བུ་ཆུང་ཆེ། ས་ཐག་རིང་ར་རིང་སོ་ནོ་བསམ། དགའ་བའི་གཏམ་གྱི་ལ་ཀོ་ནོ་རུ་བུ་ཆེ་མཐོང་ས་མི་དོ་མོ། བུ་ཆེ་མཐོང་ས་མི་དོ་མོ། ཡིད་སེམས་ཁ་ཆེ་ར་དྲན་པས་མོ། ཡིད་སེམས་ཀྱི་ཆེ་ར་ཐེའུ་མེ་མོ། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་གི་ངོ་སྤྲོད་ཅིག་ལགས། རི་བི་ས་ལས་པདྨ་ཆོས་སྐྱིད་ཟེར་དོ་ལགས། ལགས་སོ། ད་ནཱ་གི་ཁ་ཐུག་ལས་འགོ་བཙུགས་པར་ཞུ་ལགས། ལགས་སོ་ལགས། རི་ཆུ་འཛམ་བུ་གླིང་ལུ་ཡ་ལ། འདི་འདི་ག་ལ་ཨ་ཏེ་གེ་ཉི་མ་གོང་ལས་ཡ་ལ་ནི་ཤར་བ་མཐོང་། ཤར་ཕྱོགས་དཀར་པོ་གདོང་གི་ཡ་ལ། རི་བོ་ལས་ལ་ཨ་མེ་ཏོག་པདྨ་ད་ད་ཡ་ལ་ནི་ལྡན་ཅིག་ཤར། ལས་ངན་ཕྱོགས་སེམས་ཅན་གྱི་ཡ་ལ། བུ་མོ་གི་ལ་ཨ་མེ་ཏོག་འདི་ལུ་མ་ཤ་ཡ་ལ་ནི་ལ་ལོ་ཕུལ། མེ་ཏོག་ལ་ལོ་ཕུལ། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ་ལགས། ད་ད་རུང་འཕྲོ་མཐུད་དེ་གི་སྦེ་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་མི་འདི་ཚུ་ལུ་གོ་སྐབས་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་ལགས་སོ་ལགས། ད་ལས་རིམ་ནང་ལུ་ཏེ་བཅའ་མར་གཏོགས་མི་འདི་ཚུ་གི་བརྒྱུད་འཕྲིན་ལྷོད་དེ་ཡོདཔ་ལས་བརྟེན་ཏེ་གོ་སྐབས་ག་ར་ལུ་ཏེ་འདྲ་མཉམ་སྦེ་ཕུལ་གེ་ཟེར་ཞུ་ནི། ཆུ་ཚོད་3་ལས་འབད་བ་ཅིན་ཏེ་རྒྱལ་ཡོངས་དུས་ཆེན་གྱི་དོན་ལུ་སྦེ་རིག་རྩལ་འགྲན་བསྡུར་གྱི་ལས་རིམ་ཅིག་ཏེ་བཅའ་སྒྲིག་རྐྱབ་སྟེ་ཡོདཔ་ཨིན་ལགས། རྒྱང་བསྒྲགས་ཀྱི་ཏེ་ལས་རིམ་བཟོ་མི་འདི་ཚུ་གི་ཁ་ཐུག་ལས་ཏེ་ཨ་ནཱ་ལུ་ཏེ་བཅའ་མར་གཏོགས་མི་འདི་ཚུ་མ་པ་ཁ་ཙ་ཁ་ཉིནམ་ལས་ཞུ་ཡི་ལགས། ཏེ་ཨ་རྟག་ལུ་ཏེ་ནཱ་ལུ་བཅའ་མར་གཏོགས་ནི་ཡོད། ཏེ་ཨ་ནི་བརྒྱུད་འཕྲིན་གྱི་ཨང་གྲངས་འདི་ཚུ་ནང་ལུ་ཏེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ད་རིས་ཀྱི་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་ཚུགས་ཟེར་ཞུ་ནི་སྦེ་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ལགས་སྦེ། ནཱ་གི་ངོ་སྤྲོད་ཅིག་ལགས། མོང་སྒར་ལས་བཀྲ་ཤིས་དབང་མོ་ཞུ་དོ་ལགས་ལགས་སྦེ། ལགས་སོ། ནཱ་གི་ཁ་ཐུག་ལས་གླུ་གཞས་འགོ་བཙུགས་གནང་ཤིག་ལགས། ལགས་སོ་ལགས། ད་རིས་འབད་བ་ཅིན་ག་ཅི་ཐད་རུང་བཏུབ་སྨོ་ལགས། བཏུབ་བཏུབ་ལགས། བཏུབ་ལགས། རང་རང་སོ་སོ་གི་སྤྲོ་བ་དང་འཁྲིལ་ཏེ་སྦེ་ཨིན་ལགས། ལགས་སོ་ལགས། དཔེ་འདྲ་ཅིག་འཐེན་གེ་ལགས། ལགས། ལགས་སོ། ད་དགོངསམ་མ་ཁྲེལ་ལགས། ད་ལྟོ་མོང་སྒར་ལས་བཀྲ་ཤིས་དབང་མོ་གིས་ཏེ་སྤྲོ་བ་ཆེ་ཏོག་ཏོ་སྦེ་འཐེན་ཏེ་སྦེ་བར་ན་ར་བརྒྱུད་ལམ་གྱི་སྟབས་མ་བདེཝ་ཅིག་སྨོ་ནི་མས་ལགས། ཏེ་མོ་ར་གི་གླུ་གཞས་མཇུག་བསྡུ་ནི་གི་གོ་སྐབས་ཐོབ་མ་ཚུགས། ཨིན་དེ་ར་འབད་རུང་ཆུ་ཚོད་3་ཚུན་ཚོད་ཡོདཔ་ལས་བརྟེན་ཏེ་ད་ལྟོ་དུས་ཚོད་འདུག། བཅའ་མར་གཏོགས་པ་ཅིན་ཏེ་ལོག་སྟེ་གི་སྦེ་བཅའ་མར་གཏོགས་པ་ཅིན་གོ་སྐབས་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། འཕྲོ་མཐུད་དེ་གི་སྦེ་ཏེ་ཐུགས་སྤྲོ་བའི་གི་ཏེ་གླུ་གཞས་སོང་ཡ་ལ་རུ་ཟེར་བདེ་ཆེན་དཔལམོ་དང་དེ་བཟུམ་སྦེ་ཏེ་པདྨ་བསམ་གྲུབ་ཀྱིས་འཐེན་ཏེ་ཡོད་མི་འདི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཎི་ལ་པདྨེ་ཧཱུྃ་ཞེས་པའི་བརྡ་ལ་ཨོཾ་ས་མ་ལ་ཎི་མ་ཎི་ལ་པདྨེ་བསམ་ཡས་ཀྱི་རྒྱབ་ལ་བོ། གངས་ཀྱི་ལོ་ལེགས་ཚོ་ཡོད་པའི་རྒྱབ་རྡོ་ལ་དེ་ཉེ་ཉེ་བ། གླང་གི་ལོ་ལེགས་ཚོ་ཡོད་པའི་རྒྱབ་རྡོ་ལ་དེ་ཉེ་ཉེ་བ། གླང་གི་ལོ་ལེགས་ཚོ། ཨོཾ་ས་མ་ལ་ཎི། མ་ཎི་ལ་པདྨེ་ཧཱུྃ་ཞེས་པའི་བརྡ་ལ་ཨོཾ་ས་མ་ལ་ཎི། མ་ཎི་ལ་པདྨེ་ཧཱུྃ། བསམ་ཡས་ཀྱི་སྒོ་ལ་བོ། གངས་ཀྱི་ལོ་ལེགས་ལྷོ་ཡོད་པའི་སྒོ་མོ་ལྟ་དེ་ལྷོ་ལྷོ་བ། རྟ་གི་ལོ་ལེགས་ལྷོ་ཡོད་པའི་སྒོ་མོ་ལྟ་དེ་ལྷོ་ལྷོ་བ། རྟ་གི་ལོ་ལེགས་ལྷོ། ཨོཾ་ས་མ་ལ་ཎི། མ་ཎི་ལ་པདྨེ་ཧཱུྃ་ཞེས་པའི་བརྡ་ལ་ཨོཾ་ས་མ་ལ་ཎི། མ་ཎི་ལ་པདྨེ་ བསམ་ཡས་ཀྱི་རབ་ལ་ གི་ལོ་ལེ་ལོ།